རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ཁར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ནང་ལུ་དང་པ་ར་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་དང་མི་མང་གསལ་བསྒྲགས་ཏེ་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། དཔལ་སྒྲོན་གྱི་གནས་ཚུལ་ཞུ་གེ། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ཧྲིལ་བུམ་སྦེ་གཡོག་བཀོལ་མ་ཚུགས་མི་ལུ་བརྟེན་ཏེ་སྤྱི་ལོ་2024ལུ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གུ་ལུ་ཕྱེངམ་ཕུ་ནི་བཟུམ་ཅིག་ཡོདཔ་ཨིན་མས། ཏེ་དུས་ཅི་རྒྱལ་ཁབ་ཀྱི་དཔལ་འབྱོར་འདི་8གྱི་ཡར་སེང་འགྱོ་ནི་ཨིན་པའི་ཕོ་ཚོད་དཔག་སྟེ་ཡོདཔ་ད་དེ་ཡང་ཧེ་མ་གི་ཕོ་ཚོད་དཔག་མི་དང་ཕྱདཔ་ད་1གྱིས་མར་ཕབ་འབད་ནུག། དངུལ་རྩིས་ལྷན་ཁག་གིས་དཔལ་འབྱོར་གནས་སྟངས་ཀྱི་སྙན་ཞུ་ཅིག་བཏོན་མི་དང་དེ་སྦེ་ཕོ་ཚོད་མར་ཕབ་འགྱོ་མི་འདི་ཡང་གཙོ་བོ་ར་དུས་ཅི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ལཱ་བཀོལ་ནི་ཕྱིས་མི་དང་ལྟ་བཤལཔ་འོང་མི་གི་གྱངས་ཁ་ཡང་རེ་བ་བསྐྱེད་དོ་བཟུམ་ཅིག་མེད་ནི་དེ་གིས་ཨིནམ་སྦེ་བཀོད་ནུག། དངུལ་རྩིས་ལྷན་ཁག་གིས་འདས་པའི་གི་ཟླཝ་ཚུ་ནང་གནམ་ལོ་2024གི་དོན་ལས་དཔལ་འབྱོར་ཡར་དྲག་གི་ཚད་གཞི་འདི་6.1སྦེ་ཕོ་ཚོད་དཔག་སྟེ་ཡོད་མི་འདི་མར་ཕབ་མི་འདི་ཡང་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་ནང་ལུ་སྟབས་མ་བདེཝ་ཐོན་མི་དང་ལྟ་བཤལ་འོང་མི་གི་གྱངས་ཁ་དམིགས་གཏད་བསྐྱེད་དེ་ཡོད་མི་འདི་སྟོང་ཕྲག་50གིས་མར་ཕབ་འབད་མི་དེ་གིས་ཨིན་མས། ཧེ་མའི་ལོ་ཚུ་ནང་སོ་ནམ་ལས་སྡེ་ནང་ལུ་ཡང་གོང་འཕེལ་དེ་ཅིག་ར་མ་འགྱོ་བར་ཡོདཔ་ད་སོ་ནམ་དང་སྒོ་ནོར་དེ་ལས་ནགས་ཚལ་གྱི་ལས་སྡེ་ཚུ་ནང་འགྱུར་བ་ག་ནི་ཡང་མེད་པར་ལུས་ནུག་ཟེར་ཨིན་མས། དུས་ཅི་སོ་ནམ་ལས་སྡེ་འདི་2.རྐྱངམ་ཅིག་གིས་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ད་སང་ཕོད་སོ་ནམ་ལས་སྡེ་འདི་དེ་ཅིག་སྦེ་ར་ལུས་ནི་བཟུམ་ཅིག་འདུག་ཟེར་བཀོད་ནུག། ཨིན་རུང་གཞུང་གིས་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་གིས་སྦེ་སྐྱིན་འགྲུལ་བྱིན་མི་དང་འཆར་གཞི་13པའི་གི་ནང་ལུ་ལས་འགུལ་ཚུ་ལས་བརྟེན་ཏེ་གིས་སྦེ་སོ་ནམ་ལས་སྡེ་གི་ནང་ལུ་དཔལ་འབྱོར་ཡར་དྲག་བཏང་ཚུགསཔ་གི་རེ་བ་ཡོད་དེ་ར་འབད་རུང་སྙན་ཞུ་འདི་ནང་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ཨ་ནི་སྐྱིན་འགྲུལ་ཐོབ་མི་ཚུ་ལས་བརྟེན་ཐད་ཀར་དུ་སོ་ནམ་དང་སྒོ་ནོར་ལས་སྡེ་གི་ནང་ལུ་ཐད་རི་བ་རི་སྦེ་ཕན་ཐོགས་མ་ཚུགས་པས་ཟེར་ཨིན་མས། དུས་ཅི་བཟོ་གྲྭ་ལས་སྡེ་ནང་གོང་འཕེལ་འདི་ཚུལ་ཙམ་ཅིག་འོང་ནི་བཟུམ་ཅིག་ཡོདཔ་སྦེ་ཨིན་མས། ཨིན་རུང་སྤྱི་ལོ་2024ལུ་6.2འབད་ས་ལས་སྤྱི་ལོ་2025ལུ་སྤྱི་ཟླ་དྲུག་པའི་ནང་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གཡོག་བཀོལ་ཚུགས་ནི་བཟུམ་ཅིག་ཡོདཔ་ལས་བཟོ་གྲྭ་ལས་སྡེ་འདི་ཡང་གསུམ་ལྟབ་ཀྱིས་ཡར་དྲག་འགྱོ་ནི་ཨིན་པའི་ཕོ་ཚོད་དཔག་སྟེ་འདུག། ཏེ་བཟོ་གྲྭ་ལས་སྡེ་གི་ནང་ན་བཟོ་སྐྲུན་ལས་སྡེ་ཚུ་ནང་དུས་ཅི་2ལྷགཔ་ཅིག་ཡར་དྲག་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་མི་དང་བསྟུན་ནང་འཁོད་ཀྱི་བཟོ་སྐྲུན་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་དགོ་པའི་བརྡ་སྟོནམ་ཨིན་མས། དངུལ་རྩིས་ལྷན་ཁག་གི་སྙན་ཞུ་དང་འཁྲིལཝ་ད་ལུ་བཟོ་གྲྭ་ལས་སྡེ་གི་ནང་འཆར་གཞི་13པའི་གི་ནང་ལུ་དཔལ་འབྱོར་ཡར་དྲག་གི་ཚད་གཞི་འདི་10དེ་ཅིག་སྦེ་ཕོ་ཚོད་དཔག་སྟེ་ཡོད་མི་འདི་འཆར་གཞི་13པ་མཇུག་བསྡུཝ་ད་ནང་འཁོད་ཐོན་སྐྱེད་ཡོངས་འབོར་འདི་ཡུ་ཨེསི་ཌོ་ལར་ཐེར་འབུམ་5དེ་ཅིག་བཟོ་ཚུགས་ནི་གི་དོན་ལུ་10.2དགོ་མི་འདི་ལྡང་མི་བཟུང་ནི་མས་ཟེར་ཨིན་མས། དེ་ལས་འབྲུག་པའི་དཔལ་འབྱོར་གོང་འཕེལ་ནང་གཙོ་བོ་ཅིག་ཨིན་མི་ཞབས་ཏོག་ལས་སྡེ་ནང་སྟབས་མ་བདེཝ་ཡོདཔ་ད་དེ་ཡང་དུས་ཅི་ཞབས་ཏོག་ལས་སྡེ་འདི་5.3གྱིས་ཡར་དྲག་འགྱོ་ནི་གི་ཕོ་ཚོད་དཔག་སྟེ་ཡོད་རུང་སྤྱི་ལོ་2025ལུ་4.4ལུ་བུད་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཞབས་ཏོག་ལས་སྡེའི་གྲུབ་འབྲས་འདི་གཙོ་བོ་ཅིག་ལྟ་བཤལ་ལུ་རག་ལསཔ་ལས་ལྟ་བཤལ་པའི་ལོ་བསྟར་དམིགས་ཡུལ་ཚུ་ཡང་འགྲུབ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། ཏེ་སྤྱི་ལོ་2025གི་དོན་ལུ་ལྟ་བཤལཔ་འོང་མི་གི་ཕོ་ཚོད་འདི་བསྐྱར་ཞིབ་འབད་དེ་འབུམ་ཕྱེད་དང་གསུམ་བཀལ་ཡོདཔ་ཨིན་མས། ད་ལས་ཕར་ལོ་ལྔ་གི་ནང་འཁོད་དཔལ་འབྱོར་ཡར་དྲག་གི་ཚད་གཞི་འདི་སྤྱིར་སྙོམས་ལུ་བརྒྱ་ཆ་7སྦེ་ཕོ་ཚོད་དཔག་སྟེ་ཡོདཔ་ད་དེ་ཡང་འཆར་གཞི་13པའི་གི་ནང་ལུ་དམིགས་ཏེ་བཀལ་ཏེ་ཡོད་མི་ལས་བརྒྱ་ཆ་1གིས་དམའཝ་ཨིན་པས། ཏེ་དེ་སྦེ་ཕོ་ཚོད་དཔག་སྟེ་ཡོད་མི་ཚུ་ཡང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གཉིས་ཆ་ར་གཡོག་བཀོལ་ཚུགསཔ་སྦེ་འགྱོ་ནི་དང་ལྟ་བཤལ་གྱི་གྱངས་ཁ་འདི་ནད་མ་འོང་པའི་གི་ཧེ་མ་སྡོད་དོ་བཟུམ་སྦེ་འགྱོ་ཚུགསཔ་དོ་འོང་ཟེར་མི་གཉིས་གུ་གཞི་བཞག་སྟེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་གླང་ཆེན་ཕུག་རྒེད་འོག་ནང་ལུ་མི་ཚུ་གིས་རྡོག་མ་ཤིང་གི་པགས་ཀོ་ལག་ལེན་འཐབ་སྟེ་རུས་བཏོག་པའི་གི་ཕོརཔ་ཐ་ལི་བཟོ་དོ་ཡོདཔ་ཨིན་མས། ཏེ་ཤིང་གི་པགས་ཀོ་གིས་བཟོ་མི་ཕོརཔ་ཐ་ལི་ཚུ་དུས་སྟོན་ཚུ་གི་སྐབས་ལུ་མཆོད་བཤམ་གྱི་ཧོད་ཀྱི་ཚབ་སྦེ་ལག་ལེན་འཐབ་དོ་ཡོདཔ་ལས་བཙོག་རླུང་མར་ཕབ་འབད་ནི་དང་མི་སྡེ་ནང་ལུ་ཕྱགས་སྙིགས་འཛིན་སྐྱོང་འབད་ནི་ལུ་ཡང་ཕན་ཐོགས་ཏེ་འདུག། ཧེ་མ་རྡོག་མ་ཤིང་ཚུ་ལག་ལེན་འཐབ་སྟེ་ཕོརཔ་ཐ་ལི་བཟོ་ས་འདི་མེད་པའི་སྐབས་རྡོག་མ་ཤིང་གི་པགས་ཀོ་ཚུ་ག་ལྷོད་སར་བཀོ་དོ་ཡོདཔ་ཨིན་མས། ཨིན་རུང་ད་རེས་ཤིང་གི་པགས་ཀོ་ཚུ་བསྡུ་སྟེ་རུས་བཏོག་པའི་ཕོརཔ་དང་ཐ་ལི་དེ་ལས་ཐུམ་ཚུ་བཟོ་དོ་ཡོདཔ་ཨིན་མས། प्लेटहरू, बट्टी, फुरुवाहरू यस्तो बनेर। རྡོག་མ་ཤིང་གི་པགས་ཀོ་ཚུ་ཞིང་ཁར་དེ་སྦེ་ར་བཀོ་བཞགཔ་ད་ཆརཔ་རྐྱབ་པའི་སྒང་ལས་ཆུ་བསགས་ཏེ་ཟེ་དུམ་ཚུ་འོངམ་མས། ཨིན་རུང་ད་རེས་ཤིང་གི་པགས་ཀོ་ཚུ་ཕོརཔ་ཐ་ལི་བཟོ་དོ་ཡོདཔ་ལས་པགས་ཀོ་ཚུ་བཙོང་སྟེ་འོང་འབབ་དུམ་གྲ་རེ་ཡང་བཟོ་ཚུགས་པས། हामीले त्यसमा पनि अलिअलि इन्कमिङ पैसाहरू हुन्छ। ཧེ་མ་འབད་བ་ཅིན་མར་ཇ་ག་ལས་ཨ་ནི་པ་ལཱསི་ཊིཀ་མོག་དང་ཨ་ནི་ཐ་ལི་འདི་ཚུ་འབག་སྦེ་ཨ་ནི་འབད་ནི་སྡོད་ཡི་པ་ཟེར། ད་ལྟོ་འདི་ཨ་ནི་ཡ་གི་ར་ག་ཅི་ལོ་རྡོག་མ་གི་ཤིང་གི་ཨ་ནི་པགས་ཀོ་འདི་ཚུ་འབག་སྦེ་རང་བཞིན་གནས་སྟངས་ཀྱི་ལེགས་ཤོམ་གྱི་ཨ་ནི་ཨིན་མི་ཨ་ནི་པོརོ་ཌཀ་ཨིན་པ། དེ་ལས་ཨ་ནི་ར་ཡུསི་འབད་ནི་ཟེར་ང་བཅས་ག་ཅི་ལོ་ཌིསི་ཀཱས་འབད་ཡི་པ་ཟེར། ཏེ་གླང་ཆེན་ཕུག་རྒེད་འོག་བདག་སྐྱོང་གི་འཕྲུལ་ཁང་འདི་སྤྱི་ལོ་2019ལུ་དངུལ་ཀྲམ་ས་ཡ་གཅིག་དང་འབུམ་བཞི་ཟད་འགྲོ་བཏང་སྟེ་བཙུགས་ཡོདཔ་ཨིན་མས། ཨིན་རུང་ནད་ཡམས་ལས་བརྟེན་འཕྲུལ་ཁང་འདི་ན་ཧིང་ཚུན་གཡོག་བཀོལ་མ་ཚུགས་པར་ལུས་སོཔ་ཨིན་མས། ད་རེས་འཕྲུལ་ཁང་འདི་ན་གཞོན་སྡེ་ཚན་ཅིག་གིས་ལཱ་འབད་དོ་ཡོད་རུང་ཕོརཔ་ཐ་ལི་འདི་ཚུ་མཁོ་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་ལས་མཁོ་འདོད་སྒྲུབ་མ་ཚུགས་པར་ལཱ་ཁག་བཏང་མས་ཟེར་ཨིན་མས། རྡོག་མ་པགས་ཀོ་གི་ཨ་ནི་ཐ་ལི་ཕོརཔ་འདི་ཚུ་བཟོ་བའི་ཁེབ་ས་མ་པ་བཟོ་ཚུགས་ནི་མེད་པ་ལགས། དེ་འབདཝ་ད་ང་བཅས་ད་ལྟོ་འཕྲུལ་ཆས་འདི་སེཊ་གཅིག་ཙམ་ཅིག་ཨིན་ནི་འདི་གིས་ཏེ་རོགས་ཌི་མཱནཌ་འབད་བའི་གི་ཨ་ནི་ང་བཅས་བྱིན་མི་ཚུགས་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་གཞུང་ལུ་ང་བཅས་ད་རུང་ཀོསཊ་ཤེ་རིང་གི་གོ་སྐབས་ཅིག་ཡོད་པ་ཅིན་ང་བཅས་གཞུང་ལུ་ཞུ་སྟེ་ད་རུང་སེཊ་གཉིས་དེམ་ཅིག་ང་བཅས་ཀོསཊ་ཤེ་རིང་ནང་ཉོ་ནི་ཨིན་ཟེར། ད་རེས་འཕྲུལ་ཁང་འདི་གིས་ཉིནམ་རེ་ནང་ཐ་ལི་250ལས་བརྒལ་བཟོ་དོ་མེདཔ་ལས་མཁོ་འདོད་བསྐྱེད་མི་ཚུ་ལུ་མི་ལང་དོ་ཡོདཔ་ཨིན་མས། ཏེ་མཁོ་འདོད་བསྐྱེད་མི་ཚུ་མི་སྡེ་ནང་འཁོད་ལས་མ་དོ་བར་རྒྱ་གར་གྱི་མངའ་སྡེ་ཨ་རུ་ནཱ་ཅལ་པྲ་དེཤ་ལས་ཡང་ཐོནམ་མས་ཟེར་བཤད་ཅི། གླང་ཆེན་ཕུག་རྒེད་འོག་བདག་སྐྱོང་གིས་གཞན་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་འབད་དེ་འཕྲུལ་ཁང་འདི་ནང་ཟད་འགྲོ་བགོ་བཤའི་ཐོག་ལས་འཕྲུལ་ཆས་ཐེབས་བཙུགས་ནི་གི་ལཱ་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ལོ་2023ལས་2024ནང་ལུ་ཐིམ་ཕུག་ཁྲོམ་སྡེ་དང་འབྲེལ་བའི་གི་གཡོ་སྒྱུ་དང་ངན་ལྷད་ཀྱི་གནད་དོན་ཁག་བཞི་ངན་ལྷད་བཀག་སྡོམ་ལྷན་ཚོགས་ལུ་བཏང་ཡོདཔ་ཨིན་མས། ཏེ་གནད་དོན་འདི་ཚུ་ཡང་རྩིས་འཛིན་ལས་རོགསཔ་ཅིག་ལུ་མི་མང་ཟད་འགྲོ་གི་འཛིན་སྐྱོང་རིམ་ལུགས་EPMSགི་དབང་ཆ་བྱིན་ཡོད་མི་དང་འོང་འབབ་མེན་པའི་གི་ཇོ་བདག་རིམ་ལུགས་ནང་ལུ་རྩིས་མ་བཀོད་མི་གཞུང་གི་མ་དངུལ་ཚུལ་མིན་སྤྱོད་མི་དང་གཞུང་གི་མ་དངུལ་སྒེར་དབང་སྒེར་གྱི་གསོག་འཇོག་རྩིས་ཁྲ་ནང་ལུ་བཙུགས་མི་ཚུ་རྩིས་ཏེ་གིས་སྦེ་དངུལ་ཀྲམ་ས་ཡ་ཕྱེད་དང་གསུམ་ལྷགཔ་ཅིག་གི་རྩིས་ཚུལ་མིན་སྤྱོད་ཡོདཔ་སྦེ་མཐོང་ནུག། སྙན་ཞུ་འདི་ནང་ཐིམ་ཕུག་ཁྲོམ་སྡེའི་རྩིས་འཛིན་ལས་རོགསཔ་འདི་དམིགས་བསལ་ངལ་གསོ་ལུ་སོང་སྟེ་རྩིས་འཛིན་གསརཔ་ཅིག་བསྐོས་ཡོད་རུང་ཧེ་མའི་རྩིས་འཛིན་ལས་རོགསཔ་འདི་ལུ་ཡོངས་འབྲེལ་ལམ་ལུགས་EPMSགི་དབང་ཆ་བྱིན་ཡོད་མི་འདི་ཆ་མེད་མ་བཏང་པས་ཟེར་ཨིན་མས། དེ་འབདཝ་ལས་རྩིས་འཛིན་ལས་རོགསཔ་འདི་གིས་དམིགས་བསལ་ངལ་གསོ་ནང་སྡོད་དེ་འབད་རུང་ཚུལ་མཐུན་གྱི་ཡིག་ཆ་ག་ནི་ཡང་མེད་པར་དངུལ་ཀྲམ་ས་ཡ་གཅིག་ལྷགཔ་ཅིག་རྩིས་སྙོམས་འབད་ནུག་ཟེར་ཨིན་མས། ཏེ་སྙན་ཞུ་ནང་དམིགས་བསལ་ངལ་གསོ་ནང་སྡོད་མི་ལུ་ཡོངས་འབྲེལ་EPMSགི་དབང་ཆ་བྱིན་མི་དེ་གིས་གནང་བ་མེད་པའི་དངུལ་སྤྲོད་ལེན་འབད་ནི་གི་ཉེན་ཁ་ཡོདཔ་ལས་དེ་སྦེ་དབང་ཆ་སྤྲོད་མི་དེ་ཚུལ་མིན་སྦོམ་ཅིག་ཨིནམ་སྦེ་བཀོད་ནུག། ད་རུང་རྩིས་ཞིབ་ཀྱིས་རྩིས་འཛིན་དེ་དམིགས་བསལ་ངལ་གསོ་ནང་སྡོད་པའི་རིང་དངུལ་ཀྲམ་འབུམ་བཞི་དང་སྟོང་ཕྲག་40་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་བདག་སྐྱོང་ལས་རོགསཔ་ཅིག་གི་རྩིས་ཁྲ་ནང་དངུལ་སྦྱིན་སྦེ་སྤྲོད་ནུག་ཟེར་ཨིན་མས། ཤུལ་ལས་ཏི་རུ་དེ་དངུལ་ཚབ་སྤྲོད་དེ་རྩིས་འཛིན་པ་ཁོ་རའི་སྒེར་གྱི་གསོག་འཇོག་རྩིས་ཁྲའི་ནང་བཙུགས་ནུག་ཟེར་ཨིན་མས། སྙན་ཞུ་ནང་གཞུང་གི་མ་དངུལ་ཚུ་སྒེར་གྱི་གསོག་འཇོག་རྩིས་ཁྲའི་ནང་བཙུགས་ནི་དེ་དངུལ་འབྲེལ་གྱི་སྒྲིག་གཞི་ཚུ་ལས་འགལ་བ་ཨིན་ཟེར་བཀོད་ནུག། ཏེ་རྒྱབ་རྟེན་གྱི་ཡིག་ཆ་ཚུ་མེདཔ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་དངུལ་སྦྱིན་འདི་ག་ཅི་གི་དོན་ལུ་སྤྲོད་སྤྲོདཔ་ཨིན་ན་ཧ་གོ་མ་ཚུགས་པས། ད་རུང་ཐིམ་ཕུག་ཁྲོམ་སྡེའི་རྩིས་འཛིན་གྱིས་དངུལ་ཀྲམ་འབུམ་655,000་འོང་འབབ་མེན་པའི་འབྱོར་རྟགས་33་རིམ་ལུགས་ནང་རྩིས་མ་བཀོད་པས་ཟེར་ཨིན་མས། ཏེ་ནོར་འཁྲུལ་འདི་ཡང་འོང་འབབ་མེན་པའི་འབྱོར་རྟགས་འཛིན་སྐྱོང་འཐབ་ནི་གི་ནང་འཁོད་ལམ་ལུགས་ལེགས་ཤོམ་མེད་མི་ལུ་བརྟེན་ཏེ་ཐོན་ནུག་ཟེར་ཨིན་མས། ད་རུང་སྙན་ཞུ་འདི་ནང་འོང་འབབ་མེན་པའི་འབྱོར་རྟགས་དང་དངུལ་རྐྱང་དངུལ་ཀྲམ་ས་ཡ་གཅིག་ལྷགཔ་ཅིག་ཆད་ཐོན་ཏེ་ཡོདཔ་སྦེ་བཀོད་ནུག། ཏེ་འོང་འབབ་མེན་པའི་འབྱོར་རྟགས་ཚུ་ཡང་གནས་སྐབས་ཀྱི་ས་གོ་དང་ཚོད་བསྲེ་བཙོང་སའི་ས་གོ་གླ་ཁར་བཏང་མི་ཚུ་ཨིན་མས། རྩིས་ཞིབ་དབང་འཛིན་གྱིས་ཐིམ་ཕུག་ཁྲོམ་སྡེ་ལུ་གནད་དོན་འདི་ཞིབ་དཔྱད་འབད་དེ་མ་དངུལ་ཆད་ཐོན་མི་ཚུ་ལོག་ལེན་དགོ་པའི་བཀོད་རྒྱ་བྱིན་ནུག། གནད་དོན་འདི་ཚུ་ཆ་མཉམ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་ནིའི་དོན་ལུ་མཐར་འཁྱོལ་ཏེ་ཡོདཔ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་ཚུ་འགོ་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་དཔག་བསམ་ཁ་ལུ་མི་རློབས་ཡར་སེང་འགྱོ་དོ་ཡོདཔ་ལས་ས་གོ་འདི་ནང་ལུ་སྨན་ཁང་ཅིག་དགོཔ་བཏོན་ཏེ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་གིས་གནད་དོན་འདི་ཁག་ཆེཝ་ཅིག་སྦེ་མཐོང་ཡོདཔ་ལས་སྨན་ཁང་ཅིག་རྐྱབ་ནི་གི་དོན་ལུ་བཟོ་བཀོད་དང་ལཱ་གི་འཆར་གཞི་ཚུ་སྒྲིག་པའི་བསྒང་ར་འདུག། བསམ་འཕེལ་གླིང་རྒེད་འོག་གི་དཔག་བསམ་ཁ་གཡུས་ཚན་འདི་བཟོ་གྲྭ་འཕྲུལ་ཁང་གི་ལྟེ་བ་ཅིག་ཡང་ཨིནམ་ལས་ས་གོ་འདི་ནང་གཡུས་ཁའི་མི་ཚུ་གིས་མ་དོ་བར་བཟོ་གྲྭ་འཕྲུལ་ཁང་ནང་ལཱ་འབད་མི་ཡང་བརྒྱ་ལས་བཅད་དེ་སྡོད་དོ་ཡོདཔ་ཨིན་མས། མ་གཞི་དཔག་བསམ་ཁ་ལས་ཀི་ལོ་མི་ཊར་15་དེ་ཅིག་གི་ས་ཁར་རང་གི་དྲུང་ལུ་གཞི་རྟེན་གསོ་བའི་སྨན་ཁང་ཅིག་ཡོད་རུང་སྨན་ཁང་འདི་ས་གི་ཁུག་ཅིག་ནང་ཨིན་པའི་ཁར་ལམ་ཡང་ལེགས་ཤོམ་མེདཔ་ལས་ཞབས་ཏོག་བྱིན་མི་དེ་ཅིག་ར་མི་ཐོནམ་ཨིན་མས། དེ་འབདཝ་ལས་མི་མང་ཤོས་ཅིག་གིས་ར་གསོ་བའི་ཞབས་ཏོག་གི་དོན་ལུ་ཀི་ལོ་མི་ཊར་20་དེ་ཅིག་འགྲོ་འགྲུལ་འབད་དེ་ཕུན་ཚོགས་གླིང་སྨན་ཁང་ནང་འགྱོཝ་ཨིན་མས། ང་བཅས་རྒེད་འོག་ཁ་ཐུག་གི་འདི་རང་གི་དྲུང་འབདཝ་ད་ལུ་དང་པ་ཅིག་ལུ་ག་རི་གི་དཀའ་ངལ་ལགས། ཏེ་གཉིས་པ་ཅིག་ལུ་ག་རི་ཡོད་དེ་ར་འབད་རུང་ཡར་གྱི་ལམ་གྱི་དཀའ་ངལ་ལགས། ཏེ་ནདཔ་ཤུགས་ཆེ་བ་ཅིན་གནམ་མེད་ས་མེད་དཀའ་ངལ་ཐོནམ་མས་ལགས། ཏེ་ཨ་ནི་འབད་ནི་ད་ལྟོ་འདི་མང་ཤོས་ཅིག་མར་ཕུན་ཚོགས་གླིང་སྨན་ཁང་ནང་འགྱོ་སྟེ་ཡོད་ལགས། ཏེ་ཉམ་ཆུང་འདི་ཚུ་འབདཝ་ད་ལུ་ཕུན་ཚོགས་གླིང་སྨན་ཁང་ནང་འགྱོཝ་ད་ལུ་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ག་ཅི་སྨོ་སླབ་པ་ཅིན་ག་རི་གི་གླ་འཁོར་གྱི་གླ་ཆ་འདི་ཚུ་མངམ་སྦེ། यता पासाकामा मुनि भयो भने चाहिँ हामीलाई एकदमै राम्रो हुन्छ हस्पिटल। དཔག་བསམ་ཁ་ལུ་སྨན་ཁང་ཅིག་རྐྱབ་གནང་པ་ཅིན་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས། གསོ་བའི་ཞབས་ཏོག་གི་དོན་ལས་ཕུན་ཚོགས་གླིང་སྨན་ཁང་ནང་འགྱོཝ་ད་དུས་ཡུན་སྐར་མ་40་དེ་ཅིག་འགོརཝ་ཨིནམ་ད་གློ་བུར་གྱི་སྐབས་ལུ་ཧེང་སྐལ་ར་སྟབས་མ་བདེཝ་ཐོནམ་མས། चाहिँ राम्रो हुन्थ्यो भनेर हामीले चाहिँ त्यो सोचेको। ང་བཅས་ནཱ་དཔག་བསམ་ཁ་བཟུམ་ཅིག་འབད་བ་ཅིན་ད་ཧོསི་པི་ཊལ་ཅིག་གནམ་མེད་ས་མེད་དགོཔ་འདི་ཁག་ཆེ་ཟེར། ནཱ་ལུ་ད་སི་ཊི་ཁྲོམ་སྡེ་གི་སྤྱི་འོག་གཉིས་དེ་ལས་ཨིན་ཌསི་ཊི་དེ་ལས་ང་བཅས་ནཱ་བསམ་འཕེལ་གླིང་རྒེད་འོག་གི་འདི་ག་ར་ནཱ་ཚུད་མི་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་བསམ་འཕེལ་གླིང་རྒེད་འོག་བཟུམ་ཅིག་ནང་ལུ་ད་མི་རློབས་ར་ང་བཅས་ཧ་ལམ་ཅིག་5000་ལྷགཔ་ཅིག། ད་ག་དེམ་ཅིག་འབད་ནཱ་དཔག་བསམ་ཁ་བཟུམ་ཅིག་ས་གོ་ནང་ལུ་ཡང་ད་ཧོསི་པི་ཊལ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་བསམ་འཕེལ་གླིང་རྒེད་འོག་ལུ་ཙམ་ཅིག་མ་གཏོགས་ད་ཁྲོམ་སྡེ་དེ་ལས་ནཱ་དཔག་བསམ་ཁ་ཨིན་ཌསི་ཊི་ག་ར་ལུ་ཕན་ཐོགས་ཡི་ཟེར་ཞུ་ནི་ལགས། དཔག་བསམ་ཁ་ནང་ང་བཅས་ཀྱིས་སྨན་ཁང་རྐྱབ་དགོ་མི་གི་མི་སེར་གྱིས་ད་ལྟོ་ཚུན་ཚོད་ཁོང་ར་གིས་གནམ་མེད་ས་མེད་རེ་བ་རེ་ཅིག་གི་མི་འདི་ད་ལྟོ་ལས་མེན་ལགས། ཧེ་མ་ལས་ར་ཨིན་ལགས། ཨ་ནི་ཏེ་ཕར་འདི་ང་བཅས་ཀྱིས་ར་བལྟ་སྟེ་འབད་ས་ཅིག་རུང་གནམ་མེད་ས་མེད་ཏེ་སྨན་ཁང་འདི་རྐྱབ་ར་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། འདི་ཅིག་འབདཝ་ད་ལུ་དེ་ནང་མ་དངུལ་ཨ་ནི་ལགས་ས་ཡ་35་དེ་ཅིག་འདི་ང་བཅས་13 five year plan ནང་བཞག་སྟེ་ཡོད་ཟེར་ཞུ་ནི་སྦེ། ཏེ་འདི་ཅིག་འཆར་ལོ་ང་བཅས་ཀྱིས་ནཱ་འབད་བ་ཅིན་འདི་ཇསཊ་ཌི་ཛའིན་འདི་ཚུ་རྐྱབ་དོ་ལགས། ཌི་ཛའིན་ཨེསི་ཊི་མེཊ་འདི་ཚུ་ལགས། དཔག་བསམ་ཁ་ལུ་སྨན་ཁང་ཅིག་རྐྱབ་ད་པ་ཅིན་དེ་གིས་ཕུན་ཚོགས་གླིང་སྨན་ཁང་ནང་ནདཔ་གི་གྱངས་ཁ་མར་ཕབ་འབད་ནི་ལུ་ཕན་ཐོགས་ནི་ཨིནམ་ད་དེ་ནང་ལས་གནམ་བྱཱར་ལུ་ཧེང་སྐལ་ར་ཕན་ཐོགས་ནི་ཨིན་མས། ཏེ་ཕུན་ཚོགས་གླིང་ཁྲོམ་དཔོན་གྱིས་སླབ་མི་ནང་སྨན་ཁང་གི་བཟོ་བཀོད་དང་ལཱ་གི་འཆར་གཞི་ཚུ་སང་ཕོད་ལོ་ཕྱེད་དེ་ཅིག་ལས་མཇུག་བསྡུ་སྟེ་ལཱ་འགོ་བཙུགས་ནི་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབ་སྟེ་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་10པའི་26་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་རྟེན་འབྲེལ་འབད་ནི་དང་གོང་མའི་གི་ཞབས་ས་ལུ་བཅར་ནི་ཏེ་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་27གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཏེ་མནའམ་གདོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་གནང་། རང་ཟླ་11པའི་ཚེས་6ལས་ཚེས་15ཚུན་ཉིན་གྲངས་10གྱི་རིང་བཀྲ་ཤིས་གཡང་རྩེ་འཇམ་མཁར་སློབ་གྲྭ་ཆུང་བའི་རྩེད་ཐང་ནང་སྦེ་ཀཿཐོག་སི་ཏུ་རིན་པོ་ཆེ་དབུ་བཞུགས་ཐོག་བསྟན་སྤྱིའི་སྐུ་རིམ་ལུ་དམིགས་ཏེ་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་འདོད་མོས་ཅན་གྱི་སྦྱིན་བདག་དང་དད་ཅན་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཆུ་ཁ་རྫོང་ཁག་བོང་སྒོ་རྒེད་འོག་ཅུང་ཁ་གཡུས་སྒོའི་ལོ་ལྟར་ཡུལ་ལྷ་གསོལ་ནི་དང་འབྲེལ་དམངས་མདའ་རྐྱབ་ནི་གི་སྲོལ་ཡོད་མི་འདི་རང་ཟླ་10པའི་27ལས་རང་ཟླ་11པའི་ཚེས་2ཚུན་འགོ་འདྲེན་འཐབ་ནི་ཟེར་ཨིན་མས། གཡུས་སྒོའི་ནང་ལས་གཞུང་སྒེར་ཡིག་ཚང་དང་ལས་སྡེ་ཁག་ལུ་ཕྱག་ཞུ་མི་ཚུ་ངེས་པར་དུ་བཅའ་མར་གཏོགས་པར་བྱོན་གནང་ཟེར་སྤྱི་འོག་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17643911གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་7771601བདུན་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བི་བི་ཨེསི་ཨོན་ལའིན་པི་ལེཊ་ཕོམ་གཙོ་སྒྲིག་ལྟ་ཞིབ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རེ་འདུན་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30ལས་བའིཀ་དང་ཨི་སི་ཀུ་ཊར་རིན་བསྡུར་ཚོང་འཇུག་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རང་ཟླ་10པའི་25ལས་རང་ཟླ་11པའི་ཚེས་1ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19པ་གནང་ནི་ཟེར་ཨིན་མས། རང་ཟླ་11པའི་ཚེས་1ལུ་མ་ཎི་དུང་སྒྲུབ་ཀྱི་རྒྱབ་ཆོག་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གིས་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77752395གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དྲ་ཡིག་ནང་ལུ་ལྕགས་ཀྱི་དྲ་མིག་བསྐོར་ནི་དང་ཊ་ཝར་ཕའུན་ཌེ་ཤཱན་བསམ་རྩེ་གསེར་ཐིག་པ་ཁ་དང་གེ་དུ་སིན་ཅུ་ལ་ལུ་ལྕགས་ཀྱི་ཌི་རའོ་དང་ཊ་ཝར་ཕའུན་ཌེ་ཤཱན་དེ་ལས་བསམ་རྩེ་དང་ཆུ་ཁ་ལུ་མོ་ནོ་པོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་cam.raj@bt.bt དེ་ལས་17152425གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པེ་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཟེར་ཞུ་ནི་སྦེ་ཨིན། ཕྱག་དམ་ནང་ལུ་གནམ་མེད་རྣམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་གྱི་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རུང་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འདྲེ་གིས་རྫོགས་ཏེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་ཁྲ་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རི་ནི་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་ཏེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅིག་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་གི་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་གི་བཞི་པ་མ་འབྲུག་གི་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ཨིནམ་བཟུམ་ཅིག། ཨ་ནི་ཁར་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་གོང་གཟིམ་བསོད་ནམས་སྟོབས་ཀྱིས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་གཡུས་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུད་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་འབྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུད་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུད་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གི་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་འབྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུད་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་འབྱོར་ཡིག་འདི་ཨིནམ་ལུ་བརྟེན་ཏེ་གི་སྦེ་རང་དབང་རང་བཙན་གྱི་ཡི་གུ་འདི་འབྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་དེ་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་དེ་དང་པོ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། དེ་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་དེ་གོ་རྟགས་དཀྱིལ་ར་ཨིན་ཟེར། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གི་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གི་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁག་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་ཏེ་རོགས་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་ཐོར་ཁ་བསྒྱུར་ཏེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁག་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱི་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་སྐབས་ནས་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་སྐབས་ནས་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་སྐབས་ནས་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་སྐབས་ནས་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་སྐབས་ནས་དེ་སྦེ་སྐབས་ནས་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་སྐབས་ནས་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཕྱེ་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་འགྱོ་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་འགྱོ་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གི་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གི་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གི་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་སྲིད་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤེས་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱིས་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་འབད་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མོན་ཡུལ་ལྷོ་མོན་ཡུལ་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་བཅས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་སུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་སུམ་པ་གི་གཞན་ག་ཅི་མཛད་ད་འབད་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་71ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་གི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར། ཞིང་ཕེབས་ཡང་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་གང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བཛྲ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ག་ལ་མ་ཨིནམ་བཟུམ་ཅིག་ཨ་ནི་འདི་མ་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད་ལགས། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་རྩ་མེད་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ག་ལ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་འདྲ་མ་ཇི་ཇི་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་དེ་རུ་རུ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉཝ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་དྲང་བདེན་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་ཕྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65ལས་65 66དང་ཨ་ནི་མར་ནང་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་ད་ནུག། ཏེ་ག་དེ་སྦེ་བཙུགསཔ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཨིན། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེགས་སྦྱར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་དེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་ཡོངས་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་དཔོན་སློབ་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགོན་རྩ་བོ་འདི་སྐུ་དྲིན་རྩ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སྲུང་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་ཡོངས་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་འདི་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་ཡོངས་དུས་ཆེན་འདི་དྲང་བདེན་ཞུ་བའི་འབྲུག་སྤྱི་ལོ་1977གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མར་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་ ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་དེ་སྒང་སོང་ཡི། ཨ་ནི་གི་རྒྱལ་དབང་བདེ་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་འགོ་ཧེ་མ་དྲོ་པ་ལས་དེ་ལས་ཐིབས། ཞབས་ལུ་ཤེ་ཐུ། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་སོན་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་ཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེད་མི་ཚུ་ག་ར་འབྲུག་པའི་ཉག་ཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེད་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་གནམ་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་སྒྲིག་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ཏེ་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་སྒྲིག་གི་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་གང་བསྐྱེད་ཡི་ཟེར་ཞུ་ནི་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་ཨིན། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཅིག་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤོས་ཏེ་འབྲུག་གི་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤོས་ར་གྱོན་དགོ། ཏེ་པ་ཏ་དང་སན་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་དང་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཆ་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་གི་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ཨིན་ན་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བརྩོན་ཤུགས་ཅིག་བསྐྱེད་ནི་གི་ཅིག་ཐོན། འདི་ཧེ་མ་དུམ་གྲ་ཅིག་དྲང་སླབ་པའི་གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་བཞི་པ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། དོ་དོན་དང་ཉོ་ཆའི་དབང་འཛིན་གྱིས་གསལ་བསྒྲགས་འབད་མི་ནང་ལག་ཁྱེར་འཆང་མི་ལྟ་བཤལ་སྡེ་ཚན་ཚུ་གིས་འབྲུག་མི་སྡེ་ཚན་སྦེ་ཕྱི་རྒྱལ་ལས་ཕར་གནས་སྐོར་འཁྱིད་པའི་སྐབས་ལུ་ཡོངས་མཐུན་ལྟ་བཤལ་གྱི་ཁྲིམས་ལུགས་2017ཅན་མ་ནང་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། ཁྲིམས་ལུགས་དང་འཁྲིལཝ་ད་གནས་སྐོར་གྱི་དུས་ཡུན་ཁ་གསལ་དང་ས་གནས་སྐྱེལ་འདྲེན་ཞབས་ཏོག་དེ་ལས་བཟའ་འཐུང་དང་སྡོད་གནས་ཀྱི་འཆར་གཞི་དེ་བཟུམ་སྦེ་ར་ལམ་སྟོན་པའི་ཞབས་ཏོག་དང་ཉེན་བཅོལ་དེ་ལས་གནས་སྐོར་གྱི་འཐུས་ཚུ་ག་ར་ཚངམ་སྦེ་འགོ་འདྲེན་པ་དང་གནས་སྐོརཔ་གཉིས་ཀྱི་བར་ན་མོས་མཐུན་བཟོ་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་ལུ་མ་གནས་པ་ཅིན་ཁྲིམས་ལུགས་དེའི་དོན་ཚན་དང་འཁྲིལ་ཏེ་ངོས་ལེན་འབད་འོང་ཟེར་མས། གནས་སྐོར་བྱིན་མི་ཚུ་གིས་འབད་རུང་ཡོངས་མཐུན་ལྟ་བཤལ་དང་འབྲེལ་བའི་ཞབས་ཏོག་ལེན་པའི་སྐབས་ཁྲིམས་ལུགས་དང་འཁྲིལ་རང་གི་ཐོབ་དབང་དང་འགན་ཁུར་ཚུ་མཁྱེན་དགོཔ་ཁག་ཆེ་ཟེར་མས། ཁ་གསལ་གྱི་དོན་ལུ་དང་ཉོགས་བཤད་རེ་བཀོད་དགོཔ་ཡོད་པ་ཅིན་ཡོངས་འབྲེལ་འཆར་སྒོ་www.ccaa.gov.bt ནང་ལུ་གཟིགས་ནི་དང་ཡང་ཅིན་consumerservice@moice.gov.bt དང་ཐད་ཀར་ཨང་1214ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་བཟོ་གྲྭ་གླིང་ག་གི་ས་ཁོངས་ནང་ལུ་འཕྲལ་ཁམས་ཅིག་ཁར་གསར་སྒྲུབ་འབད་ཡོད་མི་གློག་ཐག་ཀེ་བི་220འབད་མི་ཌབ་བཱལ་སར་ཀིཊ་ལེན་དང་GIS་འདི་སྤྱི་ཟླ་12པའི་སྤྱི་ཚེས་28ལས་31ཚུན་གློག་ནི་བླུགས་བཞག་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་ས་ཁོངས་འདི་ནང་ལུ་འགྱོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་ཨིནམ་ད་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཧེ་པིའེསཊ་ཀཱན་ཊི་རི་ཊུརསི་གིས་རྒྱ་གར་གུ་ཝ་ཊི་ལུ་ཡོད་པའི་གནས་རྩ་ཆེན་ལྷ་མོ་གི་གནས་ཁང་ཀ་མ་ཁྱ་ཡ་དང་ཨུ་མ་ནནྡ་ར་ལུ་ལྷ་དབང་ཕྱུག་སྤྲེའུ་བྱང་ཆུབ་སེམས་དཔའི་གནས་ཁང་དེ་ལས་མ་ཧཱ་ནནྡ་ར་ལུ་འཕགས་པ་སྤྱན་རས་གཟིགས་ཡི་དམ་རྟ་མགྲིན་མགོན་པོ་ཀླུ་སྒྲུབ་དང་གུ་རུ་རིན་པོ་ཆེ་སངས་རྒྱས་ཤཱཀྱ་ཐུབ་པའི་གནས་རྩ་ཆེན་ཚུ་ནང་ལུ་འཁྱིད་ནི་ཟེར་ཨིན་མས། དེ་མ་ཚད་ཨ་མིན་གོང་ལུ་ང་བཅས་འབྲུག་པའི་ལྷ་ཁང་དང་གུ་ཝ་ཊི་གི་ཁྲོམ་ཁར་ཉོ་ཚོང་དང་འབྲེལ་བཤལ་ནི་གི་ལས་རིམ་ཡང་ཡོད་ཟེར་ཨིན་མས། དེ་ཡང་སྡེ་ཚན་དང་པ་འདི་སྤྱི་ཟླ་དང་པའི་སྤྱི་ཚེས་3ལས་5། སྡེ་ཚན་གཉིས་པ་འདི་སྤྱི་ཟླ་དང་པའི་སྤྱི་ཚེས་7ལས་9ཚུན། དེ་ལས་སྡེ་ཚན་གསུམ་པ་འདི་སྤྱི་ཟླ་དང་པའི་སྤྱི་ཚེས་11ལས་13ཚུན་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་དོ་ཡོདཔ་ད་ལམ་སྟོན་པ་ཡང་ཉམས་མྱོང་ཅན་དང་ཁྱད་རིག་ལྡནམ་ཡོདཔ་ལས་གནས་སྐོརཔ་ཚུ་མ་བཏུབ་བཏུབ་སྦེ་བདག་འཛིན་འཐབ་སྟེ་ཉེན་སྲུང་དང་ལྡནམ་སྦེ་ཡོདཔ་མ་ཚད་སྤྲོ་བ་ཆེ་ཏོག་ཏོ་དང་བསམ་རྫོགས་ཏོག་ཏོ་གི་ཞབས་ཏོག་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77463636ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨ་ཐང་སྦྱོང་བརྡར་སྤེལ་ཁང་དང་ཝིན་ཀོ་ལེཇ་ཨོསི་ཊེ་ལི་ཡ་གཉིས་མཉམ་འབྲེལ་གྱི་ཐོག་ལུ་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་སྤྱི་ལོ་2025སྤྱི་ཟླ་དང་པའི་ནང་Diploma of Information Technology in Cyber Security ནང་ལུ་ལོ་ངོ་ཕྱེད་དང་གཉིས་དང་Diploma of Business གི་ནང་ལུ་ལོ་ངོ་གཅིག་སློབ་སྦྱོང་གི་དོན་ལུ་འཛུལ་ཞུགས་འགོ་བཙུགས་ཡོདཔ་ཨིན་མས། སློབ་སྦྱོང་འདི་ཡང་འབྲུག་རྒྱལ་ཁབ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་གི་སློབ་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་རིན་སྤྲོད་ཐོག་ལུ་སྤྲོད་ཆོག་པའི་ལམ་ལུགས་ཚུ་ཡང་སྒྲིག་སྟེ་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་དང་པའི་སྤྱི་ཚེས་4གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.athang.com ནང་ལུ་གཟིགས་ནི་དང་ཡང་ཅིན་1711589ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་སྣང་དཀར་ཆོས་གླིང་ཤེས་རིག་མཐོ་རིམ་སློབ་གྲྭ་ནང་ལུ་ཆོས་རྗེ་བླ་མ་ཡིད་བཞིན་ནོར་བུའི་འདས་མཆོད་འཇམ་དཔལ་ཞི་སྒྲུབ་ཀྱི་ཆོས་ཚོགས་ཆེན་མོ་ཐེངས་21པ་འདི་སྟང་རིན་པོ་ཆེའི་དབུ་བཞུགས་ཐོག་ལས་ཆོས་སྡེ་སྤུངས་གྲྭ་ཚང་གི་དགེ་འདུན་པ་རྣམས་ཀྱིས་རང་ཟླ་11པའི་ཚེས་8ལས་15ཚུན་གནང་ནི་དང་ཉིན་གྲངས་བདུན་གྱི་རིང་ལུ་ཉིན་ལྟར་བཞིན་དུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་གུ་རུ་རྡོ་རྗེ་གྲོ་ལོད་ཀྱི་བདག་བསྐྱེད་བཅས་ལྷ་བསང་དང་རླུང་རྟ་གཡང་འགུགས་ཚུ་དང་དབང་འདུས་གསོལ་འདེབས་འཇམ་དཔལ་ཞི་སྒྲུབ་ཀྱི་ཚོགས་འཁོར་ཆོས་སྐྱོང་སྲུང་མ་ལུ་གསོལ་ཁ་དང་བཟློག་པ་ཚེ་སྒྲུབ་བསྔོ་སྨོན་ལ་སོགས་པ་གནང་ནི་དང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་3ཚུན་འཇམ་དཔལ་ཞི་སྒྲུབ་ཀྱི་སྔོན་འགྲོ་དང་དངོས་གཞི་བསྐྱེད་རིམ་གསོལ་འདེབས་སྨོན་ལམ་དང་ངག་འདོན་རྣམས་ཀྱི་ཁྲིད་ལུང་དང་ནང་ཆོས་ངོ་སྤྲོད་བར་དོ་དྲུག་ཁྲིད་ཟབ་ལམ་འཕོ་བའི་ལུང་དང་ཁྲིད་སྦྱང་གནང་སྟེ་དོགས་སེལ་དྲི་བ་དྲིས་ལན་ཚུ་མཛད་ནི། དེ་ལས་ཕྱི་རུ་ཆུ་ཚོད་3ལས་ཉིན་ལྟར་བཞིན་དུ་དབང་གནང་ནི་ཨིནམ་ལས་ཚེས་8ལུ་སངས་རྒྱས་སྨན་བླའི་དབང་ལུང་ཁྲིད་གསུམ་དང་ཚེས་9ལུ་ཕུར་པའི་དབང་ལུང་ཁྲིད་གསུམ་ཚེས་10ལུ་བསམ་པ་ལྷུན་གྲུབ་ཀྱི་དབང་ལུང་ཁྲིད་གསུམ་དང་ཚེས་11ལུ་རྡོ་རྗེ་སེམས་དཔའི་དབང་ལུང་ཁྲིད་གསུམ་ཚེས་13ལུ་སངས་རྒྱས་འོད་དཔག་མེད་བདེ་བ་ཅན་གྱི་ཞིང་དབང་དང་ཁྲིད་ལུང་ཚེ་དབང་ཚེས་14ལུ་སྤྱན་རས་གཟིགས་མཐོང་གྲོལ་དོན་ཡོད་ཞགས་པའི་དབང་ལུང་ཁྲིད་གསུམ་དང་ཚེ་དབང་མཇུག་ར་ཚེས་15འདི་འཕགས་པ་འཇམ་པའི་དབྱངས་རི་བོ་རྩེ་ལྔ་ལུ་སྐུ་འཁྲུངས་པའི་ཉིནམ་དང་བླ་མ་ཡིད་བཞིན་ནོར་བུ་ཆོས་རྗེ་འཇིགས་མེད་ཕུན་ཚོགས་འབྱུང་གནས་དཔལ་བཟང་པོ་མཆོག་དགོངས་པ་ཆོས་དབྱིངས་བདེ་བ་ཆེན་པོ་སྐུ་གཤེགས་པའི་ཉིནམ་ཨིནམ་ལས་འཇམ་དཔལ་ཞི་སྒྲུབ་ཀྱི་དབང་ལུང་ཁྲིད་གསུམ་དང་ཚེ་དབང་བཅས་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ལྡན་ཚུ་དུས་ཐོག་ཏུ་དབང་ལུང་ཁྲིད་གསུམ་ཞུ་བར་བྱོན་གནང་ཟེར་འཇམ་དཔལ་རྫོགས་པ་ཆེན་པོའི་ཆོས་ཚོགས་ཀྱི་འགོ་འདྲེན་པ་རྣམས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77464839 དང་17627411ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30དྲོ་པ་ཆུ་ཚོད་10དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ཧྲིལ་བུམ་སྦེ་གཡོག་བཀོལ་མ་ཚུགས་མི་ལུ་བརྟེན་ཏེ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གུ་ལུ་ཕན་ཕོག་ནི་བཟུམ་ཅིག་ཡོདཔ་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་ཀྱི་ས་མཚམས་བདའ་སྟེ་ནད་གཞི་ཨེམ་པོགསི་གི་གནས་སྟངས་ལྟ་རྟོག་འབད་བའི་བསྒང་ར་ཡོདཔ་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ཧྲིལ་བུམ་སྦེ་གཡོག་བཀོལ་མ་ཚུགས་མི་ལུ་བརྟེན་ཏེ་སྤྱི་ལོ་2024ལུ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གུ་ལུ་ཕན་ཕོག་ནི་བཟུམ་ཅིག་ཡོདཔ་ཨིན་མས། ཏེ་དུས་ཅི་རྒྱལ་ཁབ་ཀྱི་དཔལ་འབྱོར་འདི་བརྒྱ་ཆ་5གི་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་སྟེ་ཡོདཔ་ད་དེ་ཡང་ཧེ་མ་གི་ཕོ་ཚོད་དཔག་མི་དང་ཕྱདཔ་ད་བརྒྱ་ཆ་1གིས་མར་ཕབ་འབད་ནུག། དངུལ་རྩིས་ལྷན་ཁག་གིས་དཔལ་འབྱོར་གནས་སྟངས་ཀྱི་སྙན་ཞུ་ཅིག་བཏོན་མི་ནང་ལུ་དེ་སྦེ་ཕོ་ཚོད་མར་ཕབ་འགྱོ་མི་འདི་ཡང་གཙོ་བོ་ར་དུས་ཅི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ལཱ་བཀོལ་ནི་ཕྱིས་མི་དང་ལྟ་བཤལཔ་འོང་མི་གི་གྱངས་ཁ་ཡང་རེ་བ་བསྐྱེད་དོ་བཟུམ་ཅིག་མེད་ནི་དེ་གིས་ཨིནམ་སྦེ་བཀོད་ནུག། དངུལ་རྩིས་ལྷན་ཁག་གིས་འདས་པའི་གི་ཟླཝ་ཚུ་ནང་གནམ་ལོ་2024གི་དོན་ལས་དཔལ་འབྱོར་ཡར་དྲག་གི་ཚད་གཞི་འདི་བརྒྱ་ཆ་6.1སྦེ་ཕོ་ཚོད་དཔག་སྟེ་ཡོད་མི་འདི་མར་ཕབ་མི་འདི་ཡང་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་ནང་ལུ་སྟབས་མ་བདེཝ་ཐོན་མི་དང་ལྟ་བཤལ་འོང་མི་གི་གྱངས་ཁ་དམིགས་གཏད་བཀལ་ཏེ་ཡོད་མི་འདི་སྟོང་ཕྲག་50གིས་མར་ཕབ་འབད་མི་འདི་གིས་ཨིན་མས། ཧེ་མའི་ལོ་ཚུ་ནང་སོ་ནམ་ལས་སྡེ་ནང་ལུ་ཡང་གོང་འཕེལ་དེ་ཅིག་ར་མ་འགྱོ་བར་ཡོདཔ་ད་སོ་ནམ་དང་སྒོ་ནོར་དེ་ལས་ནགས་ཚལ་གྱི་ལས་སྡེ་ཚུ་ནང་འགྱུར་བ་ག་ནི་ཡང་མེད་པར་ལུས་ནུག་ཟེར་ཨིན་མས། དུས་ཅི་སོ་ནམ་ལས་སྡེ་འདི་བརྒྱ་ཆ་ཕྱེད་དང་གཉིས་རྐྱངམ་ཅིག་གིས་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ད་སང་ཕོད་སོ་ནམ་ལས་སྡེ་འདི་དེ་ཅིག་སྦེ་ར་ལུས་ནི་བཟུམ་ཅིག་འདུག་ཟེར་བཀོད་ནུག། ཨིན་རུང་གཞུང་གིས་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་གིས་སྦེ་སྐྱིན་འགྲུལ་བྱིན་མི་དང་འཆར་གཞི་13པའི་གི་ནང་ལུ་ལས་འགུལ་ཚུ་ལས་བརྟེན་ཏེ་གིས་སྦེ་སོ་ནམ་ལས་སྡེ་གི་ནང་ལུ་དཔལ་འབྱོར་ཡར་དྲག་བཏང་ཚུགས་པའི་གི་རེ་བ་ཡོད་དེ་ར་འབད་རུང་སྙན་ཞུ་འདི་ནང་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ཨ་ནི་སྐྱིན་འགྲུལ་ཐོབ་མི་ཚུ་ལས་བརྟེན་ཐད་ཀར་དུ་སོ་ནམ་དང་སྒོ་ནོར་ལས་སྡེ་གི་ནང་ལུ་ཐད་རི་བ་རི་སྦེ་ཕན་ཐོགས་མ་ཚུགས་པས་ཟེར་ཨིན་མས། དུས་ཅི་བཟོ་གྲྭ་ལས་སྡེ་ནང་གོང་འཕེལ་འདི་ཚུལ་ཙམ་ཅིག་འོང་ནི་བཟུམ་ཅིག་ཡོདཔ་སྦེ་ཨིན་མས། ཨིན་རུང་སྤྱི་ལོ་2024ལུ་བརྒྱ་ཆ་6.2འབད་ས་ལས་སྤྱི་ལོ་2025ལུ་སྤྱི་ཟླ་དྲུག་པའི་ནང་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གཡོག་བཀོལ་ཚུགས་ནི་བཟུམ་ཅིག་ཡོདཔ་ལས་བཟོ་གྲྭ་ལས་སྡེ་འདི་ཡང་གསུམ་ལྟབ་ཀྱིས་ཡར་དྲག་འགྱོ་ནི་ཨིན་པའི་ཕོ་ཚོད་དཔག་སྟེ་འདུག། ཏེ་བཟོ་གྲྭ་ལས་སྡེ་གི་ནང་ན་བཟོ་སྐྲུན་ལས་སྡེ་ཚུ་ནང་དུས་ཅི་བརྒྱ་ཆ་2ལྷགཔ་ཅིག་ཡར་དྲག་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་མི་དང་བསྟུན་ནང་འཁོད་ཀྱི་བཟོ་སྐྲུན་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་དགོ་པའི་བརྡ་སྟོནམ་ཨིན་མས། དངུལ་རྩིས་ལྷན་ཁག་གི་སྙན་ཞུ་དང་འཁྲིལཝ་ད་ལུ་བཟོ་གྲྭ་ལས་སྡེ་གི་ནང་འཆར་གཞི་13པའི་གི་ནང་ལུ་དཔལ་འབྱོར་ཡར་དྲག་གི་ཚད་གཞི་འདི་བརྒྱ་ཆ་10དེ་ཅིག་སྦེ་ཕོ་ཚོད་དཔག་སྟེ་ཡོད་མི་འདི་འཆར་གཞི་13པ་མཇུག་བསྡུཝ་ད་ནང་འཁོད་ཐོན་སྐྱེད་ཡོངས་འབོར་འདི་ཡུ་ཨེསི་ཌོ་ལར་ཐེར་འབུམ་5དེ་ཅིག་བཟོ་ཚུགས་ནི་གི་དོན་ལུ་བརྒྱ་ཆ་10.2དགོ་མི་འདི་ལྡང་མི་བཟུང་ནི་མས་ཟེར་ཨིན་མས། དེ་ལས་འབྲུག་པའི་དཔལ་འབྱོར་གོང་འཕེལ་ནང་གཙོ་བོ་ཅིག་ཨིན་མི་ཞབས་ཏོག་ལས་སྡེ་ནང་སྟབས་མ་བདེཝ་ཡོདཔ་ད་དེ་ཡང་དུས་ཅི་ཞབས་ཏོག་ལས་སྡེ་འདི་བརྒྱ་ཆ་5.3གྱིས་ཡར་དྲག་འགྱོ་ནི་གི་ཕོ་ཚོད་དཔག་སྟེ་ཡོད་རུང་སྤྱི་ལོ་2025ལུ་བརྒྱ་ཆ་4.4ལུ་བུད་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཞབས་ཏོག་ལས་སྡེའི་གྲུབ་འབྲས་འདི་གཙོ་བོ་ཅིག་ལྟ་བཤལ་ལུ་རག་ལསཔ་ལས་ལྟ་བཤལ་པའི་ལོ་ལྟར་དམིགས་ཡུལ་ཚུ་ཡང་འགྲུབ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། ཏེ་སྤྱི་ལོ་2025གི་དོན་ལུ་ལྟ་བཤལཔ་འོང་མི་གི་ཕོ་ཚོད་འདི་བསྐྱར་ཞིབ་འབད་དེ་འབུམ་ཕྱེད་དང་གསུམ་བཀལ་ཡོདཔ་ཨིན་མས། ད་ལས་ཕར་ལོ་ལྔ་གི་ནང་འཁོད་དཔལ་འབྱོར་ཡར་དྲག་གི་ཚད་གཞི་འདི་སྤྱིར་སྙོམས་ལུ་བརྒྱ་ཆ་7སྦེ་ཕོ་ཚོད་དཔག་སྟེ་ཡོདཔ་ད་དེ་ཡང་འཆར་གཞི་13པའི་གི་ནང་ལུ་དམིགས་གཏད་བཀལ་ཏེ་ཡོད་མི་ལས་བརྒྱ་ཆ་1གིས་དམའཝ་ཨིན་པས། ཏེ་དེ་སྦེ་ཕོ་ཚོད་དཔག་སྟེ་ཡོད་མི་ཚུ་ཡང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གཉིས་ཆ་ར་གཡོག་བཀོལ་ཚུགསཔ་སྦེ་འགྱོ་ནི་དང་ལྟ་བཤལ་གྱི་གྱངས་ཁ་འདི་ནད་མ་འོང་པའི་གི་ཧེ་མ་སྡོད་དོ་བཟུམ་སྦེ་འགྱོ་ཚུགསཔ་དོ་འོང་ཟེར་མི་གཉིས་གུ་གཞི་བཞག་སྟེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ལོ་2023ལས་2024ནང་ལུ་ཐིམ་ཕུག་ཁྲོམ་སྡེ་དང་འབྲེལ་བའི་གཡོ་སྒྱུ་དང་ངན་ལྷད་ཀྱི་གནད་དོན་ཁག་བཞི་ངན་ལྷད་བཀག་སྡོམ་ལྷན་ཚོགས་ལུ་བཏང་ཡོདཔ་ཨིན་མས། ཏེ་གནད་དོན་འདི་ཚུ་ཡང་རྩིས་འཛིན་ལས་རོགསཔ་ཅིག་ལུ་མི་མང་ཟད་འགྲོ་གི་འཛིན་སྐྱོང་རིམ་ལུགས་ཨི་པི་ཨེམ་ཨེསི་གི་དབང་ཆ་བྱིན་ཡོད་མི་དང་འོང་འབབ་མེན་མི་གི་ཇོ་བདག་རིམ་ལུགས་ནང་ལུ་རྩིས་མ་བཀོད་མི་གཞུང་གི་མ་དངུལ་ཚུལ་མིན་སྤྱོད་མི་དང་གཞུང་གི་མ་དངུལ་སྒེར་གྱི་གསོག་འཇོག་རྩིས་ཁྲ་ནང་ལུ་བཙུགས་མི་ཚུ་རྩིས་ཏེ་དངུལ་ཀྲམ་ས་ཡ་ཕྱེད་དང་གསུམ་ལྷགཔ་ཅིག་གི་རྩིས་ཚུལ་མིན་སྤྱོད་ཡོདཔ་སྦེ་མཐོང་ནུག། སྙན་ཞུ་འདི་ནང་ཐིམ་ཕུག་ཁྲོམ་སྡེའི་རྩིས་འཛིན་ལས་རོགསཔ་འདི་དམིགས་བསལ་ངལ་གསོ་ལུ་སོང་སྟེ་རྩིས་འཛིན་གསརཔ་ཅིག་བསྐོས་ཡོད་རུང་ཧེ་མའི་རྩིས་འཛིན་ལས་རོགསཔ་འདི་ལུ་ཡོངས་འབྲེལ་ལམ་ལུགས་ཨི་པི་ཨེམ་ཨེསི་གི་དབང་ཆ་བྱིན་ཡོད་མི་འདི་ཆ་མེད་མ་བཏང་པས་ཟེར་ཨིན་མས། དེ་འབདཝ་ལས་རྩིས་འཛིན་ལས་རོགསཔ་འདི་གིས་དམིགས་བསལ་ངལ་གསོ་ནང་སྡོད་དེ་འབད་རུང་ཚུལ་མཐུན་གྱི་ཡིག་ཆ་ག་ནི་ཡང་མེད་པར་དངུལ་ཀྲམ་ས་ཡ་གཅིག་ལྷགཔ་ཅིག་རྩིས་སྙོམས་འབད་ནུག་ཟེར་ཨིན་མས། ཏེ་སྙན་ཞུ་ནང་དམིགས་བསལ་ངལ་གསོ་ནང་སྡོད་མི་ལུ་ཡོངས་འབྲེལ་EPMSགི་དབང་ཆ་བྱིན་མི་དེ་གིས་གནང་བ་མེད་པའི་དངུལ་སྤྲོད་ལེན་འབད་ནི་གི་ཉེན་ཁ་ཡོདཔ་ལས་དེ་སྦེ་དབང་ཆ་སྤྲོད་མི་དེ་ཚུལ་མིན་སྦོམ་ཅིག་ཨིནམ་སྦེ་བཀོད་ནུག། ད་རུང་རྩིས་ཞིབ་ཀྱིས་རྩིས་འཛིན་དེ་དམིགས་བསལ་ངལ་གསོ་ནང་སྡོད་པའི་རིང་དངུལ་ཀྲམ་440,000དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་བདག་སྐྱོང་ལས་རོགསཔ་ཅིག་གི་རྩིས་ཁྲ་ནང་དངུལ་སྦྱིན་སྦེ་སྤྲོད་ནུག་ཟེར་ཨིན་མས། ཤུལ་ལས་ཏི་རུ་དེ་དངུལ་ཚབ་སྤྲོད་དེ་རྩིས་འཛིན་པ་ཁོ་རའི་སྒེར་གྱི་གསོག་འཇོག་རྩིས་ཁྲའི་ནང་བཙུགས་ནུག་ཟེར་ཨིན་མས། སྙན་ཞུ་ནང་གཞུང་གི་མ་དངུལ་ཚུ་སྒེར་གྱི་གསོག་འཇོག་རྩིས་ཁྲའི་ནང་བཙུགས་ནི་དེ་དངུལ་འབྲེལ་གྱི་སྒྲིག་གཞི་ཚུ་ལས་འགལ་བ་ཨིན་ཟེར་བཀོད་ནུག། ཏེ་རྒྱབ་རྟེན་གྱི་ཡིག་ཆ་ཚུ་མེདཔ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་དངུལ་སྦྱིན་དེ་ག་ཅི་གི་དོན་ལུ་སྤྲོད་སྤྲོདཔ་ཨིན་ན་ཧ་གོ་མ་ཚུགས་པས། ད་རུང་ཐིམ་ཕུག་ཁྲོམ་སྡེའི་རྩིས་འཛིན་གྱིས་དངུལ་ཀྲམ་655,000འོང་འབབ་མེན་པའི་འབྱོར་རྟགས་33རིམ་ལུགས་ནང་རྩིས་མ་བཀོད་པས་ཟེར་ཨིན་མས། ཏེ་ནོར་འཁྲུལ་འདི་ཡང་འོང་འབབ་མེན་པའི་འབྱོར་རྟགས་འཛིན་སྐྱོང་འཐབ་ནི་གི་ནང་འཁོད་ལམ་ལུགས་ལེགས་ཤོམ་མེད་མི་ལུ་བརྟེན་ཏེ་ཐོན་ནུག་ཟེར་ཨིན་མས། ད་རུང་སྙན་ཞུ་འདི་ནང་འོང་འབབ་མེན་པའི་འབྱོར་རྟགས་དང་དངུལ་རྐྱང་དངུལ་ཀྲམ་ས་ཡ་གཅིག་ལྷགཔ་ཅིག་ཆད་ཐོན་ཏེ་ཡོདཔ་སྦེ་བཀོད་ནུག། ཏེ་འོང་འབབ་མེན་པའི་འབྱོར་རྟགས་ཚུ་ཡང་གནས་སྐབས་ཀྱི་ས་གོ་དང་ཚོད་བསྲེ་བཙོང་སའི་ས་གོ་གླ་ཁར་བཏང་མི་ཚུ་ཨིན་མས། རྩིས་ཞིབ་དབང་འཛིན་གྱིས་ཐིམ་ཕུག་ཁྲོམ་སྡེ་ལུ་གནད་དོན་འདི་ཞིབ་དཔྱད་འབད་དེ་མ་དངུལ་ཆད་ཐོན་མི་ཚུ་ལོག་ལེན་དགོ་པའི་བཀོད་རྒྱ་བྱིན་ནུག། གནད་དོན་འདི་ཚུ་ཆ་མཉམ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་ནིའི་དོན་ལུ་མཐར་འཁྱོལ་ཏེ་ཡོདཔ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་ཚུ་འགོ་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་དཔག་བསམ་ཁ་ལུ་མི་རློབས་ཡར་སེང་འགྱོ་དོ་ཡོདཔ་ལས་ས་གོ་འདི་ནང་ལུ་སྨན་ཁང་ཅིག་དགོཔ་ཐོན་ཏེ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་གིས་གནད་དོན་འདི་ཁག་ཆེཝ་ཅིག་སྦེ་མཐོང་ཡོདཔ་ལས་སྨན་ཁང་ཅིག་རྐྱབ་ནི་གི་དོན་ལུ་བཟོ་བཀོད་དང་ལཱ་གི་འཆར་གཞི་ཚུ་སྒྲིག་པའི་བསྒང་ར་འདུག། བསམ་འཕེལ་གླིང་རྒེད་འོག་གི་པ་ས་ཁ་གཡུས་ཚན་འདི་བཟོ་གྲྭ་འཕྲུལ་ཁང་གི་ལྟེ་བ་ཅིག་ཡང་ཨིནམ་ལས་ས་གོ་འདི་ནང་གཡུས་ཁའི་མི་ཚུ་གིས་མ་དོ་བར་བཟོ་གྲྭ་འཕྲུལ་ཁང་ནང་ལཱ་འབད་མི་ཡང་བརྒྱ་ལས་བཅད་དེ་སྡོད་དོ་ཡོདཔ་ཨིན་མས། མ་གཞི་པ་ས་ཁ་ལས་ཀི་ལོ་མི་ཊར་15དེ་ཅིག་གི་ས་ཁར་རང་གི་དྲུང་ལུ་གཞི་རྟེན་གསོ་བའི་སྨན་ཁང་ཅིག་ཡོད་རུང་སྨན་ཁང་འདི་ས་གི་ཁུག་ཅིག་ནང་ཨིན་པའི་ཁར་ལམ་ཡང་ལེགས་ཤོམ་མེདཔ་ལས་ཞབས་ཏོག་བྱིན་མི་དེ་ཅིག་ར་མི་ཐོནམ་ཨིན་མས། དེ་འབདཝ་ལས་མི་མང་ཤོས་ཅིག་གིས་ར་གསོ་བའི་ཞབས་ཏོག་གི་དོན་ལུ་ཀི་ལོ་མི་ཊར་20དེ་ཅིག་འགྲོ་འགྲུལ་འབད་དེ་ཕུན་ཚོགས་གླིང་སྨན་ཁང་ནང་འགྱོཝ་ཨིན་མས། ང་བཅས་རྒེད་འོག་ཁ་ཐུག་གི་འདི་རང་གི་དྲུང་འབདཝ་ད་ལུ་དང་པ་ཅིག་ལུ་ག་རི་གི་དཀའ་ངལ་ལགས། ཏེ་གཉིས་པ་ཅིག་ལུ་ག་རི་ཡོད་དེ་ར་འབད་རུང་ཡར་གྱི་ལམ་གྱི་དཀའ་ངལ་ལགས། ཏེ་ཉེསཔ་ཤུགས་ཆེ་བ་ཅིན་གནམ་མེད་ས་མེད་དཀའ་ངལ་ཐོནམ་མས་ལགས། ཏེ་ཨ་ནི་འབད་ནི་ད་ལྟོ་འདི་མང་ཤོས་ཅིག་མར་ཕུན་ཚོགས་གླིང་སྨན་ཁང་ནང་འགྱོ་སྟེ་ཡོད་ལགས། ཏེ་ཉམ་ཆུང་འདི་ཚུ་འབདཝ་ད་ལུ་ཕུན་ཚོགས་གླིང་སྨན་ཁང་ནང་འགྱོཝ་ད་ལུ་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ག་ཅི་སྨོ་སླབ་པ་ཅིན་ག་རི་གི་གླ་འཁོར་གྱི་གླ་ཆ་འདི་ཚུ་མངམ་སྦེ། यता पासाकामा मुनि भयो भने चाहिँ हामीलाई एकदमै राम्रो हुन्छ हस्पिटल। པ་ས་ཁ་ལུ་སྨན་ཁང་ཅིག་རྐྱབ་གནང་པ་ཅིན་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས། གསོ་བའི་ཞབས་ཏོག་གི་དོན་ལས་ཕུན་ཚོགས་གླིང་སྨན་ཁང་ནང་འགྱོཝ་ད་དུས་ཡུན་སྐར་མ་40དེ་ཅིག་འགོརཝ་ཨིནམ་ད་གློ་བུར་གྱི་སྐབས་ལུ་ཧེང་སྐལ་ར་སྟབས་མ་བདེཝ་ཐོནམ་མས། चाहिँ राम्रो हुन्थ्यो भनेर हामीले चाहिँ त्यो सोचेको। ང་བཅས་ནཱ་པ་ས་ཁ་བཟུམ་ཅིག་འབད་བ་ཅིན་ད་ཧོསི་པི་ཊལ་ཅིག་གནམ་མེད་ས་མེད་དགོཔ་འདི་ཁག་ཆེ་ཟེར། ནཱ་ལུ་ད་སི་ཊི་ཁྲོམ་སྡེ་གི་སྤྱི་འོག་གཉིས་དེ་ལས་ཨིན་ཌསི་ཊི་དེ་ལས་ང་བཅས་ནཱ་བསམ་འཕེལ་གླིང་རྒེད་འོག་གི་འདི་ག་ར་ནཱ་ཚུད་མི་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་བསམ་འཕེལ་གླིང་རྒེད་འོག་བཟུམ་ཅིག་ནང་ལུ་ད་མི་རློབས་ར་ང་བཅས་ཧ་ལམ་ཅིག་5000ལྷགཔ་ཅིག། ད་ག་དེམ་ཅིག་འབད་ནཱ་པ་ས་ཁ་བཟུམ་ཅིག་ས་གོ་ནང་ལུ་ཡང་ད་ཧོསི་པི་ཊལ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་བསམ་འཕེལ་གླིང་རྒེད་འོག་ལུ་ཙམ་ཅིག་མ་གཏོགས་ད་ཁྲོམ་སྡེ་དེ་ལས་ནཱ་པ་ས་ཁ་ཨིན་ཌསི་ཊི་ག་ར་ལུ་ཕན་ཐོགས་ཡི་ཟེར་ཞུ་ནི་ལགས། པ་ས་ཁ་ནང་ང་བཅས་ཀྱིས་སྨན་ཁང་རྐྱབ་དགོ་མི་གི་དེ་ལས་མི་སེར་གྱིས་ད་ལྟོ་ཚུན་ཚོད་ཁོང་ར་གིས་གནམ་མེད་ས་མེད་རེ་བ་རེ་ཅིག་བསྐྱེད་མི་འདི་ད་ལྟོ་ལས་མེན་ལགས། ཧེ་མ་ལས་ར་ཨིན་ལགས། ཨ་ནི་ཏེ་ཕར་འདི་ང་བཅས་ཀྱིས་ར་བལྟ་སྟེ་འབད་ས་ཅིག་རུང་གནམ་མེད་ས་མེད་ཏེ་སྨན་ཁང་འདི་རྐྱབ་ར་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། འདི་ཅིག་འབདཝ་ད་ལུ་དེ་ནང་མ་དངུལ་ཨ་ནི་ལགས་ས་ཡ་35དེ་ཅིག་འདི་ང་བཅས་13 five year plan ནང་བཞག་སྟེ་ཡོད་ཟེར་ཞུ་ནི་སྦེ། ཏེ་འདི་ཅིག་འཆར་ལོ་ང་བཅས་ཀྱིས་ནཱ་འབད་བ་ཅིན་འདི་ཇསཊ་ཌི་ཛའིན་འདི་ཚུ་རྐྱབ་དོ་ལགས། ཌི་ཛའིན་ཨེསི་ཊི་མེཊ་འདི་ཚུ་ལགས། པ་ས་ཁ་ལུ་སྨན་ཁང་ཅིག་རྐྱབ་ད་པ་ཅིན་དེ་གིས་ཕུན་ཚོགས་གླིང་སྨན་ཁང་ནང་ནདཔ་གི་གྱངས་ཁ་མར་ཕབ་འབད་ནི་ལུ་ཕན་ཐོགས་ནི་ཨིནམ་ད་དེ་ནང་ལས་གནམ་བྱཱར་ལུ་ཧེང་སྐལ་ར་ཕན་ཐོགས་ནི་ཨིན་མས། ཏེ་ཕུན་ཚོགས་གླིང་ཁྲོམ་དཔོན་གྱིས་སླབ་མིའི་ནང་སྨན་ཁང་གི་བཟོ་བཀོད་དང་ལཱ་གི་འཆར་གཞི་ཚུ་སང་ཕོད་ལུ་ཆོས་སྡེ་ཅིག་ལས་མཇུག་བསྡུ་སྟེ་ལཱ་འགོ་བཙུགས་ནི་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་རྒྱལ་ཁབ་ཀྱི་ས་མཚམས་དང་དེ་ནད་གཞི་ཨེམ་པོགསི་གི་གནས་སྟངས་ལྟ་རྟོག་འབདཝ་འབད་ས་ཡོདཔ་ཨིན་མས། ཏེ་ལྷན་ཁག་གིས་གནམ་གྲུ་ཐང་དང་ས་མཚམས་ཀྱི་ས་གོ་ཚུ་ནང་ལུ་ལྟ་རྟོག་གི་བྱ་རིམ་ཚུ་སྒྲིང་སྒྲི་སྦེ་བཙུགས་ཏེ་ཡོདཔ་ད་ག་དེམ་ཅིག་སྦེ་ནད་གཞི་འདི་ཐོན་པ་ཅིན་ངོས་འཛིན་དང་འཛིན་སྐྱོང་འབད་ནི་གི་དོན་ལུ་གསོ་བའི་ལྟེ་བ་ཚུ་ཆ་མཉམ་གྲ་སྒྲིག་སྦེ་ཡོད་ཟེར་བཤད་ཅི། དུས་ཅི་སྤྱི་ཟླ་བརྒྱད་པའི་ནང་ལུ་འཛམ་གླིང་གསོ་བའི་ཚོགས་པ་གིས་ནད་གཞི་ཨེམ་པོགསི་འདི་མི་དམངས་འཕྲོད་བསྟེན་གྱི་གློ་བུར་གནས་སྟངས་སྦེ་གསལ་བསྒྲགས་འབད་ནུག། དེ་འབདཝ་ལུ་ཁ་ཙ་ཁ་ཉིནམ་ཅིག་ཁར་ལུ་ནད་གཞི་འདི་ཐོབ་མི་གཅིག་ཐོན་ཡོདཔ་ད་ད་ལྟོ་ཚུན་ཚོད་ནད་གཞི་འདི་རྒྱལ་ཁབ་127ནང་ལུ་ཐོན་ཡོདཔ་ཨིན་མས། སྤ་རོ་གནམ་གྲུ་ཐང་ནང་ལུ་ད་ལྟོ་ཚུན་ཚོད་རྒྱལ་ཁབ་གཞན་ཁ་ལས་འོང་མི་འགྲུལ་པ་55000ལྷགཔ་ཅིག་བརྟག་དཔྱད་འབད་ཡོདཔ་ད་ནད་གཞི་འདི་ནང་ལས་ཏེ་ནད་གཞི་ཐོན་ཏེ་ཡོད་མི་རྒྱལ་ཁབ་ཚུ་ནང་སོང་ཡོད་མི་འགྲུལ་པ་70དེ་ཅིག་གནམ་གྲུ་ཐང་གི་གསོ་བའི་ཡིག་ཚང་ནང་ལུ་ལྟ་རྟོག་འབད་ཡོདཔ་ཨིན་མས། ད་རེས་ཚུན་ཚོད་རྒྱལ་ཁབ་ནང་ལུ་ནད་གཞི་ཨེམ་པོགསི་ཐོན་པའི་གི་ལོ་རྒྱུས་མེདཔ་ཨིན། ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་གསོ་བའི་ལྷན་ཁག་གི་འབུ་གཉན་མེད་པའི་གི་ནད་རིགས་སྡེ་ཚན་གྱི་ལས་རིམ་གཙོ་འཛིན་འགོ་དཔོན་བདེ་སྐྱིད་གཡང་འཛོམས་དང་གཅིག་ཁར་ག་དེམ་ཅིག་སྦེ་རྒྱལ་ཁབ་ནང་ལུ་ནད་གཞི་འདི་ཐོན་པ་ཅིན་ལྷན་ཁག་གི་ཧོངས་ལས་གྲ་སྒྲིག་ག་དེ་སྦེ་ར་ཚུད་དེ་ཡོད་ག་གི་སྐོར་ལས་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ། ད་ནད་གཞི་ཨེམ་པོགསི་ཡོད་པའི་ས་གོ་ནང་ལས་ཕར་འགྱོ་ད་པ་ཅིན་ད་འདི་གིས་ང་བཅས་རའི་འབྲུག་རྒྱལ་ཁབ་ནང་གི་མི་མང་གི་གསོ་བའི་ཐད་ཁར་ཉེན་ཁ་ག་དེ་སྦེ་ར་ཡོདཔ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། ང་བཅས་མི་སེར་འདི་ཚུ་ཏེ་ད་ཨེམ་པོགསི་ཐོན་ས་གི་ས་གོ་ཏེ་ཨེམ་པོགསི་ཤུགས་སྦེ་ཐོན་ས་གི་ས་གོ་ནང་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ཏེ་ཉེན་ཁ་འདི་ཡོད་ཟེར་ཞུ་ནི་ལགས། ཏེ་ཉེན་ཁ་ག་དེ་སྦེ་ཡོདཔ་སྨོ་སླབ་པ་ཅིན་ཏེ་ཨེམ་པོགསི་གི་ནད་གཞི་ཡོད་མི་གི་མི་འདི་ཚུ་གཅིག་ཁར་ལུ་འབྲེལ་བ་འཐབ། ཏེ་ཁོང་གིས་ལག་ལེན་འཐབ་མི་གི་ཅ་ལ་འདི་ཚུ་གཅིག་ཁར་ལག་ལེན་འཐབ་འབད་བ་ཅིན་ཏེ་ཨེམ་པོགསི་ཐོབ་ནི་གི་ཉེན་ཁ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཨེམ་པོགསི་ཨ་ཙི་ཤུགས་སྦེ་ཐོན་མི་གི་རྒྱལ་ཁབ་འབད་བ་ཅིན་ཨ་ཕི་རི་ཀ་གི་རྒྱལ་ཁབ་འདི་ཚུ་ནང་ལས་ཕར་ཨིན་པས་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ཏེ་མི་མང་གིས་ཏེ་མཁྱེན་དགོཔ་ཅིག་འདི་ཏེ་ཕར་ལས་ཕར་འགྱོཝ་འདྲཝ་ཅིག་འབད་བ་ཅིན་ཏེ་རང་གི་འཕྲོད་བསྟེན་འདི་ཏེ་ལེགས་ཤོམ་སྦེ་བདག་འཛིན་འབད་དགོ་ཟེར་ཞུ་ནི། ཏེ་དེ་བཟུམ་ཨེམ་པོགསི་ཡོད་མི་གི་ཏེ་དོགས་པ་ར་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་དང་གཅིག་ཁར་ལུ་ཏེ་འབྲེལ་བ་མ་འཐབ་པར་དེ་ལས་ཁོང་གིས་ལག་ལེན་འཐབ་མི་ཅ་ལ་འདི་ཚུ་ཏེ་ལག་ལེན་མ་འཐབ་པར་ཏེ་རང་གི་འཕྲོད་བསྟེན་འདི་རང་གིས་བདག་འཛིན་འབད། ལགཔ་འདི་ཚུ་དུས་ཚོད་ཁར་འཁྱུ། དེ་ལས་སྣ་ལེབ་བཏབ་སྦེ་དེ་ལས་ནད་འབུབ་སེལ་ནི་གི་ཏེ་སྨན་ཆུ་འདི་ཚུ་ཏེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ལས་བཀག་ཚུགས་ཟེར་ཞུ་ནི་ལགས། ལགས་སོ། ད་འཕྲལ་ཁམས་ཅིག་ཁར་ང་བཅས་རའི་ཁྱིམ་ཚང་རྒྱལ་ཁབ་སྨོ་ལགས། བལ་པོ་ནང་འབད་བ་ཅིན་ནད་གཞི་ཨེམ་པོགསི་ཐོན་ཡོད་པའི་སྙན་ཞུ་འདུག་ལགས། ད་ང་བཅས་རའི་གསོ་བའི་ལྷན་ཁག་གི་ཧོངས་ལས་ནད་གཞི་འདི་ང་བཅས་རའི་འབྲུག་རྒྱལ་ཁབ་ནང་ཁྱབ་སྤེལ་མ་འགྱོ་ནི་གི་དོན་ལུ་ཐབས་ལམ་ཚུ་ག་དེ་སྦེ་ར་བསྒྲིགས་ཏེ་ཡོད་ག་ཅིག་གསུང་གནང་ལགས། ཧེ་མམ་གྱི་བདུན་ཕྲག་གཟའ་སྤེན་པའི་གི་ཚེ་ཏེ་མར་བལ་པོ་ལུ་ཏེ་ད་ཨེམ་པོགསི་ཐོབ་ཡོད་མི་ཅིག་སྦེ་ཨ་ནི་སྙན་ཞུ་བཀོད་དེ་འདུག། ཏེ་འདི་ལེགས་ཤོམ་སྦེ་ཨ་ནི་ཁོང་གིས་དབྱེ་ཞིབ་འབད་འབདཝ་ད་ལུ་ཏེ་འདི་མི་ངོམ་འདི་ཏེ་སའུ་ཏི་ཨ་རེ་བི་ཡ་ལུ་འགྱོ་ཡོདཔ་ཨིན་མས། ཏེ་འདི་བལ་པོ་ནང་འཁོད་ལས་ཐོན་ཐོནམ་མེན་མས་ཟེར་ཞུ་ནི་ལགས། ཏེ་འདི་ནང་འཁོད་ཀྱི་ནད་གཞི་འདི་དཔེ་འབདཝ་མེན་ནི་འདི་གིས་ཏེ་གནམ་མེད་ས་མེད་ཉེན་ཁ་ཆེ་ཤོས་ཅིག་མེན་མས་ཟེར་ཞུ་ནི། ཏེ་ཨིན་དེ་འབད་རུང་ཡང་ཏེ་ང་བཅས་ཀྱིས་ཏ་རིག་15ལུ་ཏེ་ང་བཅས་ར་གི་ Health Emergency Operation Center ཟེར་གསོ་བའི་ལྷན་ཁག་གི་སྐོར་གསོ་བ་ལྷན་ཁག་གིས་ཏེ་ང་བཅས་ཀྱི་ Health Emergency Operation Center ཟེར་ང་བཅས་ཨེཀ་ཊི་ཝེཊ་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་འབད་བའི་གི་ཉིནམ་ལས་ཏེ་ང་བཅས་ཀྱིས་ཐབས་ལམ་འདི་ཚུ་རྣམ་པ་སྣ་ཚོགས་བཏོན་ཏེ་ཡོད་ཟེར་ཞུ་ནི་ལགས། སྔོན་འགོག་གི་ཐབས་ལམ་ལགས། ཐབས་ཤེས་དང་ཐབས་ལམ་འདི་ཚུ་ལེ་ཤ་ར་བཏོན་ཏེ་ཡོད། ཏེ་ང་བཅས་ཀྱིས་འགོ་ཐོག་དང་པ་ར་ང་བཅས་ཀྱི་ Technical Advisory Group ཟེར་ཏེ་ཨེམ་པོགསི་གི་ནད་གཞི་བཟུམ་གྱི་ནང་ལུ་ཁྱད་ཆོས་ཡོད་མི་གི་ཏེ་གསོ་བའི་གི་སྡེ་ཚན་ཅིག་གི་ཏེ་སྡེ་ཚན་བཟོ། དེ་ལས་ Clinical Management Guidelines ཟེར་ཏེ་ཨེམ་པོགསི་འདི་ག་དེ་སྦེ་བཅོ་ནི་ཨིན་ན་ཏེ་ག་དེ་སྦེ་བརྟག་དཔྱད་འབད་ནི་ཨིན་ན་ཨ་ནི་འདི་ཚུ་གི་ཏེ་སྒྲིག་གཞི་འདི་ཚུ་བཟོ། དེ་ལས་ང་བཅས་ར་གི་མར་ Point of Entry ཟེར་མར་གནམ་གྲུ་ཐང་ལགས། ང་བཅས་ཀྱི་གནམ་གྲུ་ཐང་དང་ཏེ་མར་པོའིནཊ་མར་ ground crossings སླབ་མས་སྨོ་ལགས། སོ་མར་གྱི་སྒོ་ཁ་ཨ་ནི་འདི་ཚུ་ནང་ལས་ཕར་ང་བཅས་ཀྱིས་ཏེ་གོ་བ་བརྡ་སྤྲོད་འདི་ཚུ་སྤེལ། ཨེམ་པོགསི་གི་གོ་བ་བརྡ་སྤྲོད་འདི་ཚུ་སྤེལ། དེ་ལས་ང་བཅས་ཀྱི་ Royal Centre of Disease Control ཟེར་འདི་གིས་ཨེམ་པོགསི་གི་སེམ་པཱལ་ག་དེ་སྦེ་ལེན་ནི་ཨིན་ན། དེ་ལས་ RT-PCR test ཟེར་ཨ་ནི་ག་དེ་སྦེ་བརྟག་དཔྱད་འབད་ནི་ཨིན་ན། ཏེ་འདི་དང་བསྟུན་སྦེ་ང་བཅས་ཀྱི་ WHO ལས་ཏེ་ཊེསཊ་ཀིཊསི་ཟེར་སླབ་མས་སྨོ་ལགས། ཨེམ་པོགསི་གི་ཊེསཊ་ཀིཊསི་འདི་ཡང་ཏེ་200དེ་ཅིག་ང་བཅས་ཀྱིས་དབྱིན་ཟླ་བརྒྱད་པ་ནང་ལུ་ང་བཅས་ཀྱིས་ཐོབ་སྟེ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་བརྟག་དཔྱད་འབད་ནི་གི་ས་གོ་འདི་ཚུ་ཡང་ཏེ་ང་བཅས་ཀྱིས་ཕུན་ཚོགས་གླིང་དགེ་ལེགས་ཕུག་དེ་ལས་བདེ་བ་ཐང་ཏེ་ཨ་ཙི་ཅིག་ཉེན་ཁ་ཆེ་སུ་སྦེ་ཡོད་མི་མར་བོར་ཌར་གྱི་ས་གོ་ནང་ཡོད་མི་འདི་ཚུ་གི་ནང་ལུ་ཏེ་བརྟག་དཔྱད་འབད་ནི་གི་ཏེ་ཐབས་ལམ་འདི་ཚུ་ཡང་བཏོན་ཏེ་ཡོད་ཟེར་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་འགྲོ་འགྲུལ་འབད་མི་ཅིག་གིས་ནད་གཞི་ཨེམ་པོགསི་འདི་ཐོབ་ད་པ་ཅིན་ལགས། ད་གནས་སྟངས་འདི་བཟུམ་ཅིག་ལུ་འབད་ཐབས་ཚུ་ག་དེ་སྦེ་ར་ཡོད་ག་ཟེར་ཅིག་ཞུ་ནི་ལགས། ད་ག་དེམ་ཅིག་སྦེ་ང་བཅས་འབྲུག་པའི་གི་མི་ཨེམ་པོགསི་ཐོབ་ཅི་བ་ཅིན་ལགས། ཏེ་ང་བཅས་ཀྱི་ང་བཅས་གསོ་བའི་ཁ་ཐུག་ལས་ཏེ་ལས་རིམ་དང་སྒྲིག་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་ཀྱིས་ཁོང་ཟུར་བཞག་སྦེ་བཞག་ནི་གི་ལགས། དེ་ལས་འདི་དང་བསྟུན་སྦེ་ང་བཅས་ཀྱིས་ཁོང་བརྟག་དཔྱད་འབད་ནི་གི་ཏེ་ཁོང་གི་སེམ་པཱལ་འདི་ཚུ་ལེན་བརྟག་དཔྱད་འབད། དེ་ལས་སྨན་བཅོས་འབད་ནི་གི་སྒྲིག་གཞི་འདི་ཚུ་ག་ར་ཡོད་ཟེར་ཞུ་ནི་ལགས། དེ་ལས་ད་ང་བཅས་ཀྱི་ཨེར་པོརཊ་བཟུམ་ཅིག་ནང་འབད་བ་ཅིན་ལགས་ཧེལཐ་སི་ཀི་རི་ནིང་ཟེར་སླབ་སྦེ་གསོ་བ་གི་བརྟག་དཔྱད་འདི་དང་ཅ་ལས་འགོ་བཙུགས་ད་ཡི་ཟེར་ཞུ་ནི་ལགས། ད་གནད་དོན་གཙོ་བོ་ཅིག་ཨ་ནི་མས་ལགས། ང་བཅས་མི་མང་གིས་མཁྱེན་དགོཔ་ཅིག་ལགས། རང་གིས་རང་ཨ་ནི་བཟུམ་གྱི་རྟགས་མཚན་ཐོན་ཨེམ་པོགསི་གི་རྟགས་མཚན་ཐོན་སྨོ་ལགས། ད་ལྟོ་བཟུམ་ཅིག་འབད་བ་ཅིན་དྲོད་འབར་མགུ་ཏོ་ན་ནི་དེ་ལས་གཟུགས་ན་ནི་མ་པ་ཚད་རིམས་ཀྱི་ནད་བཟུམ་སྦེ་ར་ཐོནམ་མས་ལགས། དེ་འབདཝ་ད་ཨེམ་པོགསི་གི་ནང་ལུ་ཏེ་སོ་སོ་ཅིག་ག་ཅི་འདུག་སླབ་པ་ཅིན་རྨ་ཅནམ་བཟུམ་སྦེ་རྨ་ཐོན་ནི་གི་གཟུགས་ཁར་རྨ་ཐོན་ནི་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་སྙན་ཞུ་འབད་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་སྙན་ཞུ་འབད་དགོ་པས། ང་བཅས་ཀྱིས་ཁོང་ལུ་ཏེ་ཊེ་རེ་ཝལ་ཨེཌ་ཝའི་ཛ་རི་ཟེར་ཁོང་ལུ་དེ་བཟུམ་སྦེ་ད་གོ་བ་བརྡ་སྤྲོད་འདི་ཚུ་སྤེལ་ཏེ་ར་ཡོད་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་གླང་ཆེན་ཕུག་རྒེད་འོག་ནང་ལུ་སྨད་འཚོང་གིས་རྡོག་མ་ཤིང་གི་པགས་ཀོ་ལག་ལེན་འཐབ་སྟེ་རུལ་བཏུབ་པའི་གི་ཕོརཔ་ཐ་ལི་བཟོ་དོ་ཡོདཔ་ཨིན་མས། ཏེ་ཤིང་གི་པགས་ཀོ་གིས་བཟོ་མི་ཕོརཔ་ཐ་ལི་ཚུ་དུས་སྟོན་ཚུ་གི་སྐབས་ལུ་མཆོད་བཤམ་གྱི་ཧོད་ཀྱི་ཚབ་སྦེ་ལག་ལེན་འཐབ་དོ་ཡོདཔ་ལས་བཙོག་རླུང་མར་ཕབ་འབད་ནི་དང་མི་སྡེ་ནང་ལུ་ཕྱགས་སྙིགས་འཛིན་སྐྱོང་འབད་ནི་ལུ་ཡང་ཕན་ཐོགས་ཏེ་འདུག། ཧེ་མ་རྡོག་མ་ཤིང་ཚུ་ལག་ལེན་འཐབ་སྟེ་ཕོརཔ་ཐ་ལི་བཟོ་ས་འདི་མེད་པའི་སྐབས་རྡོག་མ་ཤིང་གི་པགས་ཀོ་ཚུ་ག་ལྷོད་སར་བཀོ་དོ་ཡོདཔ་ཨིན་མས། ཨིན་རུང་ད་རེས་ཤིང་གི་པགས་ཀོ་ཚུ་བསྡུ་སྟེ་རུལ་བཏུབ་པའི་ཕོརཔ་དང་ཐ་ལི་དེ་ལས་ཐུམ་ཚུ་བཟོ་དོ་ཡོདཔ་ཨིན་མས། प्लेटहरू, बाटी, फुर्बाहरू यस्तो बनेर। རྡོག་མ་ཤིང་གི་པགས་ཀོ་ཚུ་ཞིང་ཁར་དེ་སྦེ་ར་བཀོ་བཞགཔ་ད་ཆརཔ་རྐྱབ་པའི་སྒང་ལས་ཆུ་བསགས་ཏེ་ཟིན་དུམ་ཚུ་འོངམ་མས། ཨིན་རུང་ད་རེས་ཤིང་གི་པགས་ཀོ་ཚུ་ཕོརཔ་ཐ་ལི་བཟོ་དོ་ཡོདཔ་ལས་པགས་ཀོ་ཚུ་བཙོང་སྟེ་འོང་འབབ་དུམ་གྲ་རེ་ཡང་བཟོ་ཚུགས་པས། हामीलाई त्यसमा पनि अलिअलि इन्कमिङ पैसाहरू हुन्छ। हेम बेवा चाहिँ मा जागाले अनि प्लास्टिक मग द अनि थाली दिसु बाबे अनि बेनी हे देइबस दातो दी अनि यागी गचलो दोमा किसिंगी अनि पाको दिसु बाबे रंगजेने तंगी लेसुम अनि इमी अनि प्रोडक्ट किंबा दिले अनि र युज बेनी से गची गचलो डिस्कस बेइबस। ཏེ་གླང་ཆེན་ཕུག་རྒེད་འོག་བདག་སྐྱོང་གི་འཕྲུལ་ཁང་འདི་སྤྱི་ལོ་2019ལུ་དངུལ་ཀྲམ་ས་ཡ་1.400,000ཟད་འགྲོ་བཏང་སྟེ་བཙུགས་ཡོདཔ་ཨིན་མས། ཨིན་རུང་ནད་ཡམས་ལས་བརྟེན་འཕྲུལ་ཁང་འདི་ན་ཧིང་ཚུན་གཡོག་བཀོལ་མ་ཚུགས་པར་ལུས་སོཔ་ཨིན་མས། ད་རེས་འཕྲུལ་ཁང་འདི་ན་གཞོན་སྡེ་ཚན་ཅིག་གིས་ལཱ་འབད་དོ་ཡོད་རུང་ཕོརཔ་ཐ་ལི་འདི་ཚུ་མཁོ་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་ལས་མཁོ་འདོད་སྒྲུབ་མ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། རྡོག་མ་པགས་ཀོ་གི་ཨ་ནི་ཐ་ལི་ཕོརཔ་འདི་ཚུ་བཟོ་སྦེ་ཁེབ་ས་མ་པ་བཟོ་ཚུགས་ནི་མེད་པ་ལགས། དེ་འབདཝ་ད་ང་བཅས་ད་ལྟོ་འཕྲུལ་ཆས་འདི་ཅིག་སེཊ་གཅིག་ཙམ་ཅིག་ཨིན་ནི་འདི་གིས་ཏེ་རོགས་ཌི་མཱནཌ་འབད་བའི་གི་ཨ་ནི་ང་བཅས་བྱིན་མི་ཚུགས་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་གཞུང་ལུ་ང་བཅས་ད་རུང་ཀོསཊ་ཤེ་རིང་གི་གོ་སྐབས་ཅིག་ཡོད་པ་ཅིན་ང་བཅས་གཞུང་ལུ་ཞུ་སྟེ་ད་རུང་སེཊ་གཉིས་དེམ་ཅིག་ང་བཅས་ཀོསཊ་ཤེ་རིང་ནང་ཉོ་ནི་ཨིན་ཟེར། ད་རེས་འཕྲུལ་ཁང་འདི་གིས་ཉིནམ་རེ་ནང་ཐ་ལི་250ལས་བརྒལ་བཟོ་དོ་མེདཔ་ལས་མཁོ་འདོད་བསྐྱེད་མི་ཚུ་ལུ་མི་ལང་དོ་ཡོདཔ་ཨིན་མས། ཏེ་མཁོ་འདོད་བསྐྱེད་མི་ཚུ་མི་སྡེ་ནང་འཁོད་ལས་མ་དོ་བར་རྒྱ་གར་གྱི་མངའ་སྡེ་ཨ་རུ་ནཱ་ཅལ་པྲ་དེཤ་ལས་ཡང་ཐོནམ་མས་ཟེར་བཤད་ཅི། གླང་ཆེན་ཕུག་རྒེད་འོག་བདག་སྐྱོང་གིས་གཞན་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་འབད་དེ་འཕྲུལ་ཁང་འདི་ནང་ཟད་འགྲོ་བགོ་བཤའི་ཐོག་ལས་འཕྲུལ་ཆས་ཐེབས་བཙུགས་ནི་གི་ལཱ་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་ཚུ་ལོག་སྟེ་ར་ཚར་ཅིག་ཕུལ་གེ། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་ཧྲིལ་བུམ་སྦེ་གཡོག་བཀོལ་མ་ཚུགས་མི་ལུ་བརྟེན་ཏེ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་དགོཔ་ཅིག་ཕོག་ནི་བཟུམ་ཅིག་ཡོདཔ་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་ཀྱི་ས་མཚམས་བདའ་སྟེ་ནད་གཞི་ཨེམ་པོགསི་གི་གནས་སྟངས་ལྟ་རྟོག་འབདཝ་འབད་ས་ར་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10པའི་26་གཟའ་པ་སངས་ལུ་ གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཏེ་ཁྱིམ་གྱི་ལཱ་འགོ་བཙུགས་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་6དང་སྐར་མ་25 ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་27 གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། རང་ཟླ་11པའི་ཚེས་6ལས་ཚེས་15ཚུན་ཉིན་གྲངས་10གྱི་རིང་བཀྲ་ཤིས་གཡང་རྩེ་བྱམས་མཁར་སློབ་གྲྭ་ཆུང་བའི་རྩེད་ཐང་ནང་སྦེ་ཀཿཐོག་སི་ཏུ་རིན་པོ་ཆེ་དབུ་བཞུགས་ཐོག་བསྟན་སྤྱིའི་སྐུ་རིམ་ལུ་དམིགས་ཏེ་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་འདོད་མོས་ཅན་གྱི་སྦྱིན་བདག་དང་དད་ཅན་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཆུ་ཁ་རྫོང་ཁག་བོང་སྒོ་རྒེད་འོག་ཅུང་ཁ་གཡུས་སྒོའི་ལོ་ལྟར་ཡུལ་ལྷ་གསོལ་ནི་དང་འབྲེལ་དམངས་དར་རྐྱབ་ནི་གི་སྲོལ་ཡོད་མི་འདི་རང་ཟླ་10པའི་27ལས་རང་ཟླ་11པའི་ཚེས་2ཚུན་འགོ་འདྲེན་འཐབ་ནི་ཟེར་ཨིན་མས། གཡུས་སྒོའི་ནང་ལས་གཞུང་སྒེར་ཡིག་ཚང་དང་ལས་སྡེ་ཁག་ལུ་ཕྱག་ཞུ་མི་ཚུ་ངེས་པར་དུ་བཅའ་མར་གཏོགས་པར་བྱོན་གནང་ཟེར་སྤྱི་འོག་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17643911གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421 དང་777 1601 7གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་BBS་ཨོན་ལའིན་པི་ལེཊ་ཕོམ་གཙོ་སྒྲིག་ལྟ་ཞིབ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། གནམ་གྱི་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30ལས་བའིཀ་དང་ཨི་སི་ཀུ་ཊར་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རང་ཟླ་10པའི་25ལས་རང་ཟླ་11པའི་ཚེས་1ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19པ་གནང་ནི་ཟེར་ཨིན་མས། རང་ཟླ་11པའི་ཚེས་1ལུ་མ་ཎི་དུང་སྒྲུབ་ཀྱི་རྒྱབ་ཆོག་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གི་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77752395གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དྲ་ཡིག་ནང་ལུ་ལྕགས་ཀྱི་དྲ་མིག་བསྐོར་ནི་དང་ཊ་ཝར་ཕའུན་ཌེ་ཤཱན་བསམ་རྩེ་གསེར་ཐིག་པ་ཁ་དང་དགེ་འདུན་སྲིན་ཆུ་ལ་ལུ་ལྕགས་ཀྱི་དྲ་བ་དང་ཊ་ཝར་ཕའུན་ཌེ་ཤཱན་དེ་ལས་བསམ་རྩེ་དང་ཆུ་ཁ་ལུ་མོ་ནོ་པོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་cam.raj@bt.bt དེ་ལས་17152425གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པེ་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ཏེ་ཚོང་ལཱ་འབད་མི་ཏེ་ད་རིས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རིས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གིས་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གིས་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གིས་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ཏེ་ང་བཅས་ཀྱི་སྐུ་ལུ་གཙོ་བཏོན་ཏེ་གིས་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱི་གནམ་ལོ་འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱི་གནམ་ལོ་2018ལུ་འགོ་བཙུགས་ཏེ་གིས་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དེ་ལུ། ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱི་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད། ད་ང་བཅས་ཀྱི་རོགས་ཀྱིས་ང་བཅས་ཀྱི་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱི་ཨ་ནི་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས་འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར། ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གིས་འབད་བ་ཅིན་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུངས་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་ཏེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མས་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ན་ཏེ་ང་བཅས་ ར་གདོང་ཁར་ཡོད་མི་འདི་ད་ཨ་ནི་འདི་བལྟ་སྦེ་ལཱ་ཅིག་འབདཝ་འདྲཝ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ལགས། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་རྒྱུན་བཟོ་གི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་ནི་ཨིན་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཟེར་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ད་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གིས་འགོ་བཙུགས་བཙུགསཔ་ཨིན་ན། དེ་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་ཐངས་དང་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་འདི་ཚུ་གིས་ག་གིས་ཨིན་ཏེ་འབད་རུང་ལགས། ད་རང་གི་སྦོམ་སྦོམ་སྦེ་མེདཔ་འདྲཝ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱིས་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གི་ནུམོ་ཅིག་ཨིན་ལགས། ལགས། 22000་བསྐྱིས་སྦེ་ནུམོ་ལས་བསྐྱིས་ཏེ་གིས་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་22000་འགོ་བཙུགསཔ་ད་ལུ་ལགས། ད་10000་འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱིས་ལགས། 10000་འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཊེཌ་ཤོ་ཟེར་མི་ཅིག་འདུག་པ་ལགས། ལགས། ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཡང་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་གཟུགས་ཀྱི་ཟེར་སྨོ་ཤིག་ལགས། ལགས། དེ་ལས་སྤྱན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གིས་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གིས་10000་འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་པ་ཨ་ནི་10000་འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ལྷོད་ལགས། ཏེ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོག་10000་འདི་ལས་12000་ང་བཅས་ཀྱི་ལགཔ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཀོ་བཞག་སྦེ་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གིས་ཁྱིམ་ནང་འོངམ་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ལགས། ད་རོགས་ལས་སྐྱིད་པ་ཏེ་རང་ལོག་སྐྱེལ་མ་བྱེད་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གིས་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་གཉིས་ད་མར་ཨིན་ཌི་ཡ་ལུ་འགྱོ་རྒྱལ་ཁང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཅིག་ཨ་ནི་སྦེ་འབད་ནི་དེ་མར་རྒྱལ་ཁང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་ཁོང་ཨ་ཙི་ཁེ་སྦེ་པ་ལགས། མར་ལུ་ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9་དེ་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའེ་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་གཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་དེ་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱིས་རི་མོ་ཟེར་ཞུ་མི་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའེ་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་དྲོ་པ་ཧ་སག་ར་ཨིན་ལགས། ད་མར་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་འབོ་ནི་ཁ་རབ་ཟེར་སླབ་མི་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའེ་ད་མར་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་གཅིག་དྲིས་ད་ཡི་ལགས། ཝའེ་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ཅ་ལ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གི་གོང་འདི་1800་ཨིན་ན་2000་ཨིན་ན་ཅིག་སླབ་དེས་ལགས། ལགས། ཝའེ་ཏེ་ངེའི་10000་གིས་ད་ཐོབ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ཨ་ནི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལོག་འོང་ད་ཡི་ཟེར་ཞུ་ནི་ལགས། ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་ས་གི་ས་གོ་ཅིག་དགོ་པས་པ་ལགས། ད་བཙོང་ས་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་ལགས། སབ་ཇི་བ་ཛར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚཝ་མས་ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོང་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་ཐངས་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝ་ད་ཁྱོད་ཨ་ནི་བཙོང་ཐངས་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོ་ནེམ་ཅིག་ར་ལགས་ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་དེས་ལགས། ཡ་ད་ཆུ་ཕར་ཁ་ལུ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རིམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རིམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། སྟོང་ཕྲག་གསུམ་བཞི་འདི་གསུམ་དེ་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གི་བསྡོམས་སྦེ་ཏེ་དེ་ཚེ་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་ནཱ་ལུ་ཁེབ་ས་ཅིག་འདུག་མནོ་སྟེ་གིས་སྦེ་ལོག་སྟེ་ད་འཕྲོ་མཐུད་དེ་སྦེ་དགོ་པས་མནོ་སྟེ་གིས་འདུག་མནོ་སྟེ་གིས་སྦེ་ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རི་མོ་གཉིས་བཏོན་འབག་སྦེ་འདི་སིལ་སྙན་དང་བེ་རི་བཏོན་འབག་འབག་ཡི་ལགས། ད་ཤུལ་མ་འདི་བཞི་བཏོན་འབག་ཡི་ལགས་རི་མོ། སིལ་སྙན་གཉིས་དང་བེ་རི་གཉིས། ཨ་ནི་བརྟེན་མ་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ལགས་སོ། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཡང་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་དེ་ལས་ཡར་ད་འགོ་བཙུགས་ཏེ་གི་སྦེ་ཏེ་ང་བཅས་ནི་ལོ་ཅིག་ལྷགཔ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་ནི་ཨ་ནི་སྦེ་སྦེ་དེ་ལས་འདི་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གི་སྦེ་གུར་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི། ལགས་སོ། ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་དེ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་ནི་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་ཇ་ཁང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་དེ་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་དེ་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མི་དེ་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནཱ་སྡོད་པ་ཅིན་ཕར་སོང་ཟེར་ཕར་སྡོད་པ་ཅིན་ཏེ་མར་སོང་ཟེར་དེ་སྦེ་སླབ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རེས་ནཱ་གོ་སྐབས་བཟངམ་ཟེར་ད་རེས་མས་ཟེར་དེ་སྦེ་མནོ་བསམ་ཡང་བཏང་འོང་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་ཚོང་ཟོག་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ཏེ་ཨ་ནི་གཉིས་མེདཔ་འགྱོ་ཅིག་འབད་བ་ཅིན་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རོགས་གཞུང་གིས་ང་བཅས་ཀྱི་ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨེམ་ཅིག་སྦེ་སྡོད་དགོ་མི་གི་ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨེམ་ཅིག་སྦེ་སྡོད། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱིས་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡར་མུ་ཏིག་ཐང་ལུ་ཨ་ནི་སྦེ་གཞི་བཅའ་སྟེ་གིས་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ཏེ་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱིས་ཡར་རྒྱས་བཏང་ནི་གི་དུས་ཚོད་ཅིག་མེད་པ་ལགས། ད་ལྟོ་ལགས། དུས་ཚོད་ཨེམ་ཅིག་ཡོདཔ་ད་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གིས་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱི་ཡར་ལས་ཀྱི་ས་ལིསཊ་ཨ་ནི་ཞུ་དགོ་པས་ལགས། ད་ད་རིས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018ལས་འགོ་བཙུགས་ཏེ་གིས་སྦེ་ད་རིས་འབདཝ་ད་ལོ་དྲུག་དེ་ཅིག་ཞུ་ནུག་ལགས། ད་ཨ་ནི་འབདཝ་ད་ལུ་ད་རིས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གིས་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡར་གྱི་མུ་ཏིག་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ད་ཨ་ནཱ་ལས་རོགས་ས་ང་བཅས་ཀྱི་ལིསཊ་ནང་ལིསཊ་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གིས་སྦེ་ད་ཡར་ལོ་གསུམ་ལང་ནི་འབད་དོ་ལགས། ད་ལྟོ་ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཟེར་ཞུ་དོ་ལགས། ད་རོགས་ཀྱིས་ཀོན་སི་ཊ੍ರག་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ཏེ་ཨ་ནི་སྦེ་རོགས་ཀྱིས་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30དེ་ཅིག་གོ་ཆ་འདི་ང་བཅས་དང་གཅིག་ཁར་ཡོད། དེ་འབདཝ་ད་ཨ་ནི་ཐེངས་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཟེར་ཞུ་དོ། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་སྦེ་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་འཁྲིལ་བའི་གི་ད་རིས་འདི་ནཱ་གི་ཏེ་ད་ལྟོ་གསུངས་མི་དང་བལྟ་བ་ཅིན་འདི་ནང་ལུ་ད་ལཱ་འབད་མི་ཡང་ཏེ་མི་ངོམ་35དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གི་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱོད་བརྟན་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རིས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་སྒེར་སྡེ་གིས་ཏེ་ཕྱག་ལཱ་ཅིག་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གི་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱིས་ག་ར་སྤྱི་བོ་གི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་འབདན་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལཱ་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ ང་བཅས་ཀྱིས་2018ལས་འགོ་བཙུགས་ཏེ་གི་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ལཱ་འབད་མི་ཡང་ད་སློབ་དཔོན་གྱིས་གསུང་དོ་བཟུམ་སྦེ་ར་ང་བཅས་ཀྱིས་ཧ་ལམ་35དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙ་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གི་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མི་ད་ང་བཅས་ལཱ་འབད་མི་ཟེར་མི་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་རུང་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིན་ན་སྦེ་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ཨ་ནི་སྦེ་འཐེན་དགོ་ཟེར་རྩ་འགེངས་སྦེ་འཐེན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གི་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གི་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་མ་བྱུང་ཟེར་ཞུ་དོ་ལགས། ལགས། ད་ཀྲིག་ཀྲི་འཐེན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིན་ན་སྦེ་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱིས་ཏོ་ལོབ་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལངམ་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་ཇའི་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་ནཱ་བཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ་ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག་ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་འདི་ཡང་ནཱ་རོགས་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་གནང་ནུག་ལགས། ཨ་ནི་འབད་ནི་འདི་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་བ་ཇེཊ་གི་དགོ་པས་ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་གནས་སྟངས་ས་གོ་ཅིག་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་སྦེ་ཕྱག་ལེན་གནང་ཚུགས་པ་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་ཇག་པ་བཅུག་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་ཇག་པ་བཅུག་བཞག་ནི་མེད་པར་ཞིནམ་ལས་ལགས། ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས། ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲིས་ཏེ་གིས་སྦེ་ལཱ་ཨ་ནི་བཟུམ་ཅིག་གནངམ་འདྲཝ་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་བྱིན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ་ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་པ་ལགས། ལགས། ད་ཚོང་ག་ཅི་ནང་རྐྱབ་ནི་ཨིན་ན་འདི་ནང་ལུ་རང་གི་རིག་རྩལ་འབད་རུང་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་པ་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ད་རིས་བྱིན་བཟོ་གི་ནང་ལུ་ཏེ་ནཱ་གཉིས་ཀྱི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་དེ་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས་སོ་ལགས། ཏེ་ཨ་ནི་འདི་ཡང་ལགས། ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་པ་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་འདི་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ད་ཨ་ནཱ་ལུ་ཚོང་ལམ་གྱི་ཨ་ནཱ་ལུ་འགྱོ་དགོ་པས། འདི་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་ཚོང་བཙོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་ར་ད་ང་བཅས་ཀྱི་སྐུ་འདི་ཨིན་ལགས། ད་སྐུ་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལུ་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལས་འགྱོཝ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཨིན་ཟེར། ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་སྐུ་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ད་ ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགས་ད་ཡང་འཇམ་ཏེ་མཇུག་བསྡུ་ད་ཡང་འཇམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཟེར་སླབ་མི་གི་འདི་ཚུ་བྱོན་མས་ལགས། ཚོང་ནང་མར་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཅི་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པ་ཞིནམ་ལས་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པ་ཞིནམ་ལས་ང་བཅས་ཀྱིས་ཚོང་ལཱ་འགོ་བཙུགས་པའི་གི་ནམ་དེ་ལུ་འགོ་བཙུགས་ད་ལུ་ཡང་ད་ལཱ་ཁག་ཙམ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལཱ་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ལས་ད་ང་བཅས་ཀྱིས་གཙོ་བོ་འདི་ར་ད་མ་འོངས་པ་གི་ད་ང་བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱིས་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ལས་ཏེ་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ལས་ཕྱག་ལེན་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། ལགས། འགྱོ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རེས་ཚོང་ལཱ་འགོ་བཙུགས་ཏེ་གིས་སྦེ་ཏེ་ད་ལོ་ངོ་དྲུག་དེ་ཅིག་འགྱོ་ནུག། ད་ཚོང་ལཱ་རྐྱབ་སྡོད་པའི་གི་བར་ན་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་མ་དངུལ་རེ་མ་ལང་པའི་གི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ཏོ་ལོབ་རྐྱབ་དགོཔ་ཏེ་མི་35དེ་ཅིག་འདི་ནང་ལུ་ཏེ་ལཱ་འབད་མི་འདུག། ཨ་ནི་འབདཝ་ད་ཨ་ནི་བཟུམ་མའི་གི་དཀའ་ངལ་རེ་ག་དེ་སྦེ་བྱུང་ཡི་ག། དེ་ལས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད། ལགས་བཀའ་དྲིན་ཆེ་ལགས། ད་ཞུ་ནི་ཅ་ནི་འདི་ད་ལེ་ཤ་ར་འདུག་ཟེར་ཞུ་དོ། དེ་འབདཝ་ད་དུས་ཚོད་མིན་འདུག་ལགས། དུས་ཚོད་དང་འཁྲིལ་ཏེ་གིས་སྦེ་ཞུ་དགོ་པས། ཏེ་ནཱ་ལུ་ང་བཅས་ཀྱིས་དང་པ་ར་ད་ཅི་ཞུ་ཡི་ལགས། ནཱ་རྒྱང་བསྒྲགས་ཀྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལས་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་ར་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་35དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ཏོ་ལོབ་རྐྱབ་དགོ་པས། ད་རེ་རེ་ཏེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ཏོ་ལོབ་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་ར་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱིས་གཙོ་གཙོ་ར་ང་བཅས་ཀྱིས་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱི་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་ཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱིས་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གིས་སྦེ་ང་བཅས་ཀྱིས་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱིས་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱི་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིནམ་ལས་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་བཞུགས་མི་གི་ཨ་ལོ་ཚུ་དང་ང་བཅས་ག་ར་ལགཔ་མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱིས་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐེན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་སྦེ་སྐར་མ་གཅིག་དེ་ཅིག་སྦེ་ལགས། ད་ཨ་ལོ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལོ་ལེ་ཤ་ར་ཡོད་ཟེར་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལོ་ཡང་ཡོད་ཟེར་ཞུ་དོ། ལ་ལུ་ཅིག་ཁ་བྲལ་འགྱོ་མི་གི་ཨ་ལོ་ལེ་ཤ་ར་ཡོད་ཟེར་ཞུ་དོ། ལ་ལུ་ཅིག་གིས་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཅིག་གིས་མཔ་དང་ཨམ་ཆི་མཔ་དང་ཨམ་སྲུ་འདི་ཁ་འབྱལ་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གིས་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ཏེ་ཨ་ལོ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གིས་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གིས་འབད་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་ཏེ་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཆ་ལྟ་ཡི། ང་ཨོ་ཕིསི་ནང་འགྱོ་སྦེ་ར་ང་བཅས་བཟའ་དགོ་པས་སྡོད་དགོ་པས་ཟེར་མེན་པར་ཞིནམ་ལས་ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལུ་ཨ་ནི་སྦེ་བལྟ་ནི་མེན་པར་ཞིནམ་ལས་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གིས་སྦེ་ང་བཅས་ལཱ་འབད་འགྱོ་ཅི་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཏེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་དེ་ནང་ལུ་ཏེ་དྲི་ལན་འདི་ཚུ་འབད་དེ་གིས་སྦེ་ད་དེ་ནང་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་མཛད་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ཀྱིས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་བྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གིས་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གིས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གིས་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། དོ་དོན་དང་ཉོ་ཆའི་དབང་འཛིན་གྱིས་གསལ་བསྒྲགས་འབད་མི་ནང་ལག་ཁྱེར་འཆང་མི་ལྟ་བཤལ་སྡེ་ཚན་ཚུ་གིས་འབྲུག་མི་སྡེ་ཚན་སྦེ་ཕྱི་རྒྱལ་ལས་ཕར་གནས་སྐོར་འཁྱིད་པའི་སྐབས་ལུ་ཡོངས་མཐུན་ལྟ་བཤལ་གྱི་ཁྲིམས་ལུགས་2017ཅན་མ་ནང་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། ཁྲིམས་ལུགས་དང་འཁྲིལཝ་ད་གནས་སྐོར་གྱི་དུས་ཡུན་ཁ་གསལ་དང་ས་གནས་སྐྱེལ་འདྲེན་ཞབས་ཏོག་དེ་ལས་བཟའ་འཐུང་དང་སྡོད་གནས་ཀྱི་འཆར་གཞི་དེ་བཟུམ་སྦེ་ར་ལམ་སྟོན་པའི་ཞབས་ཏོག་དང་ཉེན་བཅོལ་དེ་ལས་གནས་སྐོར་གྱི་འཐུས་ཚུ་ག་ར་ཚངམ་སྦེ་འགོ་འདྲེན་པ་དང་གནས་སྐོརཔ་གཉིས་ཀྱི་བར་ན་མོས་མཐུན་བཟོ་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་ཁྲིམས་ལུགས་དེའི་དོན་ཚན་དང་འཁྲིལ་ཏེ་ངོས་ལེན་འབད་འོང་ཟེར་མས། གནས་སྐོར་བྱིན་མི་ཚུ་གིས་འབད་རུང་ཡོངས་མཐུན་ལྟ་བཤལ་དང་འབྲེལ་བའི་ཞབས་ཏོག་ལེན་པའི་སྐབས་ཁྲིམས་ལུགས་དང་འཁྲིལ་རང་གི་ཐོབ་དབང་དང་འགན་ཁུར་ཚུ་མཁྱེན་དགོཔ་ཁག་ཆེ་ཟེར་མས། ཁ་གསལ་གྱི་དོན་ལུ་དང་ཉོགས་བཤད་རེ་བཀོད་དགོཔ་ཡོད་པ་ཅིན་ཡོངས་འབྲེལ་འཆར་སྒོ་www.ccaa.gov.bt ནང་ལུ་གཟིགས་ནི་དང་ཡང་ཅིན་consumerservice@moice.gov.bt དང་ཐད་ཀར་ཨང་1214ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་བཟོ་གྲྭ་གླིང་ག་གི་ས་ཁོངས་ནང་ལུ་འཕྲལ་ཁམས་ཅིག་ཁར་གསར་སྒྲུབ་འབད་ཡོད་མི་གློག་ཐག་KV་220འབད་མི་ཌབ་བཱལ་སར་ཀིཊ་ལའིན་དང་GISའདི་སྤྱི་ཟླ་12པའི་སྤྱི་ཚེས་28ལས་31ཚུན་གློག་ནི་བླུགས་བཞག་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་ས་ཁོངས་འདི་ནང་ལུ་འགྱོ་ནི་ལས་འཛེམ་གནང་ཟེར་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་ཨིནམ་ད་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་གཟིགས་པ་བཞེས་གནང་ཟེར་མས། Happiest Country Toursགིས་རྒྱ་གར་གུ་ཝ་ཊི་ལུ་ཡོད་པའི་གནས་རྩ་ཆེན་ལྷ་མོ་གི་གནས་ཁང་ཀ་མ་ཁྱ་ཡ་དང་ཨུ་མ་ནནྡ་ལུ་ལྷ་དབང་ཕྱུག་སྤྲེའུ་བྱང་ཆུབ་སེམས་དཔའི་གནས་ཁང་དེ་ལས་མ་ཧཱ་ནནྡ་ལུ་འཕགས་པ་སྤྱན་རས་གཟིགས་ཡི་དམ་རྟ་མགྲིན་མགོན་པོ་ཀླུ་སྒྲུབ་དང་གུ་རུ་རིན་པོ་ཆེ་སངས་རྒྱས་ཤཱཀྱ་ཐུབ་པའི་གནས་རྩ་ཆེན་ཚུ་ནང་ལུ་འཁྱིད་ནི་ཟེར་ཨིན་མས། དེ་མ་ཚད་ཨ་མིན་གོང་ལུ་ང་བཅས་འབྲུག་པའི་ལྷ་ཁང་དང་གུ་ཝ་ཊི་གི་ཁྲོམ་ཁར་ཉོ་ཚོང་དང་འབྲེལ་བཤལ་ནི་གི་ལས་རིམ་ཡང་ཡོད་ཟེར་ཨིན་མས། དེ་ཡང་སྡེ་ཚན་དང་པ་འདི་སྤྱི་ཟླ་དང་པའི་སྤྱི་ཚེས་3ལས་5། སྡེ་ཚན་གཉིས་པ་འདི་སྤྱི་ཟླ་དང་པའི་སྤྱི་ཚེས་7ལས་9ཚུན། དེ་ལས་སྡེ་ཚན་གསུམ་པ་འདི་སྤྱི་ཟླ་དང་པའི་སྤྱི་ཚེས་11ལས་13ཚུན་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་དོ་ཡོདཔ་ད་ལམ་སྟོན་པ་ཡང་ཉམས་མྱོང་ཅན་དང་ཁྱད་རིག་ལྡནམ་ཡོདཔ་ལས་གནས་སྐོརཔ་ཚུ་མ་བཏུབ་བཏུབ་སྦེ་བདག་འཛིན་འཐབ་སྟེ་ཉེན་སྲུང་དང་ལྡནམ་སྦེ་ཡོདཔ་མ་ཚད་སྤྲོ་བ་ཆེ་ཏོག་ཏོ་དང་བསམ་རྫོགས་ཏོག་ཏོ་གི་ཞབས་ཏོག་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77463636ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨ་ཐང་སྦྱོང་བརྡར་སྤེལ་ཁང་དང་ཝིན་ཀོ་ལེཇ་ཨོསི་ཊེ་ལི་ཡ་གཉིས་མཉམ་འབྲེལ་གྱི་ཐོག་ལུ་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་སྤྱི་ལོ་2025སྤྱི་ཟླ་དང་པའི་ནང་Diploma of Information Technology in Cyber Security ནང་ལུ་ལོ་ངོ་ཕྱེད་དང་གཉིས་དང་Diploma of Businessགི་ནང་ལུ་ལོ་ངོ་གཅིག་སློབ་སྦྱོང་གི་དོན་ལུ་འཛུལ་ཞུགས་འགོ་བཙུགས་ཡོདཔ་ཨིན་མས། སློབ་སྦྱོང་འདི་ཡང་འབྲུག་རྒྱལ་ཁབ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་གི་སློབ་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་རིན་སྤྲོད་ཐོག་ལུ་སྤྲོད་ཆོག་པའི་ལམ་ལུགས་ཚུ་ཡང་སྒྲིག་སྟེ་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་དང་པའི་སྤྱི་ཚེས་4གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.athang.com ནང་ལུ་གཟིགས་ནི་དང་ཡང་ཅིན་17115895ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་ནང་ཁ་ཆོས་གླིང་ཤེས་རིག་མཐོ་རིམ་སློབ་གྲྭ་ནང་ལུ་ཆོས་རྗེ་བླ་མ་ཡིད་བཞིན་ནོར་བུའི་འདས་མཆོད་འཇམ་དཔལ་ཞི་སྒྲུབ་ཀྱི་ཆོས་ཚོགས་ཆེན་མོ་ཐེངས་21པ་འདི་སྟང་རིན་པོ་ཆེའི་དབུ་བཞུགས་ཐོག་ལས་ཆོས་སྡེ་སྤུངས་གྲྭ་ཚང་གི་དགེ་འདུན་པ་རྣམས་ཀྱིས་རང་ཟླ་11པའི་ཚེས་8ལས་15ཚུན་གནང་ནི་དང་ཉིན་གྲངས་བདུན་གྱི་རིང་ལུ་ཉིན་ལྟར་བཞིན་དུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་གུ་རུ་རྡོ་རྗེ་གྲོ་ལོད་ཀྱི་བདག་བསྐྱེད་བཅས་ལྷ་བསང་དང་རླུང་རྟ་གཡང་འགུགས་ཚུ་དང་དབང་འདུས་གསོལ་འདེབས་འཇམ་དཔལ་ཞི་སྒྲུབ་ཀྱི་ཚོགས་འཁོར་ཆོས་སྐྱོང་སྲུང་མ་ལུ་གསོལ་ཁ་དང་བཟློག་པ་ཚེ་སྒྲུབ་བསྔོ་སྨོན་ལ་སོགས་པ་གནང་ནི་དང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་3ཚུན་འཇམ་དཔལ་ཞི་སྒྲུབ་ཀྱི་སྔོན་འགྲོ་དང་དངོས་གཞི་བསྐྱེད་རིམ་གསོལ་འདེབས་སྨོན་ལམ་དང་ངག་འདོན་རྣམས་ཀྱི་ཁྲིད་ལུང་དང་ནང་ཆོས་ངོ་སྤྲོད་བར་དོ་དྲུག་ཁྲིད་ཟབ་ལམ་འཕོ་བའི་ལུང་དང་ཁྲིད་སྦྱང་གནང་སྟེ་དོགས་སེལ་དྲི་བ་དྲིས་ལན་ཚུ་མཛད་ནི། དེ་ལས་ཕྱི་རུ་ཆུ་ཚོད་3ལས་ཉིན་ལྟར་བཞིན་དུ་དབང་གནང་ནི་ཨིནམ་ལས་ཚེས་8ལུ་སངས་རྒྱས་སྨན་བླའི་དབང་ལུང་ཁྲིད་གསུམ་དང་ཚེས་9ལུ་ཕུར་པའི་དབང་ལུང་ཁྲིད་གསུམ་ཚེས་10ལུ་བསམ་པ་ལྷུན་གྲུབ་ཀྱི་དབང་ལུང་ཁྲིད་གསུམ་དང་ཚེས་11ལུ་རྡོ་རྗེ་སེམས་དཔའི་དབང་ལུང་ཁྲིད་གསུམ་ཚེས་13ལུ་སངས་རྒྱས་འོད་དཔག་མེད་བདེ་བ་ཅན་གྱི་ཞིང་དབང་དང་ཁྲིད་ལུང་ཚེ་དབང་ཚེས་14ལུ་སྤྱན་རས་གཟིགས་མཐོང་གྲོལ་དོན་ཡོད་ཞགས་པའི་དབང་ལུང་ཁྲིད་གསུམ་དང་ཚེ་དབང་མཇུག་ར་ཚེས་15འདི་འཕགས་པ་འཇམ་པའི་དབྱངས་རི་བོ་རྩེ་ལྔ་ལུ་སྐུ་འཁྲུངས་པའི་ཉིནམ་དང་བླ་མ་ཡིད་བཞིན་ནོར་བུ་ཆོས་རྗེ་འཇིགས་མེད་ཕུན་ཚོགས་འབྱུང་གནས་དཔལ་བཟང་པོ་མཆོག་དགོངས་པ་ཆོས་དབྱིངས་བདེ་བ་ཆེན་པོ་སྐུ་གཤེགས་པའི་ཉིནམ་ཨིནམ་ལས་འཇམ་དཔལ་ཞི་སྒྲུབ་ཀྱི་དབང་ལུང་ཁྲིད་གསུམ་དང་ཚེ་དབང་བཅས་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ལྡན་ཚུ་དུས་ཐོག་ཏུ་དབང་ལུང་ཁྲིད་གསུམ་ཞུ་བར་བྱོན་གནང་ཟེར་འཇམ་དཔལ་རྫོགས་པ་ཆེན་པོའི་ཆོས་ཚོགས་ཀྱི་འགོ་འདྲེན་པ་རྣམས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77464839དང་17627411ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30དྲོ་པ་ཆུ་ཚོད་10དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་ རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700་དང་0232326000་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་ཧྲིལ་བུམ་སྦེ་གཡོག་བཀོལ་མ་ཚུགས་མི་ལུ་བརྟེན་ཏེ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གུ་ལུ་ཕན་ཕོག་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ཡོངས་ཤེས་རིག་སྲིད་བྱུས་འདི་ནང་ལུ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་ལུ་གཙོ་རིམ་བཟུང་དགོཔ་སྦེ་བཀོད་དེ་ཡོདཔ་ཨིན་མས། བཟོ་བའི་ལྷན་ཁག་གིས་རྒྱལ་ཁབ་ཀྱི་ས་མཚམས་དང་དེའི་ནད་གཞི་ཨེམ་པོགསི་གི་གནས་སྟངས་ལྟ་རྟོག་འབདཝ་འབད་ས་ར་ཡོད་ཟེར་ཨིན་མས། བོད་འབྲུག་གི་གནས་ཚུལ་ཁ་གསལ་སྦེ་ཞུ་གེ། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་ཧྲིལ་བུམ་སྦེ་གཡོག་བཀོལ་མ་ཚུགས་མི་ལུ་བརྟེན་ཏེ་སྤྱི་ལོ་2024ལུ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གུ་ལུ་ཕན་ཕོག་ནི་བཟུམ་ཅིག་ཡོདཔ་ཨིན་མས། ཏེ་དུས་ཅི་རྒྱལ་ཁབ་ཀྱི་དཔལ་འབྱོར་དེ་བརྒྱ་ཆ་5གི་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་སྟེ་ཡོདཔ་ད་དེ་ཡང་ཧེ་མ་གི་ཕོ་ཚོད་དཔག་མི་དང་ཕྱདཔ་ད་བརྒྱ་ཆ་1གིས་མར་ཕབ་ཨིན་ནུག། དངུལ་རྩིས་ལྷན་ཁག་གིས་དཔལ་འབྱོར་གནས་སྟངས་ཀྱི་སྙན་ཞུ་ཅིག་བཏོན་མི་ནང་ལུ་དེ་སྦེ་ཕོ་ཚོད་མར་ཕབ་འགྱོ་མི་དེ་ཡང་གཙོ་བོ་ར་དུས་ཅི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་ལཱ་བཀོལ་ནི་ཕྱི་མི་དང་ལྟ་བཤལཔ་འོང་མི་གི་གྱངས་ཁ་ཡང་རེ་བ་བསྐྱེད་དོ་བཟུམ་ཅིག་མེད་ནི་དེ་གིས་ཨིནམ་སྦེ་བཀོད་ནུག། དངུལ་རྩིས་ལྷན་ཁག་གིས་འདས་པའི་གི་ཟླཝ་ཚུ་ནང་གནམ་ལོ་2024གི་དོན་ལས་དཔལ་འབྱོར་ཡར་དྲག་གི་ཚད་གཞི་དེ་བརྒྱ་ཆ་6.1སྦེ་ཕོ་ཚོད་དཔག་སྟེ་ཡོད་མི་དེ་མར་ཕབ་མི་དེ་ཡང་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་ནང་ལུ་སྟབས་མ་བདེཝ་ཐོན་མི་དང་ལྟ་བཤལ་འོང་མི་གི་གྱངས་ཁ་དམིགས་གཏད་བསྐྱེད་དེ་ཡོད་མི་དེ་སྟོང་ཕྲག་50གིས་མར་ཕབ་འབད་མི་དེ་གིས་ཨིན་མས། ཧེ་མའི་ལོ་ཚུ་ནང་སོ་ནམ་ལས་སྡེ་ནང་ལུ་ཡང་གོང་འཕེལ་དེ་ཅིག་ར་མ་འགྱོ་བར་ཡོདཔ་ད་སོ་ནམ་དང་སྒོ་ནོར་དེ་ལས་ནགས་ཚལ་གྱི་ལས་སྡེ་ཚུ་ནང་འགྱུར་བ་ག་ནི་ཡང་མེད་པར་ལུས་ནུག་ཟེར་ཨིན་མས། དུས་ཅི་སོ་ནམ་ལས་སྡེ་འདི་བརྒྱ་ཆ་ཕྱེད་དང་གཉིས་རྐྱངམ་ཅིག་གིས་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ད་སང་ཕོད་སོ་ནམ་ལས་སྡེ་འདི་དེ་ཅིག་སྦེ་ར་ལུས་ནི་བཟུམ་ཅིག་འདུག་ཟེར་བཀོད་ནུག། ཨིན་རུང་གཞུང་གིས་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་གིས་སྦེ་སྐྱིན་འགྲུལ་བྱིན་མི་དང་འཆར་གཞི་13པའི་གི་ནང་ལུ་ལས་འགུལ་ཚུ་ལས་བརྟེན་ཏེ་གིས་སྦེ་སོ་ནམ་ལས་སྡེ་གི་ནང་ལུ་དཔལ་འབྱོར་ཡར་དྲག་བཏང་ཚུགསཔ་གི་རེ་བ་ཡོད་དེ་ར་འབད་རུང་སྙན་ཞུ་འདི་ནང་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ཨ་ནི་སྐྱིན་འགྲུལ་ཐོབ་མི་ཚུ་ལས་བརྟེན་ཐད་ཀར་དུ་སོ་ནམ་དང་སྒོ་ནོར་ལས་སྡེ་གི་ནང་ལུ་ཐད་རི་བ་རི་སྦེ་ཕན་ཐོགས་མ་ཚུགས་པས་ཟེར་ཨིན་མས། དུས་ཅི་བཟོ་གྲྭ་ལས་སྡེ་ནང་གོང་འཕེལ་འདི་ཚུལ་ཙམ་ཅིག་འོང་ནི་བཟུམ་ཅིག་ཡོདཔ་སྦེ་ཨིན་མས། ཨིན་རུང་སྤྱི་ལོ་2024ལུ་བརྒྱ་ཆ་6.2འབད་ས་ལས་སྤྱི་ལོ་2025ལུ་སྤྱི་ཟླ་དྲུག་པའི་ནང་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གཡོག་བཀོལ་ཚུགས་ནི་བཟུམ་ཅིག་ཡོདཔ་ལས་བཟོ་གྲྭ་ལས་སྡེ་འདི་ཡང་གསུམ་ལྟབ་ཀྱིས་ཡར་དྲག་འགྱོ་ནི་ཨིན་པའི་ཕོ་ཚོད་དཔག་སྟེ་འདུག། ཏེ་བཟོ་གྲྭ་ལས་སྡེ་གི་ནང་ན་བཟོ་སྐྲུན་ལས་སྡེ་ཚུ་ནང་དུས་ཅི་བརྒྱ་ཆ་2ལྷགཔ་ཅིག་ཡར་དྲག་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་མི་དང་བསྟུན་ནང་འཁོད་ཀྱི་བཟོ་སྐྲུན་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་དགོ་པའི་བརྡ་སྟོནམ་ཨིན་མས། དངུལ་རྩིས་ལྷན་ཁག་གི་སྙན་ཞུ་དང་འཁྲིལཝ་ད་ལུ་བཟོ་གྲྭ་ལས་སྡེ་གི་ནང་འཆར་གཞི་13པའི་གི་ནང་ལུ་དཔལ་འབྱོར་ཡར་དྲག་གི་ཚད་གཞི་དེ་བརྒྱ་ཆ་10དེ་ཅིག་སྦེ་ཕོ་ཚོད་དཔག་སྟེ་ཡོད་མི་དེ་འཆར་གཞི་13པ་མཇུག་བསྡུཝ་ད་ནང་འཁོད་ཐོན་སྐྱེད་ཡོངས་འབོར་དེ་ཡུ་ཨེསི་ཌོ་ལར་ཐེར་འབུམ་5དེ་ཅིག་བཟོ་ཚུགས་ནི་གི་དོན་ལུ་བརྒྱ་ཆ་10.2དགོ་མི་དེ་ལྡང་མི་བཟུང་ནི་མས་ཟེར་ཨིན་མས། དེ་ལས་འབྲུག་པའི་དཔལ་འབྱོར་གོང་འཕེལ་ནང་གཙོ་བོ་ཅིག་ཨིན་མི་ཞབས་ཏོག་ལས་སྡེ་ནང་སྟབས་མ་བདེཝ་ཡོདཔ་ད་དེ་ཡང་དུས་ཅི་ཞབས་ཏོག་ལས་སྡེ་དེ་བརྒྱ་ཆ་5.3གྱིས་ཡར་དྲག་འགྱོ་ནི་གི་ཕོ་ཚོད་དཔག་སྟེ་ཡོད་རུང་སྤྱི་ལོ་2025ལུ་བརྒྱ་ཆ་4.4ལུ་བུད་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཞབས་ཏོག་ལས་སྡེའི་གྲུབ་འབྲས་དེ་གཙོ་བོ་ཅིག་ལྟ་བཤལ་ལུ་རག་ལསཔ་ལས་ལྟ་བཤལ་པའི་ལོ་ལྟར་དམིགས་ཡུལ་ཚུ་ཡང་འགྲུབ་དགོཔ་དེ་ཁག་ཆེ་ཤོས་ཅིག་ཨིན་མས། ཏེ་སྤྱི་ལོ་2025གི་དོན་ལུ་ལྟ་བཤལཔ་འོང་མི་གི་ཕོ་ཚོད་དེ་བསྐྱར་ཞིབ་འབད་དེ་འབུམ་ཕྱེད་དང་གསུམ་བསྐྱེད་ཡོདཔ་ཨིན་མས། ད་ལས་ཕར་ལོ་ལྔ་གི་ནང་འཁོད་དཔལ་འབྱོར་ཡར་དྲག་གི་ཚད་གཞི་འདི་སྤྱིར་སྙོམས་ལུ་བརྒྱ་ཆ་7སྦེ་ཕོ་ཚོད་དཔག་སྟེ་ཡོདཔ་ད་དེ་ཡང་འཆར་གཞི་13པའི་གི་ནང་ལུ་དམིགས་ཏེ་བཀལ་ཏེ་ཡོད་མི་ལས་བརྒྱ་ཆ་1གིས་དམའཝ་ཨིན་པས། ཏེ་དེ་སྦེ་ཕོ་ཚོད་དཔག་སྟེ་ཡོད་མི་ཚུ་ཡང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གཉིས་ཆ་ར་གཡོག་བཀོལ་ཚུགསཔ་སྦེ་འགྱོ་ནི་དང་ལྟ་བཤལ་གྱི་གྱངས་ཁ་འདི་ནད་མ་འོང་པའི་གི་ཧེ་མ་སྡོད་དོ་བཟུམ་སྦེ་འགྱོ་ཚུགས་དོ་འོང་ཟེར་མི་གཉིས་གུ་གཞི་བཞག་སྟེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ལོ་2023ལས་2024ནང་ལུ་ཐིམ་ཕུག་ཁྲོམ་སྡེ་དང་འབྲེལ་བའི་གི་གཡོ་སྒྱུ་དང་ངན་ལྷད་ཀྱི་གནད་དོན་ཁག་བཞི་ངན་ལྷད་བཀག་སྡོམ་ལྷན་ཚོགས་ལུ་བཏང་ཡོདཔ་ཨིན་མས། ཏེ་གནད་དོན་འདི་ཚུ་ཡང་རྩིས་འཛིན་ལས་རོགསཔ་ཅིག་ལུ་མི་མང་ཟད་འགྲོ་གི་འཛིན་སྐྱོང་རིམ་ལུགས་EPMSགི་དབང་ཆ་བྱིན་ཡོད་མི་དང་འོང་འབབ་མེན་པའི་གི་ཇོ་བདག་རིམ་ལུགས་ནང་ལུ་རྩིས་མ་བཀོད་མི་གཞུང་གི་མ་དངུལ་ཚུལ་མིན་སྤྱོད་མི་དང་གཞུང་གི་མ་དངུལ་སྒེར་གྱི་གསོག་འཇོག་རྩིས་ཁྲ་ནང་ལུ་བཙུགས་མི་ཚུ་བརྩིས་ཏེ་དངུལ་ཀྲམ་ས་ཡ་ཕྱེད་དང་གསུམ་ལྷགཔ་ཅིག་གི་རྩིས་ཚུལ་མིན་སྤྱོད་ཡོདཔ་སྦེ་མཐོང་ནུག། སྙན་ཞུ་འདི་ནང་ཐིམ་ཕུག་ཁྲོམ་སྡེའི་རྩིས་འཛིན་ལས་རོགསཔ་འདི་དམིགས་བསལ་ངལ་གསོ་ལུ་སོང་སྟེ་རྩིས་འཛིན་གསརཔ་ཅིག་བསྐོས་ཡོད་རུང་ཧེ་མའི་རྩིས་འཛིན་ལས་རོགསཔ་འདི་ལུ་ཡོངས་འབྲེལ་ལམ་ལུགས་EPMSགི་དབང་ཆ་བྱིན་ཡོད་མི་འདི་ཆ་མེད་མ་བཏང་པས་ཟེར་ཨིན་མས། དེ་འབདཝ་ལས་རྩིས་འཛིན་ལས་རོགསཔ་འདི་གིས་དམིགས་བསལ་ངལ་གསོ་ནང་སྡོད་དེ་འབད་རུང་ཚུལ་མཐུན་གྱི་ཡིག་ཆ་ག་ནི་ཡང་མེད་པར་དངུལ་ཀྲམ་ས་ཡ་གཅིག་ལྷགཔ་ཅིག་རྩིས་སྙོམས་འབད་ནུག་ཟེར་ཨིན་མས། ཏེ་སྙན་ཞུ་ནང་དམིགས་བསལ་ངལ་གསོ་ནང་སྡོད་མི་ལུ་ཡོངས་འབྲེལ་EPMSགི་དབང་ཆ་བྱིན་མི་དེ་གིས་གནང་བ་མེད་པའི་དངུལ་སྤྲོད་ལེན་འབད་ནི་གི་ཉེན་ཁ་ཡོདཔ་ལས་དེ་སྦེ་དབང་ཆ་སྤྲོད་མི་དེ་ཚུལ་མིན་སྦོམ་ཅིག་ཨིནམ་སྦེ་བཀོད་ནུག། ད་རུང་རྩིས་ཞིབ་ཀྱིས་རྩིས་འཛིན་དེ་དམིགས་བསལ་ངལ་གསོ་ནང་སྡོད་པའི་རིང་དངུལ་ཀྲམ་འབུམ་བཞི་དང་སྟོང་ཕྲག་40་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་བདག་སྐྱོང་ལས་རོགསཔ་ཅིག་གི་རྩིས་ཁྲ་ནང་སྔོན་བྱིན་སྦེ་སྤྲོད་ནུག་ཟེར་ཨིན་མས། ཤུལ་ལས་ཏི་རུ་དེ་དངུལ་ཚབ་སྤྲོད་དེ་རྩིས་འཛིན་པ་ཁོ་རའི་སྒེར་གྱི་གསོག་འཇོག་རྩིས་ཁྲའི་ནང་བཙུགས་ནུག་ཟེར་ཨིན་མས། སྙན་ཞུ་ནང་གཞུང་གི་མ་དངུལ་ཚུ་སྒེར་གྱི་གསོག་འཇོག་རྩིས་ཁྲའི་ནང་བཙུགས་ནི་དེ་དངུལ་འབྲེལ་གྱི་སྒྲིག་གཞི་ཚུ་ལས་འགལ་བ་ཨིན་ཟེར་བཀོད་ནུག། ཏེ་རྒྱབ་རྟེན་གྱི་ཡིག་ཆ་ཚུ་མེདཔ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་སྔོན་བྱིན་དེ་ག་ཅི་གི་དོན་ལུ་སྤྲོད་སྤྲོདཔ་ཨིན་ན་ཧ་གོ་མ་ཚུགས་པས། ད་རུང་ཐིམ་ཕུག་ཁྲོམ་སྡེའི་རྩིས་འཛིན་གྱིས་དངུལ་ཀྲམ་འབུམ་དྲུག་དང་སྟོང་ཕྲག་55འོང་འབབ་མེན་པའི་འབྱོར་རྟགས་33རིམ་ལུགས་ནང་རྩིས་མ་བཀོད་པས་ཟེར་ཨིན་མས། ཏེ་ནོར་འཁྲུལ་འདི་ཡང་འོང་འབབ་མེན་པའི་འབྱོར་རྟགས་འཛིན་སྐྱོང་འཐབ་ནི་གི་ནང་འཁོད་ལམ་ལུགས་ལེགས་ཤོམ་མེད་མི་ལུ་བརྟེན་ཏེ་ཐོན་ནུག་ཟེར་ཨིན་མས། ད་རུང་སྙན་ཞུ་འདི་ནང་འོང་འབབ་མེན་པའི་འབྱོར་རྟགས་དང་དངུལ་རྐྱང་དངུལ་ཀྲམ་ས་ཡ་གཅིག་ལྷགཔ་ཅིག་ཆད་ཐོན་ཏེ་ཡོདཔ་སྦེ་བཀོད་ནུག། ཏེ་འོང་འབབ་མེན་པའི་འབྱོར་རྟགས་ཚུ་ཡང་གནས་སྐབས་ཀྱི་ས་གོ་དང་ཚོད་བསྲེ་བཙོང་སའི་ས་གོ་གླ་ཁར་བཏང་མི་ཚུ་ཨིན་མས། རྩིས་ཞིབ་དབང་འཛིན་གྱིས་ཐིམ་ཕུག་ཁྲོམ་སྡེ་ལུ་གནད་དོན་འདི་ཞིབ་དཔྱད་འབད་དེ་མ་དངུལ་ཆད་ཐོན་མི་ཚུ་ལོག་ལེན་དགོ་པའི་བཀོད་རྒྱ་བྱིན་ནུག། གནད་དོན་འདི་ཚུ་ཆ་མཉམ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་ནིའི་དོན་ལུ་མཐར་འཁྱོལ་ཏེ་ཡོདཔ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་ཚུ་འགོ་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཤེས་རིག་སྲིད་བྱུས་འདི་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་ཚན་རིག་འཕྲུལ་རིག་དང་ཏེ་བཟོ་རིག་རྩིས་ཀྱི་ཆོས་ཚན་ཚུ་ལུ་གཙོ་རིམ་བཟུང་ནི་མས། རྩ་གཞུང་ནང་ལུ་ད་རེས་ནངས་པ་གི་གནས་སྟངས་ལུ་གཞི་བཞག་སྟེ་བཅོས་རིག་དང་འཕྲུལ་རིག་རོ་བོ་ཊིཀསི་ཚུ་ཡང་ཚུད་ནི་མས། ཏེ་ལྷན་རྒྱས་གཞུང་ཚོགས་ཀྱིས་སྲིད་བྱུས་འདི་ཧེ་མ་གི་བདུན་ཕྲག་ནང་ལུ་ཆ་འཇོག་གནང་ཡོདཔ་ད་སྲིད་བྱུས་འདི་ཡང་སྤྱི་ལོ་2020ལུ་མི་དབང་མངའ་བདག་རིན་པོ་ཆེ་གིས་ཤེས་རིག་ལེགས་བསྒྱུར་འབད་དགོ་པའི་གི་བཀའ་ཤོག་གནང་མི་དང་འཁྲིལ་ཏེ་ཨིན་མས། རྒྱལ་ཡོངས་ཤེས་རིག་སྲིད་བྱུས་འདི་ནང་ཨ་ལུ་གཅེས་སྐྱོང་དང་གོང་འཕེལ་ལས་འགོ་བཟུང་གཞན་ཤེས་རིག་དང་འབྲེལ་བའི་ཁྱད་ཆོས་ག་ར་ཚངམ་ཨིན་མས། ཏེ་སྲིད་བྱུས་འདི་གིས་འབྲེལ་བཙུགས་དང་ཁྱད་ཚད་དེ་ལས་ཡོན་ཏན་ཚུ་ལུ་གཙོ་རིམ་བཟུང་སྟེ་རྒྱལ་ཁབ་ནང་ཤེས་རིག་གི་ལམ་ལུགས་འདི་དུས་རབས་21པའི་གནས་སྟངས་དང་མཐུནམ་སྦེ་གྲ་སྒྲིག་འབད་ནི་རྩིས་རྐྱབ་ཨིན་མས། ད་རུང་སྲིད་བྱུས་འདི་ནང་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཤེས་ཡོན་ཚུ་གནས་རིམ་ག་རའི་ནང་བཙུགས་དགོཔ་ཁག་ཆེ་བའི་སྐོར་ལས་ཡང་བཀོད་དེ་འདུག། ཏེ་སྲིད་བྱུས་ནང་ད་རེས་ནངས་པའི་འཕྲུལ་རིག་དང་འབྲེལ་བའི་བཅོས་རིག་དང་ཌི་ཛའིན་ཐིང་ཀིང་རོ་བོ་ཊིཀསི་དང་མ་ཤིན་ལར་ནིང་དེ་ལས་ཀམ་པིའུ་ཊེ་ཤ་ནཱལ་ཐིང་ཀིང་ཨོག་མེན་ཊེཌ་རི་ཡ་ལི་ཊི་དང་ཝར་ཅུ་ཨལ་རི་ཡ་ལི་ཊི་ཟེར་མི་འཕྲུལ་རིག་ཚུ་སློབ་ཕྲུག་ཚུའི་ཉིན་ལྟར་ལྷབ་སྦྱང་གི་གྲངས་སུ་བཙུགས་དགོ་པའི་གྲོས་འདེབས་བཀོད་ནུག། དེ་དང་གཅིག་ཁར་སློབ་དཔོན་ཚུ་གིས་ལྕོགས་གྲུབ་དང་རིག་རྩལ་དེ་ལས་མཁས་རིག་ཚུ་ཡང་རྒྱལ་ཡོངས་ཀྱི་གཙོ་རིམ་དང་རྩ་གཞུང་གཞི་བསྒྱུར་དང་བསྟུན་གོང་འཕེལ་གཏང་དགོ་པའི་སྐོར་ལས་ཡང་བཀོད་དེ་འདུག། ད་རུང་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་དང་སློབ་གྲྭ་དེ་ལས་འཕྲུལ་རིག་དང་ལག་རྩལ་ཤེས་ཡོན་སྤེལ་ཁང་ཚུ་དང་གཞན་མཐོ་རིམ་སློབ་གྲྭ་ཚུ་ནང་ལས་ཕར་གཞི་རྟེན་མཁོ་ཆས་དང་མཐུན་རྐྱེན་ཚུ་གནས་ཚད་གཅིག་མཚུངས་བཟོ་སྟེ་དེ་ཚུ་དུས་དང་དུས་སུ་བསྐྱར་ཞིབ་འབད་དགོ་པའི་རྒྱབ་སྣོན་བཀོད་ཡོདཔ་ཨིན་མས། ཏེ་རྒྱལ་ཡོངས་ཤེས་རིག་ཚོགས་སྡེ་ཟེར་མི་ཅིག་གཞི་བཙུགས་འབད་ཞིནམ་ལས་ཚོགས་སྡེ་དེ་གིས་ཤེས་རིག་དང་འབྲེལ་བའི་སྲིད་བྱུས་ཚུ་བསྐྱར་ཞིབ་དང་དུས་མཐུན་འབད་དེ་མི་དབང་མངའ་བདག་རིན་པོ་ཆེའི་བཀའ་ཤོག་དང་རྒྱལ་ཁབ་གོང་འཕེལ་གྱི་གཙོ་རིམ་དེ་ལས་རྒྱལ་སྤྱིའི་སྲོལ་དྲག་ཤོས་ཚུ་དང་མཐུནམ་སྦེ་བཟོ་ནི་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་ཡོངས་ཤེས་རིག་སྲིད་བྱུས་འདི་ལག་ལེན་འཐབ་ནི་གི་དོན་ལས་ཐབས་ལམ་ཅིག་བཟོ་ནི་ཨིན་མས། ཏེ་ལྷན་ཁག་གིས་སྲིད་བྱུས་འདི་གི་དང་ལེན་འཆར་གཞི་ཅིག་ཟིན་བྲིས་བཏབ་སྟེ་ཐག་བཅད་མ་བཟོ་བར་ཡོདཔ་ཨིན་མས། སྲིད་བྱུས་འདི་སང་ཕོད་སྤྱི་ཟླ་བདུན་པའི་ནང་ལས་ལག་ལེན་འཐབ་ཚུགས་པའི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་དཔག་བསམ་ཁ་ལུ་མི་རློབས་ཡར་སེང་འགྱོ་དོ་ཡོདཔ་ལས་ས་གོ་འདི་ནང་ལུ་སྨན་ཁང་ཅིག་དགོཔ་ཐོན་ཏེ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་གིས་གནད་དོན་འདི་ཁག་ཆེཝ་སྦེ་མཐོང་ཡོདཔ་ལས་སྨན་ཁང་ཅིག་རྐྱབ་ནི་གི་དོན་ལུ་བཟོ་བཀོད་དང་ལཱ་གི་འཆར་གཞི་ཚུ་སྒྲིག་པའི་བསྒང་ར་འདུག། བསམ་འཕེལ་གླིང་རྒེད་འོག་གི་པ་ས་ཁ་གཡུས་ཚན་འདི་བཟོ་གྲྭ་འཕྲུལ་ཁང་གི་ལྟེ་བ་ཅིག་ཡང་ཨིནམ་ལས་ས་གོ་འདི་ནང་གཡུས་ཁའི་མི་ཚུ་གིས་མ་དོ་བར་བཟོ་གྲྭ་འཕྲུལ་ཁང་ནང་ལཱ་འབད་མི་ཡང་རྒྱ་ལས་བཅད་དེ་སྡོད་དོ་ཡོདཔ་ཨིན་མས། མ་གཞི་པ་ས་ཁ་ལས་ཀི་ལོ་མི་ཊར་15་དེ་ཅིག་གི་ས་ཁར་རང་གི་དྲུང་ལུ་གཞི་རྟེན་གསོ་བའི་སྨན་ཁང་ཅིག་ཡོད་རུང་སྨན་ཁང་འདི་ས་གི་ཁུག་ཅིག་ནང་ཨིན་པའི་ཁར་ལམ་ཡང་ལེགས་ཤོམ་མེདཔ་ལས་ཞབས་ཏོག་བྱིན་མི་དེ་ཅིག་ར་མི་ཐོནམ་ཨིན་མས། དེ་འབདཝ་ལས་མི་མང་ཤོས་ཅིག་གིས་ར་གསོ་བའི་ཞབས་ཏོག་གི་དོན་ལུ་ཀི་ལོ་མི་ཊར་20་དེ་ཅིག་འགྲོ་འགྲུལ་འབད་དེ་ཕུན་ཚོགས་གླིང་སྨན་ཁང་ནང་འགྱོཝ་ཨིན་མས། ང་བཅས་རྒེད་འོག་ཁ་ཐུག་གི་འདི་རང་གི་དྲུང་འབདཝ་ད་ལུ་དང་པ་ཅིག་ལུ་ག་རི་གི་དཀའ་ངལ་ལགས། ཏེ་གཉིས་པ་ཅིག་ལུ་ག་རི་ཡོད་དེ་ར་འབད་རུང་ཡར་གྱི་ལམ་གྱི་དཀའ་ངལ་ལགས། ཏེ་ནདཔ་ཤུགས་ཆེ་བ་ཅིན་གནམ་མེད་ས་མེད་དཀའ་ངལ་ཐོནམ་མས་ལགས། ཏེ་ཨ་ནི་འབད་ནི་ད་ལྟོ་འདི་མང་ཤོས་ཅིག་མར་ཕུན་ཚོགས་གླིང་སྨན་ཁང་ནང་འགྱོ་སྟེ་ཡོད་ལགས། ཏེ་ཉམ་ཆུང་འདི་ཚུ་འབདཝ་ད་ལུ་ཕུན་ཚོགས་གླིང་སྨན་ཁང་ནང་འགྱོཝ་ད་ལུ་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ག་ཅི་སྨོ་སླབ་པ་ཅིན་ག་རི་གི་གླ་འཁོར་གྱི་གླ་ཆ་འདི་ཚུ་མངམ་སྦེ། यता पासाकामा मुनि भयो भने चाहिँ हामीलाई एकदमै राम्रो हुन्छ हस्पिटल। པ་ས་ཁ་ལུ་སྨན་ཁང་ཅིག་རྐྱབ་གནང་པ་ཅིན་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས། གསོ་བའི་ཞབས་ཏོག་གི་དོན་ལས་ཕུན་ཚོགས་གླིང་སྨན་ཁང་ནང་འགྱོཝ་ད་དུས་ཡུན་སྐར་མ་40་དེ་ཅིག་འགོརཝ་ཨིནམ་ད་གློ་བུར་གྱི་སྐབས་ལུ་ཧེང་སྐལ་ར་སྟབས་མ་བདེཝ་ཐོནམ་མས། चाहिँ राम्रो हुन्थ्यो भनेर हामीले चाहिँ त्यो सोचेको। ང་བཅས་ནཱ་པ་ས་ཁ་བཟུམ་ཅིག་འབད་བ་ཅིན་ད་ཧོསི་པི་ཊལ་ཅིག་གནམ་མེད་ས་མེད་དགོཔ་འདི་ཁག་ཆེ་ཟེར། ནཱ་ལུ་ད་སི་ཊི་ཁྲོམ་སྡེ་གི་སྤྱི་འོག་གཉིས་དེ་ལས་ཨིན་ཌསི་ཊི་དེ་ལས་ང་བཅས་ནཱ་བསམ་འཕེལ་གླིང་རྒེད་འོག་གི་འདི་ག་ར་ནཱ་ཚུད་མི་ཅིག་ཞུ་ནི་ལགས། ཨ་ནི་འབད་ནི་དེ་གིས་ད་བསམ་འཕེལ་གླིང་རྒེད་འོག་བཟུམ་ཅིག་ནང་ལུ་ད་མི་རློབས་ར་ང་བཅས་ཧ་ལམ་ཅིག་5000་ལྷགཔ་ཅིག། ད་ག་དེམ་ཅིག་འབད་ནཱ་པ་ས་ཁ་བཟུམ་ཅིག་ས་གོ་ནང་ལུ་ཡང་ད་ཧོསི་པི་ཊལ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་བསམ་འཕེལ་གླིང་རྒེད་འོག་ལུ་ཙམ་ཅིག་མ་གཏོགས་ད་ཁྲོམ་སྡེ་དེ་ལས་ནཱ་པ་ས་ཁ་ཨིན་ཌསི་ཊི་ག་ར་ལུ་ཕན་ཐོགས་ཡི་ཟེར་ཞུ་ནི་ལགས། པ་ས་ཁ་ནང་ང་བཅས་ཀྱིས་སྨན་ཁང་རྐྱབ་དགོ་མི་གི་དེ་ལས་མི་སེར་གྱིས་ད་ལྟོ་ཚུན་ཚོད་ཁོང་ར་གིས་གནམ་མེད་ས་མེད་རེ་བ་རེ་ཅིག་གི་མི་འདི་ད་ལྟོ་ལས་མེན་ལགས། ཧེ་མ་ལས་ར་ཨིན་ལགས། ཨ་ནི་ཏེ་ཕར་འདི་ང་བཅས་ཀྱིས་ར་བལྟ་སྟེ་འབད་ས་ཅིག་རུང་གནམ་མེད་ས་མེད་ཏེ་སྨན་ཁང་འདི་རྐྱབ་ར་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། འདི་ཅིག་འབདཝ་ད་ལུ་དེ་ནང་མ་དངུལ་ཨ་ནི་ལགས་ས་ཡ་35་དེ་ཅིག་འདི་ང་བཅས་13 Five Year Plan ནང་བཞག་སྟེ་ཡོད་ཟེར་ཞུ་ནི་སྦེ། ཏེ་འདི་ཅིག་འཆར་ལོ་ང་བཅས་ཀྱིས་ནཱ་འབད་བ་ཅིན་འདི་ཇསཊ་ཌི་ཛའིན་འདི་ཚུ་རྐྱབ་དོ་ལགས། ཌི་ཛའིན་ཨེསི་ཊི་མེཊ་འདི་ཚུ་ལགས། པ་ས་ཁ་ལུ་སྨན་ཁང་ཅིག་རྐྱབ་ད་པ་ཅིན་དེ་གིས་ཕུན་ཚོགས་གླིང་སྨན་ཁང་ནང་ནདཔ་གི་གྱངས་ཁ་མར་ཕབ་འབད་ནི་ལུ་ཕན་ཐོགས་ནི་ཨིནམ་ད་དེ་ནང་ལས་གནམ་བྱཱར་ལུ་ཧེང་སྐལ་ར་ཕན་ཐོགས་ནི་ཨིན་མས། ཏེ་ཕུན་ཚོགས་གླིང་ཁྲོམ་དཔོན་གྱིས་སླབ་མིའི་ནང་སྨན་ཁང་གི་བཟོ་བཀོད་དང་ལཱ་གི་འཆར་གཞི་ཚུ་སང་ཕོད་ལོ་ཕྱེད་དེ་ཅིག་ལས་མཇུག་བསྡུ་སྟེ་ལཱ་འགོ་བཙུགས་ནི་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་རྒྱལ་ཁབ་ཀྱི་ས་མཚམས་དང་དེ་ནད་གཞི་ཨེམ་པོགསི་གི་གནས་སྟངས་ལྟ་རྟོག་འབད་དགོ་པའི་ས་ཡོདཔ་ཨིན་མས། ཏེ་ལྷན་ཁག་གིས་གནམ་གྲུ་ཐང་དང་ས་མཚམས་ཀྱི་ས་གོ་ཚུ་ནང་ལུ་ལྟ་རྟོག་གི་བྱ་རིམ་ཚུ་སྒྲིང་སྒྲི་སྦེ་བཙུགས་ཏེ་ཡོདཔ་ད་ག་དེམ་ཅིག་སྦེ་ནད་གཞི་འདི་ཐོན་པ་ཅིན་ངོས་འཛིན་དང་འཛིན་སྐྱོང་འབད་ནི་གི་དོན་ལུ་གསོ་བའི་ལྟེ་བ་ཚུ་ཆ་མཉམ་གྲ་སྒྲིག་སྦེ་ཡོད་ཟེར་བཤད་ཅི། དུས་ཅི་སྤྱི་ཟླ་བརྒྱད་པའི་ནང་ལུ་འཛམ་གླིང་གསོ་བའི་ཚོགས་པ་གིས་ནད་གཞི་ཨེམ་པོགསི་འདི་མི་དམངས་འཕྲོད་བསྟེན་གྱི་གློ་བུར་གནས་སྟངས་ཅིག་སྦེ་གསལ་བསྒྲགས་འབད་ནུག། ཏེ་བལ་པོ་ལུ་ཁ་ཙ་ཁ་ཉིནམ་ཅིག་ཁར་ལུ་ནད་གཞི་འདི་ཐོབ་མི་གཅིག་ཐོན་ཡོདཔ་ད་ད་ལྟོ་ཚུན་ཚོད་ནད་གཞི་འདི་རྒྱལ་ཁབ་127་ནང་ལུ་ཐོན་ཡོདཔ་ཨིན་མས། སྤ་རོ་གནམ་གྲུ་ཐང་ནང་ལུ་ད་ལྟོ་ཚུན་ཚོད་རྒྱལ་ཁབ་གཞན་ཁ་ལས་འོང་མི་འགྲུལ་པ་55000་ལྷགཔ་ཅིག་བརྟག་དཔྱད་འབད་ཡོདཔ་ད་དེ་ནང་ལས་ནད་གཞི་ཐོན་ཏེ་ཡོད་མི་རྒྱལ་ཁབ་ཚུ་ནང་ལུ་སོང་ཡོད་མི་འགྲུལ་པ་70་དེ་ཅིག་གནམ་གྲུ་ཐང་གི་གསོ་བའི་ཡིག་ཚང་ནང་ལུ་ལྟ་རྟོག་འབད་ཡོདཔ་ཨིན་མས། ད་རེས་ཚུན་ཚོད་རྒྱལ་ཁབ་ནང་ལུ་ནད་གཞི་ཨེམ་པོགསི་ཐོན་ཡོད་པའི་གི་ལོ་རྒྱུས་མེདཔ་ཨིན། ཏེ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་གསོ་བའི་ལྷན་ཁག་གི་འབུ་གཉན་མེད་པའི་ནད་རིགས་སྡེ་ཚན་གྱི་ལས་རིམ་གཙོ་འཛིན་འགོ་དཔོན་བདེ་སྐྱིད་གཡང་འཛོམས་དང་གཅིག་ཁར་ག་དེམ་ཅིག་སྦེ་རྒྱལ་ཁབ་ནང་ལུ་ནད་གཞི་འདི་ཐོན་པ་ཅིན་ལྷན་ཁག་གི་ཧོངས་ལས་གྲ་སྒྲིག་ག་དེ་སྦེ་ར་ཚུད་དེ་ཡོད་ག་གི་སྐོར་ལས་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ། ད་ནད་གཞི་ཨེམ་པོགསི་ཡོད་པའི་ས་གོ་ནང་ལས་ཕར་འགྱོ་ད་པ་ཅིན་ལགས། འདི་གིས་ང་བཅས་རའི་འབྲུག་རྒྱལ་ཁབ་ནང་གི་མི་མང་གི་གསོ་བའི་ཐད་ཁར་ཉེན་ཁ་ག་དེ་སྦེ་ར་ཡོདཔ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། ང་བཅས་མི་སེར་འདི་ཚུ་ཏེ་ད་ཨེམ་པོགསི་ཐོན་ས་གི་ས་གོ་ཨེམ་པོགསི་ ཤུགས་སྦེ་འཐོན་ས་གི་ས་གོ་ནང་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ཏེ་ཉེན་ཁ་འདི་ཡོད་ཟེར་ཞུ་ནི་ལགས། ཏེ་ཉེན་ཁ་ཡང་ག་དེ་སྦེ་ཡོདཔ་སྨོ་སླབ་པ་ཅིན་ཏེ་ཨེམ་པོགསི་གི་ནད་གཞི་ཡོད་མི་གི་མི་འདི་ཚུ་གཅིག་ཁར་ལུ་འབྲེལ་བ་འཐབ། ཏེ་ཁོང་གིས་ལག་ལེན་འཐབ་མི་གི་ཅ་ལ་འདི་ཚུ་གཅིག་ཁར་ལག་ལེན་འཐབ་འབད་བ་ཅིན་ཏེ་ཨེམ་པོགསི་ཐོབ་ནི་གི་ཉེན་ཁ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཨེམ་པོགསི་ཨ་ཙི་ཤུགས་སྦེ་ཐོན་མི་གི་རྒྱལ་ཁབ་འབད་བ་ཅིན་ཨ་ཕི་རི་ཀ་གི་རྒྱལ་ཁབ་འདི་ཚུ་ནང་ལས་ཕར་ཨིན་པས་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ཏེ་མི་མང་གིས་ཏེ་མཁྱེན་དགོཔ་ཅིག་འདི་ཏེ་ཕར་ལས་ཕར་བྱོནམ་འདྲཝ་ཅིག་འབད་བ་ཅིན་ཏེ་རང་གི་འཕྲོད་བསྟེན་འདི་ཏེ་ལེགས་ཤོམ་སྦེ་བདག་འཛིན་འབད་དགོ་ཟེར་ཞུ་ནི། ཏེ་དེ་བཟུམ་ཨེམ་པོགསི་ཡོད་མི་གི་ཏེ་དོགས་པ་ར་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་དང་གཅིག་ཁར་ལུ་ཏེ་འབྲེལ་བ་མ་འཐབ་པར་དེ་ལས་ཁོང་གིས་ལག་ལེན་འཐབ་མི་ཅ་ལ་འདི་ཚུ་ཏེ་ལག་ལེན་མ་འཐབ་པར་ཏེ་རང་གི་འཕྲོད་བསྟེན་འདི་རང་གིས་བདག་འཛིན་འབད། ལགཔ་འདི་ཚུ་དུས་ཚོད་ཁར་འཁྱུ། དེ་ལས་སྣ་ལེབ་བཏབ་སྦེ་དེ་ལས་ནད་འབུབ་སེལ་ནི་གི་ཏེ་སྨན་ཆུ་འདི་ཚུ་ཏེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ལས་བཀག་ཚུགས་ཟེར་ཞུ་ནི་ལགས། ལགས་སོ། ད་འཕྲལ་ཁམས་ཅིག་ཁར་ང་བཅས་རའི་ཁྱིམ་ཚང་རྒྱལ་ཁབ་སྨོ་ལགས། བལ་པོ་ནང་འབད་བ་ཅིན་ནད་གཞི་ཨེམ་པོགསི་ཐོན་ཡོད་པའི་སྙན་ཞུ་འདུག་ལགས། ད་ང་བཅས་རའི་གསོ་བའི་ལྷན་ཁག་གི་ངོས་ལས་ནད་གཞི་འདི་ང་བཅས་རའི་འབྲུག་རྒྱལ་ཁབ་ནང་ཁྱབ་སྤེལ་མ་འགྱོ་ནི་གི་དོན་ལུ་ཐབས་ལམ་ཚུ་ག་དེ་སྦེ་ར་སྒྲིག་སྟེ་ཡོད་ག་ཅིག་གསུང་གནང་ལགས། ཧེ་མམ་གྱི་བདུན་ཕྲག་གཟའ་སྤེན་པའི་གི་ཚེ་ཏེ་མར་བལ་པོ་ལུ་ཏེ་ད་ཨེམ་པོགསི་ཐོབ་ཡོད་མི་ཅིག་སྦེ་ཨ་ནི་སྙན་ཞུ་བཀོད་དེ་འདུག། ཏེ་འདི་ལེགས་ཤོམ་སྦེ་ཨ་ནི་ཁོང་གིས་དབྱེ་ཞིབ་འབད་འབདཝ་ད་ལུ་ཏེ་འདི་མི་ངོམ་འདི་ཏེ་སའུ་དི་ཨ་རེ་བི་ཡ་ལུ་འགྱོ་ཡོདཔ་ཨིན་མས། ཏེ་འདི་བལ་པོ་ནང་འཁོད་ལས་ཐོན་ཐོནམ་མེན་མས་ཟེར་ཞུ་ནི་ལགས། ཏེ་འདི་ནང་འཁོད་ཀྱི་ནད་གཞི་འདི་དཔེ་འབདཝ་མེན་ནི་འདི་གིས་ཏེ་གནམ་མེད་ས་མེད་ཉེན་ཁ་ཆེ་ཤོས་ཅིག་མེན་མས་ཟེར་ཞུ་ནི། ཏེ་ཨིན་དེ་འབད་རུང་ཡང་ཏེ་ང་བཅས་ཀྱིས་ཏ་རིག་15ལུ་ཏེ་ང་བཅས་ར་གི་ Health Emergency Operation Center ཟེར་གསོ་བའི་ལྷན་ཁག་གི་སྐོར་གསོ་བ་ལྷན་ཁག་གིས་ཏེ་ང་བཅས་ཀྱི་ Health Emergency Operation Center ཟེར་ང་བཅས་ཨེཀ་ཊི་ཝེཊ་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་འབད་བའི་གི་ཉིནམ་ལས་ཏེ་ང་བཅས་ཀྱིས་ཐབས་ལམ་འདི་ཚུ་རྣམ་པ་སྣ་ཚོགས་བཏོན་ཏེ་ཡོད་ཟེར་ཞུ་ནི་ལགས། སྔོན་འགོག་གི་ཐབས་ལམ་ལགས། ཐབས་ཤེས་དང་ཐབས་ལམ་འདི་ཚུ་ལེ་ཤ་ར་བཏོན་ཏེ་ཡོད། ཏེ་ང་བཅས་ཀྱིས་འགོ་ཐོག་དང་པ་ར་ང་བཅས་ཀྱི་ Technical Advisory Group ཟེར་ཏེ་ཨེམ་པོགསི་གི་ནད་གཞི་བཟུམ་གྱི་ནང་ལུ་ཁྱད་ཆོས་ཡོད་མི་གི་ཏེ་གསོ་བའི་གི་སྡེ་ཚན་ཅིག་གི་ཏེ་སྡེ་ཚན་བཟོ། དེ་ལས་ Clinical Management Guidelines ཟེར་ཏེ་ཨེམ་པོགསི་འདི་ག་དེ་སྦེ་བཅོ་ནི་ཨིན་ན་ཏེ་ག་དེ་སྦེ་བརྟག་དཔྱད་འབད་ནི་ཨིན་ན་ཨ་ནི་འདི་ཚུ་གི་ཏེ་སྒྲིག་གཞི་འདི་ཚུ་བཟོ། དེ་ལས་ང་བཅས་ར་གི་མར་ Point of Entry ཟེར་མར་གནམ་གྲུ་ཐང་ལགས། ང་བཅས་ཀྱི་གནམ་གྲུ་ཐང་དང་ཏེ་མར་པོའིནཊ་མར་ ground crossing ཟེར་སླབ་མས་སྨོ་ལགས། སོ་མར་གྱི་སྒོ་ཁ་ཨ་ནི་འདི་ཚུ་ནང་ལས་ཕར་ང་བཅས་ཀྱིས་ཏེ་གོ་བ་བརྡ་སྤྲོད་འདི་ཚུ་སྤེལ། ཨེམ་པོགསི་གི་གོ་བ་བརྡ་སྤྲོད་འདི་ཚུ་སྤེལ། དེ་ལས་ང་བཅས་ཀྱི་ Royal Centre of Disease Control ཟེར་འདི་གིས་ཨེམ་པོགསི་གི་སེམ་པཱལ་ག་དེ་སྦེ་ལེན་ནི་ཨིན་ན། དེ་ལས་ RT-PCR test ཟེར་ཨ་ནི་ག་དེ་སྦེ་བརྟག་དཔྱད་འབད་ནི་ཨིན་ན། ཏེ་འདི་དང་བསྟུན་སྦེ་ང་བཅས་ཀྱིས་ WHO ལས་ཏེ་ཊེསཊ་ཀིཊསི་ཟེར་སླབ་མས་སྨོ་ལགས། ཨེམ་པོགསི་གི་ཊེསཊ་ཀིཊསི་འདི་ཡང་ཏེ་200དེ་ཅིག་ང་བཅས་ཀྱིས་དབྱིན་ཟླ་8པ་ནང་ལུ་ང་བཅས་ཀྱིས་ཐོབ་སྟེ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་བརྟག་དཔྱད་འབད་ནི་གི་ས་གོ་འདི་ཚུ་ཡང་ཏེ་ང་བཅས་ཀྱིས་ཕུན་ཚོགས་གླིང་དགེ་ལེགས་ཕུག་དེ་ལས་བདེ་བ་ཐང་ཏེ་ཨ་ཙི་ཅིག་ཉེན་ཁ་ཆེ་སུ་སྦེ་ཡོད་མི་མར་བོར་ཌར་གྱི་ས་གོ་ནང་ཡོད་མི་འདི་ཚུ་གི་ནང་ལུ་ཏེ་བརྟག་དཔྱད་འབད་ནི་གི་ཏེ་ཐབས་ལམ་འདི་ཚུ་ཡང་བཏོན་ཏེ་ཡོད་ཟེར་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་འགྲོ་འགྲུལ་འབད་མི་ཅིག་གིས་ནད་གཞི་ཨེམ་པོགསི་འདི་ཐོབ་ད་པ་ཅིན་ལགས། ད་གནས་སྟངས་འདི་བཟུམ་ཅིག་ལུ་འབད་ཐབས་ཚུ་ག་དེ་སྦེ་ར་ཡོད་ག་ཟེར་ཅིག་ཞུ་ནི་ལགས། ད་ག་དེམ་ཅིག་སྦེ་ང་བཅས་འབྲུག་པའི་གི་མི་ཨེམ་པོགསི་ཐོབ་ཅི་བ་ཅིན་ལགས། ཏེ་ང་བཅས་ཀྱི་ང་བཅས་གསོ་བའི་ཁ་ཐུག་ལས་ཏེ་ལས་རིམ་དང་སྒྲིག་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་ཀྱིས་ཁོང་ཟུར་བཞག་སྦེ་བཞག་ནི་གི་ལགས། དེ་ལས་འདི་དང་བསྟུན་སྦེ་ང་བཅས་ཀྱིས་ཁོང་བརྟག་དཔྱད་འབད་ནི་གི་ཏེ་ཁོང་གི་སེམ་པཱལ་འདི་ཚུ་ལེན་བརྟག་དཔྱད་འབད། དེ་ལས་སྨན་བཅོས་འབད་ནི་གི་སྒྲིག་གཞི་འདི་ཚུ་ག་ར་ཡོད་ཟེར་ཞུ་ནི་ལགས། དེ་ལས་ད་ང་བཅས་ཀྱི་ཨེར་པོརཊ་བཟུམ་ཅིག་ནང་འབད་བ་ཅིན་ལགས། ཧེལཐ་སི་ཀི་རི་ནིང་ཟེར་སླབ་སྦེ་གསོ་བ་གི་བརྟག་དཔྱད་འདི་དང་ཅ་ལས་འགོ་བཙུགས་ད་ཡི་ཟེར་ཞུ་ནི་ལགས། ད་གནད་དོན་གཙོ་བོ་ཅིག་ཨ་ནི་མས་ལགས། ང་བཅས་མི་མང་གིས་མཁྱེན་དགོཔ་ཅིག་ལགས། རང་གིས་རང་ཨ་ནི་བཟུམ་གྱི་རྟགས་མཚན་ཐོན་ཨེམ་པོགསི་གི་རྟགས་མཚན་ཐོན་སྨོ་ལགས། ད་ལྟོ་བཟུམ་ཅིག་འབད་བ་ཅིན་དྲོད་འབར་མགུ་ཏོ་ན་ནི་དེ་ལས་གཟུགས་ན་ནི་མ་པ་ཚ་གྲིམ་གྱི་ནད་བཟུམ་སྦེ་ར་ཐོནམ་མས་ལགས། དེ་འབདཝ་ད་ཨེམ་པོགསི་གི་ནང་ལུ་ཏེ་སོ་སོ་ཅིག་ག་ཅི་འདུག་སླབ་པ་ཅིན་རྨ་ཅནམ་བཟུམ་སྦེ་རྨ་ཐོན་ནི་གི་གཟུགས་ཁར་རྨ་ཐོན་ནི་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་སྙན་ཞུ་འབད་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་སྙན་ཞུ་འབད་དགོཔ་སྦེ་ང་བཅས་ཀྱིས་ཁོང་ལུ་ཏེ་ཊེ་རེ་ཝལ་ཨེཌ་ཝའི་ཛ་རི་ཟེར་ཁོང་ལུ་དེ་བཟུམ་སྦེ་ད་གོ་བ་བརྡ་སྤྲོད་འདི་ཚུ་སྤེལ་ཏེ་ར་ཡོད་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་གླང་ཆེན་ཕུག་རྒེད་འོག་ནང་ལུ་མི་ཚུ་གིས་རྡོག་མ་ཤིང་གི་པགས་ཀོ་ལག་ལེན་འཐབ་སྟེ་རུལ་ཏོ་སྦེ་གི་ཕོརཔ་ཐ་ལི་བཟོ་དོ་ཡོདཔ་ཨིན་མས། ཏེ་ཤིང་གི་པགས་ཀོ་གིས་བཟོ་མི་ཕོརཔ་ཐ་ལི་ཚུ་དུས་སྟོན་ཚུ་གི་སྐབས་ལུ་ཆུ་ཤོག་གི་ཧོད་ཀྱི་ཚབ་སྦེ་ལག་ལེན་འཐབ་དོ་ཡོདཔ་ལས་བཙོག་རླུང་མར་ཕབ་འབད་ནི་དང་མི་སྡེ་ནང་ལུ་ཕྱགས་སྙིགས་འཛིན་སྐྱོང་འབད་ནི་ལུ་ཡང་ཕན་ཐོགས་ཏེ་འདུག། ཧེ་མ་རྡོག་མ་ཤིང་ཚུ་ལག་ལེན་འཐབ་སྟེ་ཕོརཔ་ཐ་ལི་བཟོ་ས་འདི་མེད་པའི་སྐབས་རྡོག་མ་ཤིང་གི་པགས་ཀོ་ཚུ་ག་ལྷོད་སར་བཀོ་དོ་ཡོདཔ་ཨིན་མས། ཨིན་རུང་ད་རེས་ཤིང་གི་པགས་ཀོ་ཚུ་བསྡུ་སྟེ་རུལ་བཏུབ་པའི་ཕོརཔ་དང་ཐ་ལི་དེ་ལས་ཐུམ་ཚུ་བཟོ་དོ་ཡོདཔ་ཨིན་མས། प्लेटहरू, बट्टी, फुरुवाहरू यस्तो बनेर। རྡོག་མ་ཤིང་གི་པགས་ཀོ་ཚུ་ཞིང་ཁར་དེ་སྦེ་ར་བཀོ་བཞགཔ་ད་ཆརཔ་རྐྱབ་པའི་སྒང་ལས་ཆུ་བསགས་ཏེ་ཟིན་དུམ་ཚུ་འོངམ་མས། ཨིན་རུང་ད་རེས་ཤིང་གི་པགས་ཀོ་ཚུ་ཕོརཔ་ཐ་ལི་བཟོ་དོ་ཡོདཔ་ལས་པགས་ཀོ་ཚུ་བཙོང་སྟེ་འོང་འབབ་དུམ་གྲ་རེ་ཡང་བཟོ་ཚུགས་པས། हामीले त्यसमा पनि अलिअलि इन्कमिङ पैसाहरू हुन्छ। ꯍꯦ་ꯃ་ꯕꯦ་ꯋꯥ་ꯆꯤꯟ་ꯃ་ꯖꯥꯒꯥ་ꯂꯦ་ꯑꯅꯤ་ꯄ꯭ꯂꯥꯁꯇꯤꯛ་ꯃꯣꯛ་ꯗ་ꯑꯅꯤ་ꯊꯥꯂꯤ་ꯗꯤ་ꯁꯨ་ꯕꯥ་ꯕꯦ་ꯑꯅꯤ་ꯕꯦꯅꯤ་ꯍꯦ་ꯗꯦ་ꯕ་ꯁꯔ། ꯗ་ཏོ་ꯗི་ꯑꯅꯤ་ཡ་གི་ར་ག་ཅི་ལོ་རྡོག་མ་གི་ཤིང་གི་ཨ་ནི་པགས་ཀོ་འདི་ཚུ་འབག་སྦེ་རང་བཞིན་གནས་སྟངས་ཀྱི་ལས་སུམ་གྱི་ཨ་ནི་ཨིན་མི་ཨ་ནི་པྲོ་ཌག་ཨིན་པ། དེ་ལས་ཨ་ནི་ར་ཡུསི་འབད་ནི་ཟེར་ང་བཅས་ག་ཅི་ལོ་ཌིསི་ཀཱས་འབད་ཡི་པ་ཟེར། ཏེ་གླང་ཆེན་ཕུག་རྒེད་འོག་བདག་སྐྱོང་གི་འཕྲུལ་ཁང་འདི་སྤྱི་ལོ་2019ལུ་དངུལ་ཀྲམ་ས་ཡ་གཅིག་དང་འབུམ་བཞི་ཟད་འགྲོ་བཏང་སྟེ་བཙུགས་ཡོདཔ་ཨིན་མས། ཨིན་རུང་ནད་ཡམས་ལས་བརྟེན་འཕྲུལ་ཁང་འདི་ན་ཧིང་ཚུན་གཡོག་བཀོལ་མ་ཚུགས་པར་ལུས་སོཔ་ཨིན་མས། ད་རེས་འཕྲུལ་ཁང་འདི་ན་གཞོན་སྡེ་ཚན་ཅིག་གིས་ལཱ་འབད་དོ་ཡོད་རུང་ཕོརཔ་ཐ་ལི་འདི་ཚུ་མཁོ་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་ལས་མཁོ་འདོད་སྒྲུབ་མ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། རྡོག་མ་པགས་ཀོ་གི་ཨ་ནི་ཐ་ལི་ཕོརཔ་འདི་ཚུ་བཟོ་བའི་ཁེབ་ས་མ་པ་བཟོ་ཚུགས་ནི་མེད་པ་ལགས། དེ་འབདཝ་ད་ང་བཅས་ད་ལྟོ་འཕྲུལ་ཆས་འདི་སེཊ་གཅིག་ཙམ་ཅིག་ཨིན་ནི་འདི་གིས་ཏེ་རོགས་ཌི་མཱནཌ་འབད་བའི་གི་ཨ་ནི་ང་བཅས་བྱིན་མི་ཚུགས་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་གཞུང་ལུ་ང་བཅས་ད་རུང་ཀོསཊ་ཤེ་རིང་གི་གོ་སྐབས་ཅིག་ཡོད་པ་ཅིན་ང་བཅས་གཞུང་ལུ་ཞུ་སྟེ་ད་རུང་སེཊ་གཉིས་དེམ་ཅིག་ང་བཅས་ཀོསཊ་ཤེ་རིང་ནང་ཉོ་ནི་ཨིན་ཟེར། ད་རེས་འཕྲུལ་ཁང་འདི་གིས་ཉིནམ་རེ་ནང་ཐ་ལི་250ལས་བརྒལ་བཟོ་དོ་མེདཔ་ལས་མཁོ་འདོད་བསྐྱེད་མི་ཚུ་ལུ་མི་ལང་དོ་ཡོདཔ་ཨིན་མས། ཏེ་མཁོ་འདོད་བསྐྱེད་མི་ཚུ་མི་སྡེ་ནང་འཁོད་ལས་མ་དོ་བར་རྒྱ་གར་གྱི་མངའ་སྡེ་ཨ་རུ་ནཱ་ཅལ་པྲ་དེཤ་ལས་ཡང་ཐོནམ་མས་ཟེར་བཤད་ཅི། གླང་ཆེན་ཕུག་རྒེད་འོག་བདག་སྐྱོང་གིས་གཞན་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་འབད་དེ་འཕྲུལ་ཁང་འདི་ནང་ཟད་འགྲོ་བགོ་བཤའི་ཐོག་ལས་འཕྲུལ་ཆས་ཐེབས་བཙུགས་ནི་གི་ལཱ་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ཧྲིལ་བུམ་སྦེ་གཡོག་བཀོལ་མ་ཚུགས་མི་ལུ་བརྟེན་ཏེ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གུ་ལུ་ཕན་ཐོགས་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ཡོངས་ཤེས་རིག་སྲིད་བྱུས་འདི་ནང་ལུ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་ལུ་གཙོ་རིམ་བཟུང་དགོཔ་སྦེ་བཀོད་དེ་ཡོདཔ་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་ཀྱི་ས་མཚམས་དང་དེ་ནད་གཞི་ཨེམ་པོགསི་གི་གནས་སྟངས་ལྟ་རྟོག་འབདཝ་འབད་ས་ར་ཡོད་ཟེར་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་ཁར་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་10པའི་26་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གྱི་ལཱ་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དེ་ལས་བོད་ཀྱི་བསྟུན་གྲོས་འབད་ནི་དང་གོང་མའི་གི་ཞབས་ས་ལུ་བཅར་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་27་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ད་མི་མང་གསལ་བསྒྲགས་ཅིག་ཞུ་བ་ཅིན་རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་དང་འབྲེལ་ཏེ་གིས་སྦེ་ཏེ་སུའི་ཛར་ལེནཌ་ལས་མི་དང་ཡུལ་གྱི་ཁྱད་ཆོས་ཅིག་གི་རྫོང་གཞིས་ཁག་གུ་ལུ་ཏེ་ཡུལ་གྱི་ཁྱད་ཆོས་སྣ་ཚོགས་སྟོན་མི་ཚུ་གི་གྲས་ལས་མཇུག་ར་ད་རིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྟོན་པ་རྡོར་གདན་མའི་སྐུ་འདྲ་གུ་ལུ་ཆུ་ཚོད་8ལས་9ཚུན་ཚོད་ཏེ་ཁྱད་ཆོས་ཚུ་སྟོན་དོ་ཡོདཔ་ལས་གཟིགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་ཨིན་མས། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། དོ་དོན་དང་ཉོ་ཆའི་དབང་འཛིན་གྱིས་གསལ་བསྒྲགས་འབད་མི་ནང་ལག་ཁྱེར་འཆང་མི་ལྟ་བཤལ་སྡེ་ཚན་ཚུ་གིས་འབྲུག་མི་སྡེ་ཚན་སྦེ་ཕྱི་རྒྱལ་ལས་ཕར་གནས་སྐོར་འཁྱིད་པའི་སྐབས་ལུ་ཡོངས་མཐུན་ལྟ་བཤལ་གྱི་ཁྲིམས་ལུགས་2017ཅན་མ་ནང་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། ཁྲིམས་ལུགས་དང་འཁྲིལཝ་ད་གནས་སྐོར་གྱི་དུས་ཡུན་ཁ་གསལ་དང་ས་གནས་སྐྱེལ་འདྲེན་ཞབས་ཏོག་དེ་ལས་བཟའ་འཐུང་དང་སྡོད་གནས་ཀྱི་འཆར་གཞི་དེ་བཟུམ་སྦེ་ར་ལམ་སྟོན་པའི་ཞབས་ཏོག་དང་ཉེན་བཅོལ་དེ་ལས་གནས་སྐོར་གྱི་འཐུས་ཚུ་ག་ར་ཚངམ་སྦེ་འགོ་འདྲེན་པ་དང་གནས་སྐོརཔ་གཉིས་ཀྱི་བར་ན་མོས་མཐུན་བཟོ་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་ཁྲིམས་ལུགས་དེའི་དོན་ཚན་དང་འཁྲིལ་ཏེ་ངོས་ལེན་འབད་འོང་ཟེར་མས། གནས་སྐོར་བྱིན་མི་ཚུ་གིས་འབད་རུང་ཡོངས་མཐུན་ལྟ་བཤལ་དང་འབྲེལ་བའི་ཞབས་ཏོག་ལེན་པའི་སྐབས་ཁྲིམས་ལུགས་དང་འཁྲིལ་རང་གི་ཐོབ་དབང་དང་འགན་ཁུར་ཚུ་མཁྱེན་དགོཔ་ཁག་ཆེ་ཟེར་མས། ཁ་གསལ་གྱི་དོན་ལུ་དང་ཉོགས་བཤད་རེ་བཀོད་དགོཔ་ཡོད་པ་ཅིན་ཡོངས་འབྲེལ་འཆར་སྒོ་www.ccaa.gov.bt ནང་ལུ་གཟིགས་ནི་དང་ཡང་ཅིན་consumerservice@moice.gov.bt དང་ཐད་ཀར་ཨང་1214ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་བཟོ་གྲྭ་གླིང་ག་གི་ས་ཁོངས་ནང་ལུ་འཕྲལ་ཁམས་ཅིག་ཁར་གསར་སྒྲུབ་འབད་ཡོད་མི་གློག་ཐག་ཀེ་བི་220འབད་མི་ཌབ་བཱལ་སར་ཀིཊ་ལའིན་དང་GIS འདི་སྤྱི་ཟླ་12པའི་སྤྱི་ཚེས་28ལས་31ཚུན་གློག་ནི་བླུགས་བཞག་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་ས་ཁོངས་འདི་ནང་ལུ་འགྱོ་ནི་ལས་འཛེམ་གནང་ཟེར་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་ཨིནམ་ད་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་གཟིགས་པ་བཞེས་གནང་ཟེར་མས། Happiest Country Tours གིས་རྒྱ་གར་གུ་ཝ་ཊི་ལུ་ཡོད་པའི་གནས་རྩ་ཆེན་ལྷ་མོ་གི་གནས་ཁང་ཀ་མ་ཁྱ་ཡ་དང་ཨུ་མ་ནན་དྲ་ལུ་ལྷ་དབང་ཕྱུག་སྤྲེའུ་བྱང་ཆུབ་སེམས་དཔའི་གནས་ཁང་དེ་ལས་མ་ཧཱ་ནན་དྲ་ལུ་འཕགས་པ་སྤྱན་རས་གཟིགས་ཡི་དམ་རྟ་མགྲིན་མགོན་པོ་ཀླུ་སྒྲུབ་དང་གུ་རུ་རིན་པོ་ཆེ་སངས་རྒྱས་ཤཱཀྱ་ཐུབ་པའི་གནས་རྩ་ཆེན་ཚུ་ནང་ལུ་འཁྱིད་ནི་ཟེར་ཨིན་མས། དེ་མ་ཚད་ཨ་མིན་གོང་ལུ་ང་བཅས་འབྲུག་པའི་ལྷ་ཁང་དང་གུ་ཝ་ཊི་གི་ཁྲོམ་ཁར་ཉོ་ཚོང་དང་འབྲེལ་བཤལ་ནི་གི་ལས་རིམ་ཡང་ཡོད་ཟེར་ཨིན་མས། དེ་ཡང་སྡེ་ཚན་དང་པ་འདི་སྤྱི་ཟླ་དང་པའི་སྤྱི་ཚེས་3ལས་5། སྡེ་ཚན་གཉིས་པ་འདི་སྤྱི་ཟླ་དང་པའི་སྤྱི་ཚེས་7ལས་9ཚུན། དེ་ལས་སྡེ་ཚན་གསུམ་པ་འདི་སྤྱི་ཟླ་དང་པའི་སྤྱི་ཚེས་11ལས་13ཚུན་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་དོ་ཡོདཔ་ད་ལམ་སྟོན་པ་ཡང་ཉམས་མྱོང་ཅན་དང་ཁྱད་རིག་ལྡནམ་ཡོདཔ་ལས་གནས་སྐོརཔ་ཚུ་མ་བཏུབ་བཏུབ་སྦེ་བདག་འཛིན་འཐབ་སྟེ་ཉེན་སྲུང་དང་ལྡནམ་སྦེ་ཡོདཔ་མ་ཚད་སྤྲོ་བ་ཆེ་ཏོག་ཏོ་དང་བསམ་རྫོགས་ཏོག་ཏོ་གི་ཞབས་ཏོག་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77463636ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨ་ཐང་སྦྱོང་བརྡར་སྤེལ་ཁང་དང་ཝིན་ཀོ་ལེཇ་ཨོསི་ཊེ་ལི་ཡ་གཉིས་མཉམ་འབྲེལ་གྱི་ཐོག་ལུ་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་སྤྱི་ལོ་2025སྤྱི་ཟླ་དང་པའི་ནང་Diploma of Information Technology in Cyber Security ནང་ལུ་ལོ་ངོ་ཕྱེད་དང་གཉིས་དང་Diploma of Business གི་ནང་ལུ་ལོ་ངོ་གཅིག་སློབ་སྦྱོང་གི་དོན་ལུ་འཛུལ་ཞུགས་འགོ་བཙུགས་ཡོདཔ་ཨིན་མས། སློབ་སྦྱོང་འདི་ཡང་འབྲུག་རྒྱལ་ཁབ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་གི་སློབ་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་རིམ་གྲས་ཐོག་ལུ་སྤྲོད་ཆོག་པའི་ལམ་ལུགས་ཚུ་ཡང་སྒྲིག་སྟེ་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་དང་པའི་སྤྱི་ཚེས་4གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.athang.com ནང་ལུ་གཟིགས་ནི་དང་ཡང་ཅིན་1711589ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་ནང་ཁ་ཆོས་གླིང་ཤེས་རིག་མཐོ་རིམ་སློབ་གྲྭ་ནང་ལུ་ཆོས་རྗེ་བླ་མ་ཡིད་བཞིན་ནོར་བུའི་འདས་མཆོད་འཇམ་དཔལ་ཞི་སྒྲུབ་ཀྱི་ཆོས་ཚོགས་ཆེན་མོ་ཐེངས་21པ་འདི་སྟང་རིན་པོ་ཆེའི་དབུ་བཞུགས་ཐོག་ལས་ཆོས་སྡེ་སྤུངས་གྲྭ་ཚང་གི་དགེ་འདུན་པ་རྣམས་ཀྱིས་རང་ཟླ་11པའི་ཚེས་8ལས་15ཚུན་གནང་ནི་དང་ཉིན་གྲངས་བདུན་གྱི་རིང་ལུ་ཉིན་ལྟར་བཞིན་དུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་གུ་རུ་རྡོ་རྗེ་གྲོ་ལོད་ཀྱི་བདག་བསྐྱེད་བཅས་ལྷ་བསང་དང་རླུང་རྟ་གཡང་འགུགས་ཚུ་དང་དབང་འདུས་གསོལ་འདེབས་འཇམ་དཔལ་ཞི་སྒྲུབ་ཀྱི་ཚོགས་འཁོར་ཆོས་སྐྱོང་སྲུང་མ་ལུ་གསོལ་ཁ་དང་བཟློག་པ་ཚེ་སྒྲུབ་བསྔོ་སྨོན་ལ་སོགས་པ་གནང་ནི་དང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་3ཚུན་འཇམ་དཔལ་ཞི་སྒྲུབ་ཀྱི་སྔོན་འགྲོ་དང་དངོས་གཞི་བསྐྱེད་རིམ་གསོལ་འདེབས་སྨོན་ལམ་དང་ངག་འདོན་རྣམས་ཀྱི་ཁྲིད་ལུང་དང་ནང་ཆོས་ངོ་སྤྲོད་བར་དོ་དྲུག་ཁྲིད་ཟབ་ལམ་འཕོ་བའི་ལུང་དང་ཁྲིད་སྦྱང་གནང་སྟེ་དོགས་སེལ་དྲི་བ་དྲིས་ལན་ཚུ་མཛད་ནི། དེ་ལས་ཕྱི་རུ་ཆུ་ཚོད་3ལས་ཉིན་ལྟར་བཞིན་དུ་དབང་གནང་ནི་ཨིནམ་ལས་ཚེས་8ལུ་སངས་རྒྱས་སྨན་བླའི་དབང་ལུང་ཁྲིད་གསུམ་དང་ཚེས་9ལུ་ཕུར་པའི་དབང་ལུང་ཁྲིད་གསུམ་ཚེས་10ལུ་བསམ་པ་ལྷུན་གྲུབ་ཀྱི་དབང་ལུང་ཁྲིད་གསུམ་དང་ཚེས་11ལུ་རྡོ་རྗེ་སེམས་དཔའི་དབང་ལུང་ཁྲིད་གསུམ་ཚེས་13ལུ་སངས་རྒྱས་འོད་དཔག་མེད་བདེ་བ་ཅན་གྱི་ཞིང་དབང་དང་ཁྲིད་ལུང་ཚེ་དབང་ཚེས་14ལུ་སྤྱན་རས་གཟིགས་མཐོང་གྲོལ་དོན་ཡོད་ཞགས་པའི་དབང་ལུང་ཁྲིད་གསུམ་དང་ཚེ་དབང་མཇུག་ར་ཚེས་15འདི་འཕགས་པ་འཇམ་པའི་དབྱངས་རི་བོ་རྩེ་ལྔ་ལུ་སྐུ་འཁྲུངས་པའི་ཉིནམ་དང་བླ་མ་ཡིད་བཞིན་ནོར་བུ་ཆོས་རྗེ་འཇིགས་མེད་ཕུན་ཚོགས་འབྱུང་གནས་དཔལ་བཟང་པོ་མཆོག་དགོངས་པ་ཆོས་དབྱིངས་བདེ་བ་ཆེན་པོ་སྐུ་གཤེགས་པའི་ཉིནམ་ཨིནམ་ལས་འཇམ་དཔལ་ཞི་སྒྲུབ་ཀྱི་དབང་ལུང་ཁྲིད་གསུམ་དང་ཚེ་དབང་བཅས་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ལྡན་ཚུ་དུས་ཐོག་ཏུ་དབང་ལུང་ཁྲིད་གསུམ་ཞུ་བར་བྱོན་གནང་ཟེར་འཇམ་དཔལ་རྫོགས་པ་ཆེན་པོའི་ཆོས་ཚོགས་ཀྱི་འགོ་འདྲེན་པ་རྣམས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77464839དང་17627411ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ སྤྱི་ཟླ་12པའི་སྤྱི་ཚེས་30དྲོ་པ་ཆུ་ཚོད་10དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས། ནང་ཆས། པར་བཏབ་ཅ་ཆས། རྒྱང་བསྒྲགས་མཁོ་ཆས། རྒྱང་བསྒྲགས་ཁང་མཁོ་ཆས། རྒྱང་འཕྲིན་མཁོ་ཆས་དེ་ལས་རེ་ཌིའོའི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ལས་འགོ་བཙུགས་ཏེ་གི་སྦེ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ཚོང་ལཱ་འབད་མི་ད་ང་བཅས་ར་ད་ཨིང་སྐད་ནང་ལུ་བཟུམ་ཅིག་འབད་བ་ཅིན་ད་ཨེན་ཊར་པི་རི་ནར་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ད་ཁོང་ར་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་དེ་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཚོང་ལཱ་འབད་བའི་གི་ནམ་དུས་ལུ་ད་དེ་ནང་ལུ་ད་རང་ལུ་དགོ་པའི་གི་ད་རིག་རྩལ་འདི་ཚུ་གི་ཐད་ལས་འབད་རུང་འདི་ཚུ་དགོཔ་ག་ཅི་བཟུམ་ཅིག་འདུག་ག། གཞུང་གི་ཁ་ཐུག་ལས་འབད་རུང་དེ་ནང་ལུ་རྒྱབ་སྐྱོར་ཚུ་ཟེར་དགོཔ་ག་ཅི་འདུག་ག། ཚོང་ལཱ་རྐྱབ་མི་རང་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་གནས་སྐབས་གསརཔ་འདྲཝ་བཏོན་ཏེ་གི་སྦེ་དེ་ནང་ལུ་ཏེ་འབད་དགོཔ་བྱ་དགོཔ་འདི་ཚུ་ག་ཅི་ར་འདུག་ག། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ད་རིས་ང་བཅས་ར་ཏེ་རང་ལུགས་བཟོ་གྲྭ་ཁང་ནང་ལུ་ཏེ་ཚོང་ལཱ་ཅིག་ཏེ་མཛད་མི་ཏེ་སློབ་དཔོན་དབང་ཕྱུག་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་ཚོང་འབྲེལ་འདི་ཏེ་ནམ་ལས་འགོ་བཙུགས་ཡི་ག། ད་ནཱ་གི་ཚོང་འདི་ག་ཅི་བཟུམ་ཅིག་ནང་ལུ་ཞུ་ཏེ་འདི་ནང་ལུ་ཏེ་གཙོ་བོ་བཏོན་ཏེ་གི་སྦེ་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། དེ་སྦེ་ཏེ་ནཱ་ད་རིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ང་བཅས་ར་རྒྱང་བསྒྲགས་ཁང་གི་ལས་རོགསཔ་དང་ག་ར་ལུ་ཏེ་གོ་སྐབས་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ངེ་གི་ཚོང་འདི་བཟུམ་ཅིག་ཨིན་པ་ཅིན་ཏེ་ད་རོགས་སྤྱིར་བཏང་གི་ཚོང་གི་གཞན་དང་ཕྱདཔ་ད་ལུ་ཨ་ཙི་ཙི་མ་འདྲཝ་ཅིག་ཡོད་ལགས། ཏེ་མ་འདྲཝ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་རོགས་གཞན་མི་འདི་ཚུ་འབད་བ་ཅིན་ག་ར་ཏེ་ད་རོགས་ཕྱི་ཁ་གི་ཚོང་འདི་ཚུ་བསྣམས་བྱོན་ཏེ་དེ་ལས་ཨ་ནི་བཟུམ་སྦེ་མཛད་དོ་ཡོདཔ་མས་ལགས། ཏེ་ད་ང་ར་བཟུམ་ཅིག་ཨིན་པ་ཅིན་ང་བཅས་ར་གི་འབྲུག་པའི་གི་རང་ལུགས་ལགས། ད་ཏེ་ཚོང་བཟུམ་ཅིག་སློབ་སྦྱོང་བཟུམ་ཅིག་འབད་བ་ཅིན་བཟོ་རིག་13ད་འབྲུག་རྒྱལ་ཁབ་ནང་འབད་བ་ཅིན་ཁག་གསུམ་བཞི་དེ་ཅིག་འདུག། ཏེ་ཨ་ནི་ནང་ལས་ཏེ་མཐར་འཁྱོལ་ཨ་ནི་བཟུམ་མའི་གི་བྱོན་མི་གི་ཨ་ལུ་ཚུ་གཅིག་ཁར་ཏེ་ང་བཅས་ར་ཨ་ནི་སྦེ་ཏེ་གཅིག་ཁར་སྦེ་བློ་སླབ་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་བཟོ་གྲྭ་ཅིག་ཏེ་ཆོས་ཞུ་ད་དེ་ལས་ང་བཅས་ར་རང་ལུགས་ཀྱི་ག་ཅི་བཟོ་མི་ཅིག་ཏེ་དེ་ལས་ཨ་ནི་བཟུམ་ཅིག་གི་ལཱ་ཅིག་ཏེ་འགོ་བཙུགས་སྦེ་ཏེ་ད་དུས་ཅི་གི་འབད་བ་ཅིན་ལོ་དགུ་དེ་ཅིག་ཡོད་སོ་ནུག་ལགས། ཏེ་ད་ལཱ་འདི་གི་ཚོང་འདི་འགོ་འདི་འབད་བ་ཅིན་2016དེ་ཅིག་ལས་འགོ་བཙུགས་ཡི་ལགས། ཨ་ནི་ཅིག་ལས་འགོ་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་ལཱ་འདི་ཏེ་ང་བཅས་ར་ཨ་ནི་ར་འབད་དེ་ཡོད་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཚོང་ཅིག་རྐྱབ་དགོ་པས་ཟེར་མནོ་བསམ་བཏང་མི་ད་རིས་ང་བཅས་ར་ན་གཞོན་འབད་རུང་འདྲ་ཡི། ད་དེ་ཚུ་གུ་ཏེ་གཞི་བཞག་སྟེ་གི་སྦེ་ཅིག་ཞུ་དགོཔ་ཅིག་འབད་བ་ཅིན་ད་ཅི་ལས་བལྟ་བ་ཅིན་ང་བཅས་ར་གིས་ཚོང་རྐྱབ་ནི་ཟེར་མནོ་བསམ་བཏངམ་ཅིག་ར་ད་རིས་ནངས་པ་ཏེ་ས་གོ་ག་ཏེ་འགྱོ་རུང་ཚོང་རྐྱབ་མི་རྐྱངམ་ཅིག་ཨིན། ཚོང་རྐྱབ་མི་ཙང་ཙང་ཨིན་མས་ལགས། ད་ཨ་ནི་སྦེ་བལྟཝ་ད་ལུ་ད་ཚོང་ལཱ་འགོ་བཙུགས་ནི་ཨིན་ཟེར་དེ་སྦེ་ཏེ་རེ་འདོད་བསྐྱེད་སྦེ་འབདཝ་ད་ལུ་དེ་ཚུ་ག་དེ་སྦེ་དང་པ་ར་ཏེ་མནོ་བསམ་ཅིག་བཏང་དགོཔ་ག་དེ་སྦེ་འདུག་ལགས། ང་བཅས་ཀྱིས་དེ་ནང་ལུ་བཅའ་སྒྲིག་རྐྱབ་དགོཔ་ཅིག་ག་དེ་སྦེ་འདུག་ལགས། ད་ནཱ་གིས་ད་ད་ལྟོ་ཚུན་ཚོད་ཏེ་དེ་ནང་ལུ་ཚོང་འབྲེལ་གྱི་ཕྱག་ལཱ་མཛད་མི་གི་ད་ཉམས་མྱོང་དང་འཁྲིལ་ཏེ་གི་འབད་བ་ཅིན་དེ་ཚུ་ག་དེ་སྦེ་འགོ་བཙུགས་དགོ་ག་དང་པ་ར་ཨ་ནི་ཅིག་སླབ་ད་མ་ཚུགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ད་ལྟོ་གི་དྲི་བ་འདི་བཟུམ་ཅིག་འབད་བ་ཅིན་ནཱ་གིས་ད་ང་བཅས་ར་ཚོང་ག་ཅི་བཟུམ་ཅིག་རྐྱབ་སྟེ་འབད་རུང་ཡམ་ཡོང་ཅིག་དང་ཏེ་རོགས་ལུ་འབད་དོ་ཟེར་དཔེ་བལྟ་སྟེ་གི་མེན་མ་གཞི་ན་རང་གི་ཡམ་ཡོང་ཅིག་དང་བཅའ་སྒྲིག་ཅིག་གྲ་སྒྲིག་ཅིག་རྐྱབ་དགོ་ཟེར་གི་ལན་ཞུ་དགོ་པས་མས། ད་ཨ་ནི་བཟུམ་ཅིག་ཨིན་པ་ཅིན་འདི་ད་ངེ་གི་ཁ་ཐུག་ལས་ཨིན་པ་ཅིན་འདི་ད་ཚོང་འདི་ཏེ་གནམ་མེད་ས་མེད་འདུག་ལགས། ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ཚོང་མ་འདྲཝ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 ་ཅོག་ར་འཐདཔ་གི་ཚོང་ཏེ་གྱངས་ཁ་མེདཔ་སྦེ་ཏེ་གཅིག་ཁར་སྦེ་ཨ་ནི་སྦེ་རྐྱབ་སྟེ་གི་སྦེ་ལེ་ཤ་འོང་མས་ལགས། ལགས། ད་ཨ་ནི་འབདཝ་ད་ད་ནཱ་ལས་དོ་རུང་ལོག་སྟེ་གི་སྦེ་ཚོང་གསརཔ་བཙུགས་ཏེ་གི་སྦེ་ཚོང་ལཱ་འགོ་བཙུགས་ཏེ་གི་འོང་མི་འདི་ཚུ་གི་དོན་ལུ་ཨིན་པ་ཅིན་ལགས། ད་ངེ་གི་ཁ་ཐུག་ལས་ཞུ་དགོཔ་འདི་བཅའ་སྒྲིག་འདི་ག་ཅི་རྐྱབ་དགོ་པས་ཟེར་བ་ཅིན་རང་གིས་ག་ཅི་ཤེས་པས་ལགས། ལགས། རང་གིས་ག་ཅི་འབད་ཚུགས་པས་ལགས། མི་གཅིག་ལུ་ལྕོགས་གྲུབ་ཅིག་འདི་ཡོདཔ་འདི་སྨོ་ཤིག་ལགས། ལགས། ཨ་ནི་ལྕོགས་གྲུབ་འདི་ཏེ་ད་ཨ་ནི་གཡོག་བཀོལ་བ་ཅིན་ལགས། ད་རོགས་འབདཝ་མས་ཟེར་མེན་པར་ཞིན་ན་ད་རོགས་ཀྱིས་འབད་ཚུགས་པས་ཟེར་མི་འདི་རོགས་ཚོང་ལམ་ལེགས་ཤོམ་འགྱོ་དེས་ཟེར་དེ་ནང་སླབ་མ་ཚུགས་པར་ཞིན་ན་རང་གིས་ག་ཅི་ལྕོགས་གྲུབ་ཡོད་སྨོ། རང་གིས་ག་ཅི་ཧ་ཧ་ཡོད་སྨོ། ཨ་ནི་འདི་གཡོག་བཀོལ་བ་ཅིན་ཏེ་ཚོང་གི་ལམ་འདི་ནང་ལུ་འགྱོ་ར་འགྱོ་ཚུགས་པས་ཟེར། ལགས། ཨ་ནི་ཞུ་ནི་སྦེ་ལགས། ལགས། ཏེ་དེ་མེན་པར་འདི་གིས་སྦེ་ཏེ་ད་རོགས་གོ་ལ་བཙོང་མི་ཅིག་ཨིན་པ་ཅིན་གོ་ལ་བཙོང་མི་གི་ཚོང་འདི་ལེགས་ཤོམ་འགྱོ་དེས། ང་བཅས་ཨ་ནི་རྐྱབ་དགོ་ནི་མས་ཟེར། དེ་ནང་འགྱོ་བ་ཅིན་ད་ཨ་ནི་གོ་ལ་བཙོང་སའི་ས་གོ་འདི་ནང་མིང་འདི་གོ་ལ་རྐྱངམ་ཅིག་ཨིན་མས་ལགས། ལགས། དེ་འབདཝ་ད་ཨ་ནི་ནང་ལུ་གོ་ལ་གི་ཅ་ཆས་མ་འདྲཝ་ག་དེ་ཅིག་དགོ་པས་ལགས། ལགས། ད་ཨམ་སྲུ་གི་ཨིན་པ་ཅིན་ད་ཨམ་སྲུ་གི་ གོ་ལ་གི་ཅ་ཆས་ག་དེ་ཅིག་ཚང་དགོ་པས། ཕོ་སྐྱེས་ཀྱིས་འབད་བ་ཅིན་ག་དེ་ཅིག་ཚང་དགོ་པས། ཨ་ནི་གི་ཉམས་མྱོང་འདི་དགོ་པས་པ་ལགས། ཏེ་ད་རང་གིས་ལགས་རང་ལུ་ང་བཟུམ་ཅིག་ཨིན་པ་ཅིན་ལགས་ང་ལུ་ཡོད་རུང་མེད་རུང་ཉམས་མྱོང་ཡོད་རུང་མེད་རུང་བཟོ་རིག་གི་ལཱ་འདི་ལས་བརྒལ་མི་ཤེས་པ་ལགས་ང་གིས། ཏེ་ཨ་ནི་བཟོ་རིག་གི་ལཱ་འདི་ད་པ་ཏྲ་དང་ཚོན་བཏང་ནི་བཟོ་གི་ལཱ་འབད་ནི་ནང་ལུ་ཉམས་མྱོང་ཆུང་ཀུ་ཅིག་ཡོད་ནི་འདི་གིས་ང་རའི་གི་ཉམས་མྱོང་ཨ་ནི་ལས་བརྒལ་མེད། ཨ་ནི་ར་གཡོག་བཀོལ་བ་ཅིན་ཏེ་དེ་ལས་ཨ་ནི་གིས་སྦེ་ཏེ་ང་བཅས་ར་མི་ཚེ་ནང་ལུ་ཏེ་དུམ་གྲ་ཅིག་ཨ་ནི་གིས་ཆ་རོགས་འབད་ཚུགས་པས་ཟེར། ལགས། ཨ་ནི་ཅིག་ལགས། ལགས། འགོ་བཙུགས་མི་ཆ་ཁྱབ་ཀྱི་དོན་ལས་ལགས། ད་ཚོང་ལཱ་འབད་བའི་གི་ནམ་དུས་ལུ་ད་གདོང་ལེན་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱུངམ་མས་ལགས། དེ་འདི་ཐོན་སྲིད་ལགས། ལགས། དེ་འདི་ཐོན་སྲིད། གདོང་ལེན་འདི་ཐོན་སྲིད། ག་ཅི་སྦེ་ཟེར་བ་ཅིན་ང་བཅས་བཟུམ་གྱི་ཚོང་ལཱ་ཆུང་ཀུ་རྐྱབ་མི་ཚུ་ལུ་མར་ལས་འོང་མི་གསརཔ་དང་ང་བཅས་བཟུམ་ལུ་འདི་ཏེ་ད་ག་ཅི་གི་གདོང་ལེན་མི་ཐོནམ་མས། ལགས། ད་ཚོང་གནམ་མེད་ས་མེད་ཡར་ལས་སྦོམ་སྦོམ་རྐྱབ་མི་ལུ་ཏེ་གདོང་ལེན་འདི་ཏེ་བྱུང་སྲིད་ར་སྲིད་ལགས། ལགས། ཏེ་གདོང་ལེན་གྱི་སྐོར་ལས་ཞུ་དགོ་པ་ཅིན་འདི་ད་གདོང་ལེན་འདི་ཏེ་ད་གྱངས་ཁ་མེད་ལགས། ད་སེལ་དགོ་པ་ཅིན་སེལ་མི་ཚུགས་ལགས་ཏེ། ལགས། ཞུ་དགོ་པ་ཅིན་ཞུ་མི་ཚར་ལགས། ཏེ་ཞུ་དགོ་པ་ཅིན་ཏེ་རེ་རེ་བཞིན་དུ་ཞུ་དགོ་པ་ཅིན་ཏེ་གདོང་ལེན་ག་ར་གདོང་ལེན་ཨིན་ལགས། ལགས། ད་ཨ་ནི་གདོང་ལེན་འདི་ག་གི་དོན་ལས་འོང་ནུག། ད་ཨ་ནི་གདོང་ལེན་འདི་ལགས། རང་གི་དོན་ལས་འོང་ནུག་པ་ཏེ་ཨ་ནི་གདོང་ལེན་འདི་ལགས། ཚོང་རྐྱབ་མི་འདི་རང་མེན་པ་ཏེ་ལགས། ལགས། ཏེ་རང་འབད་བ་ལས་བརྟེན་ཏེ་གིས་སྦེ་གདོང་ལེན་འདི་རང་གིས་འོངམ་མེན་པ། ཨ་ནི་གདོང་ལེན་འདི་གིས་ཏེ་ག་ཅི་ལོ་དེ་གི་གདོང་ལེན་འདི་རང་གི་གདོང་ལེན་ར་རྐྱབ་པ་ཅིན་ད་མ་དངུལ་གྱི་གདོང་ལེན་ཨིན་མས། མ་དངུལ་གྱི་གདོང་ལེན་རྐྱབ་དགོ་པ་ཅིན་དེ་ལཱ་ཁག་ཨིན་ལགས། ད་ཚོང་ནང་ལུ་ང་བཅས་ཚོང་གི་ལཱ་ནང་ལཱ་འབད་མི་ཡོད་རིགས་ཡོད་ཚད་ཅིག་གི་ནང་ལུ་ཏེ་སྟབས་མ་བདེ་གདོང་ལེན་སྦོམ་ཤོས་སྦོམ་ཤོས་དེ་ཨ་ནི་ཨིན་ལགས། ལགས། ཏི་རུ་གི་གདོང་ལེན་འདི། ལགས། ཏེ་འདི་འདི་སེལ་ཚུགས་པ་གནམ་མེད་ས་མེད་ལཱ་ཁག་འདུག། ད་ལགས། འདི་གི་དོན་ལས་ཐབས་ཤེས་གནས་སྐབས་འདི་འདི་ཏེ་ད་ག་དེ་སྦེ་སྟོན་ཚུགས་ག་དེ་འདི་ང་གིས་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཅིག་ཞུ་དགོ་པས་ལགས། ད་རེས་ང་བཅས་ར་ཚོང་རྐྱབ་ནི་གི་ད་ཚོང་འབྲེལ་པ་འདི་ཚུ་ལགས། ད་འགོ་བཙུགས་པའི་གི་ནམ་དུས་ལུ་འབད་རུང་འདྲ་ཏེ་ཚོང་རྐྱབ་སྟེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་གི་ཏེ་དུས་ཚོད་ཁར་ལུ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་འཕྲད་དེ་སྐབས་མ་དངུལ་གྱིས་མ་པ་ལས་ད་མ་བཟུམ། ད་འདི་ནང་ལུ་འབད་བའི་སྒང་ལས་ནཱ་གིས་འབད་རུང་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། དེའི་སྒང་ལུ་ཝའི་ཚོང་འདི་བཀོ་བཞག་དགོ་པས་ཟེར་དེ་སྦེ་ཐུགས་བསམ་རེ་བཞེས་དོ་ག། ཡང་ཅིན་དེ་གིས་མི་བཏུབ། ད་རང་གི་བློ་ཕུགས་ཅིག་བཙུགས་ཏེ་གིས་སྦེ་འདི་ནང་ལུ་ད་ཚོང་ཟེར་མི་འདི་ག་དེ་སྦེ་འབད་རུང་ད་འཕྲལ་འཕྲལ་སྐབས་སྟབས་བདེཝ་ད་ལུ་ལེགས་ཤོམ་འགྱོ་ནི། སྟབས་མ་བདེཝ་ད་ལུ་འདི་ནང་ལུ་དཀའ་ངལ་འབྱུང་ནི་མས་ཟེར་མནོ་བསམ་ཅིག་བཏང་སྟེ་གིས་སྦེ་དེ་ཚུ་ལོག་སྟེ་འཕྲོ་མཐུད་དེ་སྦེ་ར་ཤུགས་བཏོན་དགོ་པས་ག། དེ་ཚུ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་ག་དེ་སྦེ་ཅིག་ཤར་ཡི་ག་ཟེར་བའི་གི་ ལགས་ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་འདི་འདི་ཨིན་ལགས། ད་ང་བཅས་ཀྱི་ཚོང་རྐྱབ་མི་ནང་ལུ་ཏེ་གདོང་ལེན་འདི་འདི་སྦོམ་ཤོས་ད་ཨ་ནི་ནང་ཐོན་འོང་ལགས། ཏེ་ཐོནམ་ད་ལུ་ད་ད་ཅི་གི་གདོང་ལེན་གྱི་བྱམས་ཆེ་འདི་གདོང་ལེན་ར་རྐྱབ་དགོ་ཟེར་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་ཚོང་གི་ནང་ལྷོདཔ་ད་ལུ་འཕྲལ་འཕྲལ་སྐབས་འདི་ཡར་ཡང་འགྱོཝ་མས། འཕྲལ་འཕྲལ་སྐབས་འདི་མར་ཡང་འགྱོཝ་མས་ལགས། ཏེ་ཨ་ནི་འགྱོ་བའི་སྐབས་འདི་ལུ་ཨ་ནི་གི་གནས་སྟངས་འདི་ང་ལུ་ངེ་གི་མི་ཚེ་ནང་ལུ་ང་གིས་ཚོང་རྐྱབ་སྟེ་ཨ་ནི་ཅིག་ཡར་སོ་འོང་ཡི་ལགས། འཕྲལ་འཕྲལ་སྐབས་འདི་ད་ཚོང་གི་ལཱ་འདི་མིན་འདུག། ད་ལཱ་འབད་འོང་ཞིནམ་བཞག་དགོ་ནི་མས། འདི་གོ་འདི་གཞན་མི་འདི་ཅིག་ཁར་ལཱ་ཅིག་འབད་འབད་ཏེ་ད་རང་དཔེ་འབད་བ་ཅིན་ཏེ་ད་དངུལ་ཕོགས་ཅིག་ལེན་སྦེ་འབད་དགོ་པས་ཟེར་མནོ་བ་བཏང་ཡི་ལགས། ལགས། བཞག་ནི་གི་ཏེ་ད་དཔའ་བའི་གནམ་མེད་ས་མེད་ཙམ་ཅིག་ང་གིས་ལགས། འདི་འབདཝ་ད་ལུ་ཐེངས་མ་གཅིག་བཞག་ནི་ཟེར་མནོ་བསམ་བཏང་དོ་རུང་དེ་སྦེ་མི་བཏུབ། ད་རིས་མེན་ནངས་པ་ཐོན་འོང་། ནངས་པ་མེན་གནངས་ཚེ་ཐོན་འོང་། གནངས་ཚེ་མེན་གཞེས་ཚེ་ཐོན་འོང་། ད་ག་དེ་སྦེ་ཨིན་རུང་ཐབས་ཤེས་ཅིག་སྟོན་ར་སྟོན་དགོ་ཟེར་ལགས། ལགས། ཨ་ནི་འདི་རང་གི་བློ་སྟོབས་བཙུགས་ཏེ་ར་རང་གིས་ར་རྩ་འགེངས་ཏེ་གིས་སྦེ་ཏེ་ཚོང་འདི་རྒུད་ཕོགཔ་མས་ཟེར་བ་ཅིན་བཞག་དཔ་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཚོང་འདི་ཡར་དང་རྐྱབ་འགྱོ་དེ་ར་མི་བདེ་མས། ལགས། ཏེ་ཨ་ནི་བཟུམ་འདི་ང་གིས་མིག་གིས་མཐོང་ལག་གིས་ཟུན་ཡི་ལགས། ལེ་ཤ་གིས་ར་ཨ་ནི་བཟུམ་སྦེ་ཏེ་ཚར་གཅིག་འབད་ད་འབད་མ་ཚུགས་ཞིནམ་ལས་དེ་ལས་བཞག་ཨ་ནི་བཟུམ་སྦེ་འབད་མི་ལེ་ཤ་ཐོན་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་གི་མི་ཚེ་ནང་ལུ་འོང་ཡི། ཨ་ནི་འདི་མི་དཀའ་ངལ་འདི་ཏེ་ད་ལྟོ་ཡང་མེད་ཟེར་ཞུ་ནི་མེད། ཡོད་དེ་དཀའ་ངལ་འདི་ཐོན་ཏེ་ར་ཡོད། ཨིན་རུང་ར་ཏེ་ད་རང་གི་བློ་སྟོབས་རང་གིས་ར་བཙུགས་ཞིནམ་ལས་དེ་སྦེ་འདི་མི་བཏུབ་ཟེར་མི་འདི་ད་ང་ད་རིས་མེན་ནངས་པ་འདི་ཐོན་ར་ཐོན་འོང་ཟེར་མི་འདི་ཨ་ནི་མནོ་བསམ་བཏང་སྦེ་ཏེ་ལཱ་ཨ་ནི་སྦེ་ར་འཕྲོ་མཐུད་དེ་ར་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ར་ཡོད་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཚོང་ལཱ་རྐྱབ་སྡོད་པའི་གི་དུས་ཡུན་ནང་འབད་རུང་འདྲ་ཚོང་ལཱ་འགོ་བཙུགས་མི་འདི་ཚུ་གི་ཏེ་ཐད་ལུ་འབད་རུང་འདྲ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ད་ཚོང་ལཱ་རྐྱབ་མི་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་མཛད་དོ་ག། རྒྱབ་སྐྱོར་ཅིག་ག་དེ་སྦེ་ལྷོདཔ་མས་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་འདི་ད་ག་དེ་སྦེ་ཨིན་ན་ཟེར་ཞུ་མི་ཤེས་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ང་ར་བཟུམ་ཅིག་གི་ཆེད་དུ་བཏང་པ་ཅིན་ཏེ་2019དང་20གི་བར་ན་དེ་ཅིག་ཁར་འོང་ལགས། ལགས། ཨ་ནེམ་ཅིག་གི་ནང་ན་ལུ་ཚོང་འདི་ང་གིས་རྐྱབ་སྟེ་གི་འོང་སྦེ་ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ཡུདཔ་ཅིག་དེ་ལས་ཚོང་ཉོ་མི་ཉུང་སུ་ཅིག་དེ་ལས་ལཱ་འདི་ལཱ་འབད་མི་བཙུགས་ནི་ལུ་ཡང་ཨ་ཙི་ཙི་ཉུང་སུ་ཅིག་སྦེ་འགྱོ། དེ་ཁ་ལས་ག་ཅི་སྦེ་ཟེར་བ་ཅིན་དེ་ཁ་ལས་པ་ཀི་འདི་སྐམ་སུ་སྐམ་སུ་སྦེ་ག་ལས་སྟབས་མ་བདེ་ཁག་ཁ་འགྱོཝ་མས་པ་ལགས། ཏེ་ཨ་ནི་སྦེ་སྡོད་སྡོད་པའི་བར་ན་ལུ་ཏེ་ད་རུང་གཞུང་ལས་རྒྱབ་སྐྱོར་ཅིག་ ཆུང་ཀུ་ཅིག་ཐོབ་ཅི། ལགས། ཏེ་ཨ་ནི་འདི་གིས་སྦེ་ཐུགས་བདའ་ཚུགས་ཅི་ལགས། ཏེ་ཨ་ནི་བཟུམ་སྦེ་ཐུགས་ང་བཟུམ་ཅིག་གིས་འདི་ཨ་ནི་སྦེ་ཐུགས་བདའ་ཅི་ལགས། ལགས། དུམ་གྲ་ཅིག་ད་ལྟོ་ས་གོ་དུམ་གྲ་ཅིག་ཡང་ང་བཅས་ར་གི་ཟ་ས་ཚུ་ཕོཝ་འགྲངམ་ཅིག་ཏེ་གཟུགས་སྒྱེན་མོ་མ་ལུསཔ་ཅིག་ཐོན་ཚུགས་མི་འདི། ལགས། ཏེ་གཞུང་གིས་དུམ་གྲ་ཅིག་ཏེ་རྒྱབ་སྐྱོར་གནང་ནི་འདི་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ཚོང་རྐྱབ་མི་ལུ་མ་རྩ་སྦོམ་སྦེ་འདི་ཏེ་ཚོང་མང་ཤོས་ཅིག་རྐྱབ་མི་མི་འོང་ཟེར་མནོཝ་མས་ལགས། ལགས། ཏེ་ག་ར་མ་རྩ་ཆུང་སུ་ཆུང་སུ་སྦེ་ར་རྐྱབ་མི་ཙང་ཙང་དེ་ནང་ལུ་མ་རྩ་གི་དཀའ་ངལ་འདི་ཐོན་ཏེ་ར་ཡོད་ལགས། ལགས། ད་ཨ་ནི་འབདཝ་ད་དེ་ནང་ལུ་དཀའ་ངལ་འདི་སེལ་ཐབས་འདི་ང་ར་གིས་བལྟ་བ་ཅིན་འདི་ཏེ་ག་ཏེ་འཚོལ་ས་མིན་འདུག། གཞུང་ལུ་ར་ཞུ་དགོ་ནི་མས་ལགས་ཨ་ནི་འདི། ལགས། ད་ཨ་ནི་འབདཝ་ད་གཞུང་གིས་སྦེ་ཏེ་དུམ་གྲ་ཅིག་ཏེ་ཨ་ནི་ཚོང་འདི་དང་འཁྲིལ་འཁྲིལ་བའི་གི་ཉམས་མྱོང་འདི་དང་འཁྲིལ་འཁྲིལ་བའི་གི་ཞིབ་འཚོལ་ཅིག་ལེགས་ཤོམ་སྦེ་ར་གནང་སྦེ་མི་འདི་གིས་ཚོང་ལཱ་ག་དེ་སྦེ་འབད་དེ་ག་ཨ་ནི་གི་སྐོར་ལས་ཞིབ་འཚོལ་ཅིག་ལེགས་ཤོམ་སྦེ་གནང་ཞིནམ་ལས་ཏེ་ཨ་ནི་ཚུ་ལུ་རྒྱབ་སྐྱོར་ཅིག་གནང་ཚུགས་པ་ཅིན་ལགས། ལགས། ཏེ་ཨ་ནི་གི་ཚོང་འདི་ཏེ་མ་པ་ལས་ར་ལེགས་ཤོམ་ཅིག་འགྱོ་ར་འགྱོ་ཚུགས་ཟེར། ལགས། ཨ་ནི་འདི་རྒྱབ་སྐྱོར་འདི་ད་ང་བཅས་ཀྱིས་ཏེ་ག་ཏེ་ལས་ཞུ་ས་མིན་འདུག། གཞུང་ལུ་ར་ཞུ་དགོ་པས་ལགས། ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་ཅིག་རྒྱབ་སྐྱོར་གནང་ཚུགས་པ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། ལགས། ཨ་ནི་ཅིག་ཞུ་དོ་ལགས། ད་ཨ་ནི་ཅིག་ཞུ་དགོ་པས། ད་རིས་མ་པ་ང་བཅས་ར་གཞུང་གི་ཁ་ཐུག་ལས་ཏེ་བཟོ་གྲྭ་ཆུང་བ་འདི་ཚུ་གོང་འཕེལ་བཏང་ནི་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་མ་མཛདཔ་འདི་མེན་པས་པ་ལགས། ད་ཨིན་རུང་འདི་ནང་ལུ་ག་ར་ལུ་ད་མི་ཚོང་རྐྱབ་མི་རེ་རེ་ལུ་ཁྱབ་ནི་ག་ཟེར་བ་ཅིན་དེ་ཡང་ཁྱབ་པ་ལཱ་ཁག་བཏང་དོ་འོང་ལགས། ཨིན་རུང་གཞུང་གི་ཁ་ཐུག་ལས་རང་གིས་འདི་ནང་ལུ་ཚོང་ལཱ་འབད་འབདཝ་ད་ད་ཁྲིད་དེ་གིས་སྦེ་རྒྱབ་སྐྱོར་རེ་གནང་། དེ་ལས་ཚོང་ལཱ་འབད་མི་རང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རྒྱབ་སྐྱོར་འདི་གཞུང་ལུ་ག་ར་དེ་སྦེ་ཏེ་བློ་གཏད་དེ་གིས་སྦེ་འདི་ནང་ལུ་དེ་ནི་མེན་པར་འབད་ཞིནམ་ལས་རང་གི་ཁ་ཐུག་ལས་འབད་རུང་འདི་ནང་ལུ་ཚོང་ལཱ་རྐྱབ་མི་འདི་ཚུ་གི་ཁ་ཐུག་ལས་འབད་རུང་ཤུགས་བཏོན་དགོཔ་འདི་ནང་ལུ་ག་དེ་ག་ཅི་བཟུམ་ར་ཡོད་ག། ད་ཨ་ནི་འདི་གཙོ་བོ་གཙོ་བོ་ར་ད་ཨ་ནི་མས་ལགས། ང་བཅས་ར་གི་མི་གིས་མ་དངུལ་འདི་མ་ཐོབ་ཚུན་ཚོད་ཅིག་ཨིན་མས་ཟེར་མནོཝ་མས་ལགས། ལགས། ཏེ་མ་དངུལ་འདི་ཐོབ་ཚར་བའི་སྒང་ལས་མང་ཆེ་བ་འདི་ང་གིས་བལྟ་ཚུགས་པའི་གི་འདི་ལོག་བཏབ་ནི་འདི་ནང་ལུ་ཨ་ཙི་ཙི། ལགས། རྒྱུ་འགྲོ་བཟོ་དོ་བཟུམ་ཅིག་ཏེ་ཡ་མེད་བཙོང་དོ་བཟུམ་ཅིག་སྦེ། ལགས། ཏི་རུ་འདི་ཚུར་ཐོབ་ཚར་ཞིནམ་ལས་ཨ་ནི་ཏི་རུ་འདི་གཞུང་གིས་ག་དེ་ཚུན་ཚོད་དཀའཝ་སྤྱད་དེ་གིས་སྦེ་གནང་དོ་འོང་ག་ང་བཅས་ཀྱིས་ཤེས་དགོ་པས་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གི་གཞུང་ལས་གནང་མི་གི་ཏི་རུ་འདི་ང་བཅས་ཀྱིས་ག་དེ་དྲག་དྲག་ལེགས་ཤོམ་ཅིག་བཅུག་སྟེ་ལགས། ལགས། ལོག་སྟེ་གཞུང་ལུ་ལེགས་ཤོམ་སྦེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལགས། ཨ་ནི་གི་དངུལ་ཁང་ལས་ཞུ་མི་གི་ང་བཅས་ཀྱིས་ད་ཨ་ནི་ལོན་དང་ཨ་ནི་ཚུ་ལེགས་ཤོམ་སྦེ་ལོག་ཡར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་དོ་རུང་ང་བཅས་གུ་ལྷག་པའི་དོ་རུང་མར་ལས་འོང་མི་ལེ་ཤ་འདུག། ལགས། ཚོང་རྐྱབ་མི་ལགས། ལགས། ཨ་ནི་ཚུ་གི་དོན་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་མནོཝ་མས་ལགས། ལགས། ཏེ་ང་བཅས་ཀྱིས་ང་གིས་བལྟ་བ་ཅིན་ཏེ་རོགས་སྤྱིར་བཏང་གི་འདི་མཛདཔ་མས་ཟེར་ང་གིས་ཞུ་རྩ་དང་པོ་ལས་མེན་ལགས། ལགས། ཏེ་རེ་ཙ་གཉིས་ཙ་གི་དུམ་གྲ་རེ་ང་བལྟ་ཚུགས་པའི་གི་ཨ་ནི་འདི་ཡར་མ་བཏབ་ལས་བརྟེན་ཏེ་ང་བཅས་ཚོང་ལམ་སྤྱིར་བཏང་གཞན་མི་ཤུལ་ལས་ཀྱི་དོན་ལས་འདི་གིས་ཐོ་ཕོག་ནི་མས་པ། གཞན་མི་གཞན་མི་ལུ་ཐོ་ཕོགཔ་ལགས། ལགས། ང་བཅས་ལུ་ཕོག་པའི་ཁར་ལུ་ཤུལ་མ་དོ་རུང་འོང་མི་གིས་མར་ལས་ད་ང་བཅས་ཚོང་ཨ་ནི་བཟུམ་ཅིག་བཙུགས་ནི་ཟེར་འོང་མི་ཆ་ཁྱབ་ཀྱི་དོན་ལུ་ཏེ་ཧེ་མ་འདི་གི་ཏེ་མ་དངུལ་འདི་ལེགས་ཤོམ་ཅིག་འོང་མ་བཏུབ་ཟེར་ཞིནམ་ལས་ཏེ་དེ་ལས་ཤུལ་མ་འདི་ལུ་ཐོ་ཕོགཔ་མེན་ན་ཟེར་ཨ་ནི་ཅིག་མནོཝ་མས་ལགས། ལགས། ཨ་ནི་འདི། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཚོང་འབྲེལ་གྱི་ཐད་ཁར་ལུ་ཡོདཔ་ད་ལུ་ད་ང་བཅས་ར་གི་ཚོང་ལཱ་འབད་མི་འདི་ཚུ་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འབད་དེ་གིས་སྦེ་ཅ་ཆས་འདི་ཚུ་ད་རིས་ནཱ་གི་བཟུམ་ཅིག་འབད་བ་ཅིན་ཏེ་རང་ལུགས་ཀྱི་ཏེ་བཟོ་གྲྭ་ཁང་འདི་ཅིག་བཙུགས། དེ་ནང་ལུ་ཅ་ཆས་འདི་ཚུ་བཙུགས་འབདཝ་ད་ལུ་ད་འདི་ང་བཅས་ར་གི་ཚོང་འབྲེལ་འཐབ་ས་གི་ས་གོ་འདི་ང་བཅས་ར་རྒྱལ་ཁབ་ནང་ལུ་ར་ཏེ་འོང་དགོ་ག་ཟེར་བ་ཅིན་འདི་ཅ་ཆས་དང་འཁྲིལ་ཏེ་གིས་སྦེ་ཅ་ལ་དང་འཁྲིལ་ཏེ་གིས་སྦེ་ཚོང་དང་འཁྲིལ་ཏེ་གིས་སྦེ་འོང་དགོ་པས་པ་ལགས། ལ་ལུ་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་འདི་ཚུ་ཚོང་འབྲེལ་རྐྱབ་བཏུབ་པའི་གི་ཏེ་འདི་ནང་ལུ་ཅ་ཆས་རེ་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་འདི་ནང་ལུ་ཚོང་ལཱ་རེ་འདི་ཚུ་ག་དེ་སྦེ་ཆ་རོགས་ཅིག་མཛད་དོ་ག་ཟེར་མི་ཅིག་ལགས། ད་སྤྱིར་བཏང་གི་ཚོང་གཞན་མི་ཨིན་པ་ཅིན་འདི་ཕྱི་ཁ་ལས་ནཱ་འོངམ་མས་པ་ལགས། ལགས། ཕྱི་ཁ་ལས་སྦེ་ནང་ན་ང་བཅས་ནང་ན་བཙུགས་ཏེ་གིས་སྦེ་ནཱ་བཙོངམ་མས་པ་ལགས། ལགས། ནཱ་བཙུགས་ཏེ་ག་ཅི་གི་ཅ་ཆས་གཞན་མི་ག་ཅི་འབད་དེ་འབད་རུང་ཕྱི་ཁ་ལས་རོགས་ཀྱིས་ཅ་ཆས་བཟོ་བཟོ་རོགས་ཀྱིས་འབད་འབདཝ་འདི་ཚུ་ག་ར་འབད་ཅི་འབད་ཅི་སྦེ་ནཱ་ང་བཅས་ར་འབྲུག་རྒྱལ་ཁབ་ནང་བཙོངམ་མས་པ་ལགས། ལགས། ཏེ་ང་བཅས་ཀྱི་བཟུམ་ཅིག་ཨིན་པ་ཅིན་ང་བཅས་ཀྱིས་འདི་ནཱ་ར་བཙོང་ནཱ་དགོ་འདི་ཕྱི་ཁ་འདི་ཁག་ཆེ་ཟེར་ཞུ་ནི་ལགས། ལགས། ང་བཅས་སྦེ་ཟེར་བ་ཅིན་ད་ག་ར་གིས་གསུངམ་མས། ག་ཏེ་ལུ་ཡང་འདི་དགོཔ་མས། ང་བཅས་ར་གིས་རང་ལུགས་འདི་བདག་འཛིན་འབད་དགོ་ཟེར། ཨིན་པས་ག་ཏེ་ད་རང་ལུགས་འདི་བདག་འཛིན་འབདཝ་མས་ག་ཟེར་བ་ཅིན་ཏེ་ང་བཅས་ཀྱི་ཅ་ཆས་འདི་ང་བཅས་ར་འབྲུག་རྒྱལ་ཁབ་ནང་ར་སྡོདཔ་མས་ལགས། ལགས། ང་བཅས་ར་འབྲུག་རྒྱལ་ཁབ་ནང་ར་སྡོད་པ་ཅིན་ང་བཅས་འབྲུག་རྒྱལ་ཁབ་ཀྱི་མི་གིས་ཤེས་པ་ཏེ་ལགས། སྨོ་ཤིག་ལགས། ལགས། ང་བཅས་འབྲུག་རྒྱལ་ཁབ་ཅ་ལ་ཨིན་ཟེར། ཆོས་ཤོག་འབད་བ་ཅིན་ཆོས་ཤོག་ཨིན། ཏེ་ཆོས་ཤོག་འདི་ག་ཏེ་འདུག་ཟེར། ལྕོགས་གྲུབ་ཨིན་པ་ཅིན་ལྕོགས་གྲུབ་ཨིན་མས། ཡིག་ཚང་ག་ཏེ་འབད་རུང་ཏེ་འདུག། ག་ཏེ་འབད་རུང་ཏེ་འདུག་པ་ལགས། ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་བཙོང་བཙོངམ་གིས་འདི་ཏེ་ད་གནམ་མེད་ས་མེད་ཅིག་ཏེ་དེ་འབད་མི་ཚུགས་པས་ལགས། ལགས། ཏེ་ད་ང་བཅས་ཀྱི་ནཱ་གིས་གསུང་དོ་བཟུམ་སྦེ་རྒྱལ་སྤྱི་གི་གནས་ཚུལ་ནང་ལས་ཕར་འགྱོ་དགོ་པ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ཏེ་ཨ་ནི་ཅིག་ཐོན་ནི་འདུག་ལགས། མ་འདྲཝ་ཅིག་ཏེ་ང་ལགས། ཕྱི་རྒྱལ་ཁབ་གཞན་མི་ག་ཏེ་མེད་མི་ཅིག་ཨ་ནི་བཟུམ་ཅིག་མཇལ་ཡི་ལགས། ལགས། ཨ་ནི་འབདཝ་ད་ང་བཅས་ཀྱི་རང་ལུགས་ཀྱི་བཟོ་བཟོ་གི་ཅ་ཆས་འདི་ཚུ་ཕྱི་རྒྱལ་ཁབ་ལུ་ཡང་ཏེ་ཨ་ཙི་རེ་ཏེ་ཨ་ནི་བཟུམ་ནང་ལུ་ང་བཅས་ཀྱིས་ཏེ་འཚོལ་ཏེ་གིས་འབད་བ་ཅིན་ཏེ་ང་བཅས་ཀྱིས་རྒྱལ་སྤྱི་སླབ་མི་དགོ་སྟེ་ཏེ་གཞུང་གིས་ཅིག་གསུངས་ད་མི་འདི་ལགས། ཏེ་གནམ་མེད་ས་མེད་ཨ་ཙི་ཙི་ཁྱད་པར་ར་མི་འདྲ་ཟེར་ལགས། ད་ ད་དཔེ་སྦེ་ཞུ་བ་ཅིན་ད་ཨ་ལུ་སོ་སོ་ཅིག་འདུག། ཏེ་ཁོ་གི་ཁྱད་ཆོས་འདི་ཨའི་ཊི་གི་ལཱ་ཅིག་ཏེ་ལགས། ཨ་ནི་ཀམ་པིའུ་ཊར་གྱི་ལཱ་ཅིག་སྤྲོད་ནི་ནང་ལུ་ཁྱད་ཆོས་ཅིག་འདུག་ལགས་ཁོ་ལུ། ལགས། དེ་འབདཝ་ད་ལུ་ཁོ་གི་ལཱ་འདི་ཚོང་གཞན་མི་ཅིག་ནང་ལུ་ལགས། ད་བཟོ་རིག་གི་ལཱ་ཅིག་ནང་ལུ་ཡང་ཅིན་ང་བཅས་ཀྱི་བཟོ་རིག་གི་ཨ་ནི་བཟུམ་བཟོ་དང་པ་ཏྲ་བརྐོ་ནི་གི་ལཱ་ཅིག་ནང་འཛུལ་སོང་པ་ཅིན་ཁོ་གི་ཚོང་གི་ལཱ་འདི་འགྱོ་འོང་ག་ལགས། མི་འགྱོ་བ་དེ་སྨོ་ཤིག་ལགས། ཏེ་ཁོ་གི་རིག་རྩལ་འདི་ཕར་མེད་པ་དེ། ལགས། ཀམ་པིའུ་ཊར་གྱི་ལཱ་འབད་ས་ནང་ལུ་ཏེ་ཚོང་གི་ནང་འཛུལ་སོང་པ་ཅིན་ཏེ་ཁོ་མ་པ་ལས་སྟབས་མ་བདེཝ་ཐོན་འོང་ལགས། ལགས། ཁོ་ར་གིས་མི་ཤེས་པས་གཞན་མི་ལུ་འབད་བཅུག་དགོ་པས་ལགས། གཞན་མི་ལུ་འབད་བཅུགཔ་ད་གཞན་མི་འདི་གིས་ཐད་རི་བ་རི་འབད་འོང་ག་ལགས། ལགས། མི་འབད་བ་ཏེ། ད་ཁོ་ཁོ་ར་གི་དངུལ་ཕོགས་དང་འཁྲིལ་འཁྲིལ་བའི་ལཱ་ཅིག་ལས་བརྒལ་ར་འབད་མི་བཏུབ་པས་མི་གིས་ལགས། ཨ་ནི་སྦེ་འབད་ནི་འདི་གིས་ད་རང་གིས་ཤེས་མི་གི་ལཱ་འདི་ག་ཅི་ཨིན་སྨོ། ཉམས་མྱོང་འདི་ག་ཅི་ཡོདཔ་སྨོ། རང་ག་ཅི་ནང་ལུ་ཉམས་མྱོང་ཏོག་ཏོ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ཕམ་སྤུན་ཆ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་དེ་ལས་ཆ་རོགས་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་དང་གཅིག་ཁར་སྡོད་དེ་འབད་རུང་ཁོ་ལུ་ཉམས་མྱོང་ག་ཅི་ཡོདཔ་སྨོ། ལགས། ཨ་ནི་ཉམས་མྱོང་འདི་ར་གཡོག་བཀོལ་བ་ཅིན་གོ་ལ་བཙོང་ནི་གི་ཉམས་མྱོང་ཅིག་རུང་ཆ་རོགས་ལས་འབད་རུང་སྤུན་ཆ་ལས་འབད་རུང་འདི་ཚུ་དང་གཅིག་ཁར་འབྲེལ་བ་འཐབ་ཁོང་གི་ཚོང་ཁང་ནང་འགྱོ་ཁོང་གི་གོ་ལ་གི་སྐོར་ལས་ཧ་གོ་སྦེ་འབད་མི་ཅིག་གིས་ཨིན་པ་ཅིན་ཚོང་འདི་ཏེ་འགོ་བཙུགས་ད་རུང་མ་ཐོབ་མི་འདུག་པ་ལགས། ལགས། ཨ་ནི་འབད་བ་ཅིན་འདི་ཏེ་ག་དེ་མེད་རུང་ཐབས་ཤེས་ཅིག་སྟོན་ཚུགས་པས་པ་ལགས། ཨ་ནི་ནང་ལུ་ད་དེ་ག་ཅིག་ནང་ལས་མ་བྱུང་ཅིག་ནང་འགྱོ་བཏུབ་པས་པ། ཏེ་ཁོ་གིས་ཤེས་མི་འདི་ཀམ་པིའུ་ཊར་འདི་འབད་ནཱ་ལཱ་འདི་ཏེ་བཟོ་རིག་གི་ལཱ་ཅིག་འགོ་བཙུགས་པ་ཅིན་ད་ཨ་ནི་ནང་དཀའ་ངལ་ཐོན་མས་ཟེར། ལགས། ཨ་ནི་ཅིག་ད་ཅིག་ཨ་ནི་ཞུ་དགོ་པས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་རེས་ཚོང་ལཱ་གསརཔ་ག་ཅི་ར་འགོ་བཙུགས་ཏེ་གི་འབད་ཞུ་རུང་ཏེ་རང་ལུ་ཏེ་མ་དངུལ་ཅིག་མེད་པའི་སྒང་ལས་ཏེ་སྐྱིན་འགྲུལ་འདི་ང་བཅས་ར་ཏེ་གཞུང་ལུ་ར་ཏེ་འདི་ནང་ལུ་དངུལ་ཁང་ཚུ་ནང་ལུ་ར་ཏེ་བློ་གཏད་དེ་གི་སྦེ་འདི་ནང་ལས་ར་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་ཅིག་གསརཔ་འགོ་བཙུགས་ནི་ཨིན་ཟེར་ཏེ་དེ་སྦེ་འབདཝ་ད་ལུ་སྐྱིན་འགྲུལ་གྱི་ཐད་ལས་འབད་རུང་འདི་ཚུ་ཏེ་ཐོབ་ཚུགས་མ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འདུག་ལགས། བདེན་ལགས། ད་སྐྱིན་འགྲུལ་གྱི་ཐད་ཁར་ཨིན་པ་ཅིན་ཏེ་སྐྱིན་འགྲུལ་འདི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ལགས། མར་ལུས་མི་འདི་མར་ར་ཨིན་ལགས། ཡར་འགྱོ་མི་འདི་ཡར་ར་མས་ཟེར་མནོཝ་མས་ལགས། ཨ་ནི་འདི་ད་ཐད་རི་བ་རི་སྦེ་ཞུ་ནི་མེད་མས་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ག་དེ་སྦེ་སྨོ་ཟེར་བ་ཅིན་ཚོང་ཅིག་རྐྱབ་གེ་ཟེར་མནོ་སྟེ་གི་སྦེ་ད་ཚོང་གི་ལམ་འདི་ལེགས་ཤོམ་སྦེ་ཤེས་པས་ཁོ་ར་གིས་ལགས། ལགས། དེ་གི་སྐོར་ལས་ཚོང་གི་སྐོར་ལས་འགྱོ་འོང་ཟེར་ཁོ་གི་ཉམས་མྱོང་འདུག་ལགས། དཔེ་རྩ་སྦེ་ཤེས་པས། དེ་འབདཝ་ད་ད་ཨ་ནི་ཏི་རུ་འདི་མེད་པའི་དཀའ་ངལ་འདི་མེད་པ་ལགས། མ་དངུལ་འདི་མེད་པའི་དཀའ་ངལ་འདི། མ་དངུལ་འདི་སྐྱིན་འགྲུལ་ལས་ར་ལེན་དགོ་པས་ལགས། སྐྱིན་འགྲུལ་ལེནམ་ད་ལུ་སྐྱིན་འགྲུལ་འདི་མི་ཐོབ་ལགས། མ་ཐོབ་མི་འདི་ག་ཅི་སྨོ་ཟེར་བ་ཅིན་སྐྱིན་འགྲུལ་འདི་ལེན་དགོ་པ་ཅིན་ད་ཨ་ནི་ནང་ལུ་གཏམ་བཙུགས་དགོ་ལགས། ལགས། ཏེ་སྐྱིན་འགྲུལ་འདི་ཐོབ་དགོ་ན་གཏམ་བཙུགས་དགོ་པས། གཏམ་བཙུགས་པའི་སྒང་ལས་ཏེ་ད་གཏམ་འདི་ད་ང་བཅས་ར་གཡུས་སྒོ་གི་ས་གོ་ནང་གི་ས་དང་ཁྱིམ་འདི་ཚུ་མི་བཏུབ་པས་ལགས། ལགས། ཏེ་ད་ཁྲོམ་ཁ་དང་དེ་ལས་ཨ་ནི་བཟུམ་གྱི་ཉེ་འདབས་ཀྱི་ཡོད་མི་གི་ཏེ་ས་ཨིན་པ་ཅིན་ཏེ་རུང་ཏེ་ད་དངུལ་ཁང་གི་ཁ་ཐུག་ལས་ཏེ་དེ་ནང་ལུ་ངོས་ལེན་འབདཝ་མས་ལགས། དེ་རུང་ཁོང་རའི་གི་ཁྲིམས་ལུགས་ཅིག་འོང་། དེ་ནང་ལུ་ང་གིས་སྐྱོན་བརྗོད་ཞུ་ནི་མེད་ལགས། དེ་ཁོང་རའི་གི་ཁྲིམས་ལུགས་ཅིག་འོང་། ཁྲིམས་དང་འཁྲིལ་ཏེ་འབད་དོ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་སྐྱིན་འགྲུལ་འདི་ལེན་དགོ་པ་ཅིན་ཚོང་འདི་བཙུགས་དགོ་པ་ཅིན་མ་དངུལ་དགོ་པས། མ་དངུལ་འདི་དགོ་པ་ཅིན་མ་དངུལ་འདི་དངུལ་ཁང་ནང་མེད་པ་ལགས། དངུལ་ཁང་ནང་ལས་སྐྱིན་འགྲུལ་ལེན་དགོ་པ་ཅིན་སྐྱིན་འགྲུལ་འདི་གཏའ་མ་བཙུགས་དགོ་པས། ཏེ་གཏའ་མ་འདི་མེད་པ་ཅིན་ཏེ་དེ་ལས་ལཱ་འབད་ས་ར་མིན་འདུག་ལགས། ལགས། ཏེ་ཨ་ནི་འབདཝ་ད་ལུ་གཏའ་མ་ཡོད་མི་གི་ཏེ་སྐྱིན་འགྲུལ་ཅིག་ལེན་སྦེ་ཏེ་ཚོང་ང་བཅས་བཟུམ་སྦེ་ཆུང་ཀུ་བཙུགས་ག་ལགས། ལགས། མི་ཚུགས་པ་དེ་སྨོ་ཤིག་ལགས་རོ། ཏེ་མ་པ་ལས་ར་ད་གཏའ་མ་སྦོམ་ཡོད་ནི་དེ་གིས་སྐྱིན་འགྲུལ་སྦོམ་ཐོབ་པས། སྐྱིན་འགྲུལ་སྦོམ་ཐོབ་པའི་སྒང་ལས་ཏེ་ལཱ་ཡང་ཏེ་དེ་རུ་སྦོམ་སྦེ་འགྱོ་འོང་ཟེར་ར་མནོཝ་མས། ལགས། ཏེ་ཨ་ནི་འབདཝ་ད་ང་བཅས་བཟུམ་སྦེ་ཚོང་ལཱ་ཆུང་ཀུ་ལས་བཙུགས་དགོ་འོང་མི་ཆ་ཁྱབ་ཀྱིས་འདི་ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཨ་ནི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ཏེ་ཨ་ནི་གཏའ་མ་ཡོད་མི་གི་གཏའ་མ་བཙུགས་དགོ་མི་སྐྱིན་འགྲུལ་འབད་ག་ལས་ཏེ་ང་བཅས་ཏེ་དེ་ལས་ཁག་འགེལ་ས་ར་མེད་ལགས། ལགས། ད་ནཱ་ལུ་ད་དྲི་བ་མཇུག་ཅིག་ཞུ་གེ་ལགས། དུས་ཚོད་ཅིག་ཏེ་བཟོ་བ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་སྦེ་ཞུ་གེ་ལགས། ད་ད་རིས་ང་བཅས་ར་གི་ཚོང་འབྲེལ་པ་ད་འདི་ནང་ལུ་ད་གསརཔ་འདི་ཚུ་ཏེ་རང་ཚོང་ད་ནཱ་ལས་ཕར་ད་ཚོང་ཅིག་འགོ་བཙུགས་ནི་ཨིན་ཟེར་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཏེ་དང་པ་ཚོང་མ་རྐྱབ་པའི་གི་སྔོན་མ་ལུ་རང་གིས་འདི་ནང་ལུ་ཞིབ་འཚོལ་མཛད་དགོཔ་ག་ཅི་ཡོདཔ་ཨིན་ན། རང་ལུ་རིག་རྩལ་དགོཔ་ག་ཅི་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ཚོང་འདི་འགོ་བཙུགས་ཞིནམ་ལས་ཏེ་རྒྱབ་སྐྱོར་འདི་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་ཐོབ་སྟེ་གིས་སྦེ་དེ་སྦེ་ཞུ་རུང་གཙོ་འདི་ནང་ལུ་ཤུགས་བཏོན་ཏེ་གིས་སྦེ་གནས་སྐབས་བཏོན་ཏེ་གིས་སྦེ་ལཱ་འབད་དགོཔ་རྩ་འགེངས་ཏེ་གིས་སྦེ་འབད་དགོཔ་འདི་འདི་རང་ར་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འདི་ཐོག་ཁ་ལུ་ནཱ་གིས་ག་ཅི་ར་གསུང་ནི་ཡོད་རུང་ཅིག་ལགས། ལགས། ལགས། བཀའ་དྲིན་ཆེ་ལགས། ད་མ་གཞི་གིས་ཏེ་ད་ད་ལྟོ་གི་དྲི་བ་དང་འཁྲིལ་འཁྲིལ་བའི་གི་ལན་ཅིག་ཏེ་ད་ཅི་ལས་ར་ག་ར་ལགས། ཏེ་ཚང་མ་མ་ཚང་ཚང་སྦེ་ད་ཅི་ལས་ར་ཏེ་ཞུ་ཚརཝ་བཟུམ་ཅིག་སྦེ་ཚོར་ཡི་ལགས། ཏེ་ཨིན་རུང་དོ་རུང་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ནཱ་ལས་མར་ད་འདི་དོ་རུང་ལོག་ཚོང་ལེགས་ཤོམ་སྦེ་ཏེ་ཚོང་རྐྱབ་ནི་གི་ཏེ་འཆར་གཞི་བཀྲམ་དེ་ལས་ཉམས་མྱོང་ཡོད། ཨ་ནི་བཟུམ་སྦེ་འབད་མི་ཆ་ཁྱབ་ཚོང་གསརཔ་བཙུགས་ནི་གི་ཨིན་མི་ཆ་ཁྱབ་འདི་ཏེ་ད་ག་ཅི་སྦེ་ཟེར་བ་ཅིན་ཚོང་འདི་མ་བཙུགས་པའི་གི་ཧེ་མ་རང་གི་རིག་རྩལ་འདི་དང་འཁྲིལ་འཁྲིལ་བའི་གི་ཚོང་ཅིག་བཙུགས་ཟེར་མི་འདི་ར་ཨིན་ལགས། ལགས། ངེ་གི་ཁ་ཐུག་ལས་འདི་ཏེ་མང་ཤོས་ཅིག་འདི་ཏེ་ད་འཐུས་ཤོར་སྟབས་མ་བདེཝ་ཐོན་མི་འདི་ར་ང་གིས་ད་ལྟོ་ཚུན་ཚོད་ཀྱི་བར་ན་བལྟཝ་ད་འདི་ཨ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་གིས་ཏི་རུ་ཡོད། ང་ ཏི་རུ་ཡོད། ལྟ་སྦེ་བདེ་ཏོག་ཏོ་ཡོད་ཟེར་བ་ཅིན་ཏེ་དེ་ལས་ང་བཅས་བཟུམ་མའི་བཟོ་གྲྭ་ཁང་ཅིག་སྒོ་ཕྱེ་མས་པ་ལགས། ད་ཕེཀ་ཊི་ཅིག་སྒོ་ཕྱེ་མས་ལགས། ད་ཨ་ནི་སྒོ་ཕྱེ་བའི་སྒང་ལས་ལོ་གཉིས་གཅིག་གཉིས་ཀྱི་རྒྱབ་ཁ་ལས་ཏེ་དེ་ལུ་སྟབས་མ་བདེཝ་གནམ་མེད་ས་མེད་ཐོན་དེས་ལགས། ཐོན་མི་འདི་ག་ཅི་སྦེ་ཐོནམ་སྨོ་ཟེར་བ་ཅིན་ཨ་ནི་ནང་ལུ་ཁོང་ར་གིས་གནམ་མེད་ས་མེད་ཅིག་ཉམས་མྱོང་མིན་ནུག། ཁོང་ཏི་རུ་ཡོད་ནི་ཏི་རུ་ཁར་སྐྱེལ་ད་ཡར་སོ་ནུག་ལགས། དེ་འབདཝ་ད་ལུ་ཨ་ནི་ལཱ་འབད་མི་འདི་བཙུགས་པའི་སྒང་ལས་ཨ་ནི་ལཱ་འབད་མི་མི་མི་ཐོབ་པས་ཟེར། ལཱ་གི་རིག་རྩལ་ཡོད་མི་མི་མི་ཐོབ་པས་ཟེར། སྟབས་མ་བདེ་ཁག་ཁ་འདུག་ཟེར། ལཱ་ལེགས་ཤོམ་འབད་མི་བཏུབ་པས་ཟེར། ཨ་ནི་བཟུམ་མའི་དཀའ་ངལ་ཐོན་མི་འདི་ར་གཙོ་བོ་གཙོ་བོ་འདི་ར་ཏེ་ད་ཨ་ནི་འདི་རང་གི་ཤེས་ཚད་དང་འཁྲིལ་འཁྲིལ་བའི་གི་རང་གི་ཡོན་ཏན་དང་འཁྲིལ་འཁྲིལ་བའི་གི་ཚོང་འདི་མ་བཙུགས་པའི་གི་རྟགས་མཚན་ཅིག་མས་པ་ལགས། ཨ་ནི་འབད་ནི་གིས་ད་ནཱ་ལས་ཕར་ཅིག་བྱོན་མི་ཆ་ཁྱབ་ཨིན་པ་ཅིན་རང་གི་ཤེས་ཚད་ག་ཅི་ཡོདཔ་སྨོ། རང་གི་ལྕོགས་གྲུབ་ག་ཅི་ཡོདཔ་སྨོ། ཨ་ནི་དང་འཁྲིལ་ཏེ་ར་ཏེ་ཚོང་ཅིག་ཏེ་ཨ་ནི་སྦེ་བཙུགས་པ་ཅིན་མི་དྲག་ག་ཟེར་ངེ་གི་ཁ་ཐུག་ལས་ག་ར་ལུ་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཚོང་འབྲེལ་པ་ཆ་ཁྱབ་ལགས། ད་ང་བཅས་ར་ཚོང་འབྲེལ་རྐྱབ་མི་ཚུ་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཚུ་ཏེ་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འདི་ནང་ལུ་ཏེ་དཀའ་ངལ་འདི་ཚུ་ག་དེ་སྦེ་བྱུང་འདུག་ག། དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་ང་བཅས་ར་ཚོང་ལཱ་རྐྱབ་མི་འདི་ཚུ་གི་ནང་ལུ་ཏེ་འདི་ནང་ལུ་རྒྱབ་སྐྱོར་མཛད་དགོཔ་ག་ཅི་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་བཀའ་དྲིན་ཆེ་ཟེར་ཞུ་ནི། རང་ཟླ་11པའི་ཚེས་6ལས་ཚེས་15ཚུན་ཉིན་གྲངས་10གྱི་རིང་བཀྲ་ཤིས་གཡང་རྩེ་འཇམ་མཁར་སློབ་གྲྭ་ཆུང་བའི་རྩེད་ཐང་ནང་སྦེ་ཀཿཐོག་སི་ཏུ་རིན་པོ་ཆེ་དབུ་བཞུགས་ཐོག་བསྟན་སྤྱིའི་སྐུ་རིམ་ལུ་དམིགས་ཏེ་བཛྲ་གུ་རུ་དུང་སྒྲུབ་གསར་གནང་ནི་ཨིནམ་ལས་འདོད་མོས་ཅན་གྱི་སྦྱིན་བདག་དང་དད་ཅན་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཆུ་ཁ་རྫོང་ཁག་བོང་ཁོག་རྒེད་འོག་ཅུང་ཁ་གཡུས་སྒོའི་ལོ་ལྟར་ཡུལ་ལྷ་གསོལ་ནི་དང་འབྲེལ་དམངས་མདའ་རྐྱབ་ནི་གི་སྲོལ་ཡོད་མི་འདི་རང་ཟླ་10པའི་27ལས་རང་ཟླ་11པའི་ཚེས་2ཚུན་འགོ་འདྲེན་འཐབ་ནི་ཟེར་ཨིན་མས། གཡུས་སྒོའི་ནང་ལས་གཞུང་སྒེར་ཡིག་ཚང་དང་ལས་སྡེ་ཁག་ལུ་ཕྱག་ཞུ་མི་ཚུ་ངེས་པར་དུ་བཅའ་མར་གཏོགས་པར་བྱོན་གནང་ཟེར་སྤྱི་འོག་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17643911གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱས་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་7771601 76017གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བི་བི་ཨེསི་ཨོན་ལའིན་པི་ལེཊ་ཕོམ་བཙུགས་སྒྲིག་ལྟ་ཞིབ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། གནམ་གྱི་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་26དྲོ་པ་ཆུ་ཚོད་10དང་སྐར་མ་30ལས་བའིཀ་དང་ཨིས་ཀུ་ཊར་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་ཚོང་ལས་སྡེ་ཚན་གྱིས་མ་དངུལ་རྒྱབ་སྐྱོར་ཐོག་རང་ཟླ་10པའི་25ལས་རང་ཟླ་11པའི་ཚེས་1ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19པ་གནང་ནི་ཟེར་ཨིན་མས། རང་ཟླ་11པའི་ཚེས་1ལུ་མ་ཎི་དུང་སྒྲུབ་ཀྱི་རྒྱབ་ཕྱོགས་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གིས་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་7775239ལྔ་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དྲ་ཡིག་ནང་ལུ་ལྕགས་ཀྱི་དྲ་མིག་བསྐོར་ནི་དང་ཊ་ཝར་ཕའུན་ཌེ་ཤཱན། བསམ་རྩེ་གསེར་ཐིག་པ་ཁ་དང་གེ་དུ་སིན་ཅུ་ལ་ལུ་ལྕགས་ཀྱི་དྲ་བ་དང་ཊ་ཝར་ཕའུན་ཌེ་ཤཱན། དེ་ལས་བསམ་རྩེ་དང་ཆུ་ཁ་ལུ་མོ་ནོ་པོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་cam.raj@bt.bt དེ་ལས་17152425གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིས་ཊམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo and welcome to the BBS News. I am Ishi Gyaltsen. In our top stories, delay in PHPA 2 commissioning to stall country's economic growth for 2024. STEM education to become key curriculum when National Education Policy begins implementation. And health officials at Paro Airport screen over 55,000 inbound passengers for Mpox. Now the details. Delays in fully commissioning the Punatsangchhu 2 hydropower project are expected to affect economic growth in 2024. The country's economy is now projected to grow by 5% this year, over 1 percentage point lower than earlier estimates. The Finance Ministry, in its latest macroeconomic situation report, said that the downward revision was mainly due to the PHPA 2 commissioning delay and fewer tourist arrivals than anticipated this year. The Finance Ministry's earlier economic growth projection of 6.1% for 2024 has been lowered due to water seepage issues at the Punatsangchhu 2 hydropower project and reduction in tourist arrival target by 50,000. The agriculture sector has also shown no growth in recent years. Growth in agriculture, livestock and forestry has remained stagnant. This year, the agriculture sector is expected to grow by only 1.5%, with no improvement anticipated for the next year. Although the concessional credit line under the government's economic stimulus program and projects under the 13th Five-Year Plan are expected to drive economic growth in the agriculture sector, the report states that the credit line's impact on the agriculture and livestock sectors has been negligible so far. Growth in the industry sector is expected to remain modest this year. However, after slowing to 6.2% in 2024, the sector is projected to grow more than threefold in 2025, with PHPA 2 likely to be commissioned in June. Within the industry sector, the low growth estimate of 2% in manufacturing this year indicates the need for more focused interventions to enhance domestic production. The Finance Ministry's report stated that the current average economic growth rate of nearly 10% for the industry sector during the 13th Five-Year Plan is insufficient to achieve the required 10.2% needed for a GDP size of 5 billion US dollars during the 13th Plan. Meanwhile, the service sector, which has been a key driver of Bhutan's economic growth, is also facing challenges. Service sector growth is estimated at 5.3% this year, but is expected to slow to 4.4% in 2025. The report attributes this decline to reduced wage growth in public administration after adjusting for inflation. As the service sector's performance heavily relies on tourism, meeting annual tourism targets is crucial. The tourist arrival target for 2025 has been revised to 250,000. Over the next 5 years, average economic growth is projected at 7%, 1 percentage point short of the 13th Five-Year Plan target. Now, these projections are based on anticipated commissioning of the Punat Tsangchhu 1 and 2 hydropower projects and tourism numbers returning to the pre-pandemic levels. With camera person Tenzin Jamso, this is Sherab Dorji, BBS News. The Royal Audit Authority has referred four fraud and corruption cases concerning the Thimphu Thromde for the 2023-2024 financial year to the Anti-Corruption Commission. These cases include unauthorized granting of ePEMS access to accountants, as well as discrepancies in non-revenue receipts. Additionally, potential misappropriation of funds and deposits of government funds into personal savings accounts, among other issues, were also observed, totaling to over 2.5 million ngultrum. The report revealed that the former Thimphu Thromde's account assistant's access to the electronic public expenditure management system was not revoked during his extraordinary leave, even after a new accountant was appointed. It was noted that the account assistant made transactions and adjustments remotely during the EOL without proper documentation of over 1 million ngultrum. Moreover, the report mentioned that granting access to electronic public expenditure management system during EOL was highly irregular, as it posed a risk of passing unauthorized transactions. The audit also observed that the same accountant during the EOL period deposited an advance of 440,000 ngultrum of government funds into the personal account of an administrative assistant at Yangchenphug Higher Secondary School. The administrative assistant then transferred the equivalent amount back into the personal account of the accountant at Thimphu Thromde. However, sources told BBS that the accountant had died in mid of last year. The Public Finance Act of Bhutan 2007 prohibits depositing government funds into personal savings account. The Royal Audit Authority could not determine the purpose for which the advances were released due to the lack of supporting documents. In another case, the dealing accountant of Thimphu Thromde had not recorded 33 non-revenue receipts totaling 655,000 ngultrum. These lapses occurred due to weaknesses in the internal control system for managing non-revenue receipts, according to the report. Moreover, a physical cash shortage and unaccounted non-revenue receipts amounting to more than a million ngultrum were also recorded in the report. These non-revenue receipts were related to the leasing of temporary space and vegetable sheds and other similar transactions. The authority has directed Thimphu Thromde to investigate the case, recover the missing funds, and deposit them into the audit recoveries account. All the cases have qualified for further investigation by the ACC. ACC investigation has yet to begin. With additional information from Sangay Chozom, this is Sonam Yuden for BBS News. STEM education will become a key curriculum when the implementation of the National Education Policy begins. The curriculum will incorporate cutting-edge concepts such as artificial intelligence and robotics. The cabinet endorsed the policy last week, paving the way for its implementation. It is aligned with His Majesty the King's Royal Kasho on Education Reform issued in 2020. Spanning early childhood care and development to lifelong learning, the National Education Policy encompasses all aspects of education. It aims to prepare the nation's education system to meet the challenges and opportunities of the 21st century by prioritizing inclusivity, quality, and sustainability. The policy highlights the importance of incorporating STEM education at all levels through a comprehensive approach. The policy recommends the integration of emerging technologies such as artificial intelligence, design thinking, robotics, machine learning, computational thinking, augmented reality, and virtual reality into students' daily learning. Additionally, the policy calls for ongoing professional development for teachers to enhance their skills in line with national priorities and the evolving STEM curriculum. Besides, the policy recommends standardizing infrastructure and other educational resources for ECCD, schools, TVET institutes, and higher education institutes, which will be reviewed periodically. A National Education Council will come into existence that will review and update policies concerning education to align with the Royal Kasho, national development priorities, and global best practices. Further, the council will recommend strategies to improve the quality, accessibility, and inclusivity of education at all levels. Regarding examination and assessment systems, the policy recommends evaluating the depth of understanding and proficiency in applying that knowledge within real-world situations rather than assessing mere retention and recall of factual knowledge. The Ministry of Education and Skills Development will outline a comprehensive approach to implement the National Education Policy. The ministry has drafted action plans for the policy, which has yet to be finalized. The policy is expected to be implemented from July next year. Kinzang Lhaden, BBS News. The need for a hospital at Pasakha in Phuentsholing has become crucial due to the growing population in the area. Recognizing the need, Phuentsholing Thromde has begun the design and estimation work for the much needed facility. Pasakha is not only home to the people of Sampheling Gewog, but also serves as an industrial hub hosting hundreds of workers. Despite having a primary healthcare center at Rangidong, which is nearly 15 kilometers from Pasakha, the facility is rarely used due to its remote location and poor road conditions. As a result, most residents travel nearly 20 kilometers to Phuentsholing General Hospital for medical services. ང་བཅས་རྒེད་འོག་ཁ་ཐུག་གི་འདི་རང་གི་དྲུང་འབདཝ་ད་ལུ། Traveling to Rangidong Healthcare Center is challenging. It is difficult to hire a vehicle, and even if we manage to get one, the road condition is poor. So the majority of us go to Phuentsholing Hospital, but it is expensive to travel to Phuentsholing for low-income people. ག་རི་གི་གླ་འཁོར་གྱི་གླ་ཆ་འདི་ཚུ་མངམ་སྦེ། यता पासाकामा मुनि भयो भने चाहिँ हामीलाई If we get a hospital in Pasakha, it will help us a lot. It would take 40 minutes to go to Phuentsholing, and it is very challenging during emergencies. Problem हुन्छ नि फुन्चोलिङ पुग्नु चाहिँ। ང་བཅས་ནཱ་པ་ས་ཁ་བཟུམ་ཅིག་འབད་བ་ཅིན་ད་ཧོསི་པི་ཊལ་ཅིག་གནམ་མེད་ས་མེད་དགོཔ་འདི་ཁག་ཆེ་ཟེར། ནཱ་ལུ་ད་སི་ཊི། It is very important to have a hospital here. In Pasakha, there are two gewogs of Thromde, Industries and Sampheling Gewog with a combined population of about 5,000. These people have to travel to Phuentsholing. So, if there is a hospital here, it will help not only the people of Sampheling Gewog, but everyone. ང་བཅས་སམ་བྷེ་ལིང་རྒེད་འོག་ལུ་ཙམ་ཅིག་མ་གཏོགས་ད་ཁྲོམ་སྡེ་དེ་ལས་ནཱ་པ་ས་ཁ་ཨིན་ཌསི་ཊི་ག་ར་ལུ་ཕན་ཐོགས་ཡི་ཟེར་ཞུ་ནི་ལགས། པ་ས་ཁ་ནང་ང་བཅས་ཀྱིས་སྨན་ཁང་རྐྱབ་དགོ་མི་གི་མི་སེར་གྱིས་ད་ལྟོ་ཚུན་ཚོད་ཁོང་ར་གིས། People have been expecting it for a long time, so we have allocated about 35 million ngultrum in the 13th five-year plan. And in this fiscal year, we are doing the design and estimate. ཨ་ནི་ལགས་ས་ཡ་35དེ་ཅིག་འདི་ང་བཅས་13 five-year plan ནང་བཞག་སྟེ་ཡོད་ཟེར་ཞུ་ནི་སྦེ། The construction of a hospital in Pasakha is also expected to reduce congestion in Phuentsholing Hospital, especially during the summer. According to the Thromde, the design and estimation works are set to be completed by mid next year, after which construction will begin. For Kinley Dema in Chhukha, Tshering Zam, BBS News. The Health Ministry is actively monitoring the mpox situation along the country's borders. The ministry has strengthened surveillance at airports and border areas and assures that health facilities are prepared to detect and manage potential cases. Mpox, formerly known as monkeypox, was declared a public health emergency of international concern by the World Health Organization in August. Nepal reported a new case recently, and the disease has been detected in 127 countries. Mpox is a viral illness caused by the monkeypox virus, with symptoms such as skin rash, fever, headache, muscle aches, back pain, low energy, and swollen lymph nodes. To date, over 55,000 inbound passengers have been screened at the Paro International Airport. Around 70 passengers who have traveled to affected countries have been monitored at the airport's health office. There's no reported case of mpox in the country as of now. Our reporter Singye Dolma caught up with Dickey Yangzom, the Chief Program Officer of the Communicable Disease Division under the Health Ministry, asking about the ministry's preparedness plans in the event of an outbreak. How is mpox a concern for Bhutan's general public, especially for those who traveled to the affected area la? It is a concern for the general public if they have traveled to the places or the countries where there is a significant outbreak in Democratic Republic of Congo, Uganda, Kenya, Rwanda, and a few other countries in African region la, especially if they have come in contact with mpox suspected cases, or if they have come in close contact with someone who might have been infected with mpox, like if they have shared some personal belongings, like clothing, towels, beds, and all that. How is the Ministry of Health implementing procedures to secure Bhutan's border, especially after Nepal, our neighboring country, reported its recent second case of mpox? Last Friday, they've reported an individual with mpox positive case, and during investigation, it was found that an individual had traveled Saudi Arabia. So, which means that the case is basically an imported case, and it's not a community transmission. Having said that, we have lots of Bhutanese traveling to Nepal for various reasons. So it's very important for general public to keep in mind that, you know, that you are always on alert, and you always take precautions. And then on August 15th, the Health Emergency Operations Center has been activated, and it has been on alert phase since then. And then we have put in various measures in place to ensure that, you know, our travelers are screened, and people who have traveled from the affected countries are screened, and we have heightened our surveillance at the point of entries, like Paro International Airport and even the ground crossings la. So at the airport, we are screening for the people who have signs and symptoms of mpox, and also requesting them to self-report themselves to the health personnel at the airport, and also they are recorded in the system for monitoring for at least 21 days. And even if the signs and symptoms does not show during the arrival, they'll be monitored for 21 days. Say if a traveler is found to have mpox, what specific procedure will be put in place to monitor and contain the situation la? Currently, we are at the green stage la, and green stage basically means we are at alert phase. So we are basically preparing for it. So we have developed various clinical guidelines, mpox clinical management guidelines. We have formed a technical advisory group for mpox, who basically, you know, provide all the technical guidance for mpox infection. We also closely collaborating with Royal Centre for Disease Control, and they have trained our health personnel in collecting samples, sample shipment, collection, and even testing la. So currently we have testing facilities at RCTC, and also we have been able to institute in some bordering districts like Phuentsholing, Gelephu, and even Dewathang la. We have also received 200 RT-PCR test kits specifically for mpox. Additionally, we have also identified isolation rooms la. In case if we, you know, detect any suspected mpox, they'll have to be isolated immediately. And we have identified that as well. And one of the critical thing about mpox is to enhance infection prevention and control, because since it's infectious, so we have enhanced that in all our healthcare facilities ཟེར་ཞུ་ནི་ལགས། In Samdrup Jongkhar's Langchinphu Gewog, areca leaf sheath is being transformed into biodegradable plates and cups. These eco-friendly alternatives are replacing plastic utensils at celebrations. This shift has helped reduce pollution and promote a cleaner and greener community. Without the areca nut plate and cup manufacturing unit, the areca nut leaf sheaths were discarded openly. Now they are collected and processed into biodegradable plates, cups and spoons, helping in reducing waste and keeping the environment clean. प्लेटहरू, बट्टी, फुरुवाहरू यस्तो बनेर। When the sheaths are kept openly in the field, rainwater is stored inside the sheath, making mosquitoes breed. Now, sheaths are converted into plates and cups where we can sell bark too for some income. त्यसमा पनि अलिअलि इन्कमिङ पैसाहरू हुन्छ। Before, we used plastic plates and cups during celebrations. Now, areca nut plates and cups are made here. So, for the environment, we decided to use areca nut plates and cups. The Langchifo Gewog administration invested 1.4 million ngultrum to establish the manufacturing unit in 2019. However, it remained inactive until last year due to the COVID-19 pandemic. Currently, a group of youth run the unit but struggle to meet the growing demand for areca nut plates and cups. Making areca nut plates and cups is profitable, but currently we have only one set of machine, so we are unable to fulfill the demand, and we have requested the government to provide us with an additional machine on a cost-sharing basis. ད་རུང་སེཊ་གཉིས་དེམ་ཅིག་ང་བཅས་ཀོསཊ་ཤེ་རིང་ནང་ཉོ་ནི་ཨིན་ཟེར། The unit currently produces only 250 plates daily, which is insufficient to meet the demand. Besides the local orders, the unit receives orders from the neighboring Indian state of Arunachal Pradesh. The Langchifo Gewog administration is collaborating with relevant agencies to provide additional machines on a cost-sharing basis. Despite the limited capacity, the unit is optimistic about its growth and its potential in protecting the environment. For Kinley Wangchuk in Samdrup Jongkhar, Sonam Pem for BBS News. A recap of the headlines. Delay in PHPA 2 commissioning to stall country's economic growth for 2024. STEM education to become key curriculum when National Education Policy begins implementation. And health officials at Paro Airport screen over 55,000 inbound passengers for mpox. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country, with light snowfall over high altitude areas and passes in the next two days. The weather on Saturday is expected to remain partly to mostly cloudy, with light rain or snowfall over northern and western parts of the country. Gusty wind is likely over northern regions and some places in the west during the next three days. Well, that's all from the newsroom. You can catch all our stories on our website and our social media pages. Thank you for joining us. Take care. The Athang Training Academy, in partnership with Wynn College Australia, announces January 2025 intake for Class 12 graduates from any stream. Students can enroll for the Diploma of Information Technology in Cybersecurity for 1.5 years or the Diploma of Business for the duration of 1 year. Both courses will be conducted right here in Bhutan. They are pleased to offer these diploma courses at an amazing 50% of the fees applicable in Australia, and they also provide flexible installment payment plans. The registration is open until 4th of January 2025. For details, please visit www.athang.com or call 17115890. The Bhutan Broadcasting Service is pleased to announce an open auction of bike and scooter through an open auction on 26th of December 2024 from 10:30 a.m. onwards. Interested bidders are requested to deposit an earnest money deposit and register within 10 a.m. on the day of auction. For inspection and further details, please call 17882700 or 02322600. The Bhutan Power Corporation Limited has successfully completed the construction of 220 kilovolt double circuit line and 220 kilovolt GIS at Nobogang Industrial Park in Samtse. The test charging of the 220 kilovolt system is scheduled with effect from 28th to 31st of December 2024. Therefore, the general public in the vicinity are requested to take necessary precautions and avoid any activity near the transmission line during the period. The inconvenience caused is highly regretted. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02322600 during office hours. The Competition and Consumer Affairs Authority reminds all licensed pilgrimage tour operators in Bhutan that they must comply with package pilgrimage regulation when organizing pilgrimage package tour. Key requirements for tour operators. Operators are required to formalize agreements with pilgrims. The agreement must clearly outline key details including trip duration and destination, transportation mode, accommodation arrangements, guide services, meal plan, insurance coverage, and pricing information. Failure to comply with these regulations will result in penalties as outlined in the Package Pilgrimage Regulation 2017. The CAA encourages all outbound pilgrims to be aware of their rights and responsibilities under the regulation. Pilgrims should carefully review the details of their pilgrimage packages, especially pricing and services, to avoid potential dispute or misunderstanding. If you have any questions or need assistance with consumer issues, please log on to www.ccaa.gov.bt or call their toll-free hotline 1214 or email at consumerservice@moice.gov.bt or visit their office during business hours. Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 30th of December 2024 from 10:30 a.m. onwards. Interested bidders are requested to register and deposit the earnest money deposit before 10 a.m. on the day of the auction. For inspection and further details, please call 17882700 or 02322600. The Bhutan Telecom Limited invites e-tender from the small class contractors for construction of tower foundation with chain link fencing at Diana, construction of tower foundation with barbed fencing at Sethipaka and Toribari at Samtse and Sinchula at Gedu, and monopole foundation at Samtse and Chukha. E-tender must be submitted online on 13 January 2025 before 12 noon, and it will be open on the same day at 2 p.m. in South Western Regional Office, Phuentsholing. For details, please log on to www.tender.bt or email to khem.raj@bt.bt or call 17151425 during office hours. The Bhutan Broadcasting Service would like to invite quotations, request for proposal for supplying, installation, testing and commissioning of the BBS online platform. Tender documents must be submitted within 17th of January 2025 before 10:30 a.m. A complete set of bidding documents can be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02-322-600 during office hours. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Gem Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honey bees honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honey bees. Unlike stingless bees, Apis cerana, locally known as honey bee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Gem Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before R&R research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Gem Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. ބްރޫޑް་ބޮކްސް་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོངས་ནང་རོགས་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs. Whereas in modern methods, we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོདཔ་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཟེར་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. and this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनुको कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई त्यो एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. Hello, friends! Today, we're going on a journey to discover how our country, Bhutan, is governed. Ready to learn? Let's begin! In Bhutan, the central government is organized into three key branches, each with its distinct responsibilities. First, we have the legislative branch, which includes the parliament, responsible for making laws. Then, there's the executive branch, led by the prime minister, which implements laws and manages the daily affairs of the country. Finally, the judiciary branch, which ensures laws are interpreted and enforced fairly. First, let's look at the legislative branch. The legislative branch of our government is like a big discussion room. It consists of the parliament, which includes our Druk Gyalpo and the two houses, the National Council and the National Assembly. We elect our representatives to the National Council and the National Assembly, which is vested with all legislative powers and therefore is the law-making body of the country. They talk about what new rules should be made to keep our country safe and happy. Now, let's discover the executive branch. The executive power rests with Lhengye Zhungtshog, consisting of ministers and headed by the Prime Minister. The Prime Minister and ministers ensure the smooth functioning of the nation and the implementation of the policies, laws, and development activities. They make sure everything in our country runs smoothly, like making new roads, building schools, and protecting our environment. Finally, the judiciary branch is where judges work. They make sure everyone is treated fairly and that the laws are followed. If there's a problem, like a disagreement, the judges help to solve it. Did you know? We also have local governments in every dzongkhag. The local government, being closest to the people and community, makes them as important as the central government. Local governments facilitate the direct participation of the people in the management and development of their own social, economic, and environmental well-being. In Bhutan, local government refers to the decision-making body at the dzongkhag level, consisting of Dzongkhag Tshogdu, Gewog Tshogdes, and Thromde Tshogdes. Let's explore how these bodies work. Number one, Dzongkhag Tshogdus operates in each of the 20 dzongkhags, which is responsible for consultative decision-making at the dzongkhag level. Members include Gups, Mangmis, and Thromde Ngotsap. Chairperson and deputy chairperson are elected by a secret ballot. Number two, the Gewog Tshogdes in 205 gewogs, which is responsible for participative decision-making at the gewog level. Members are Gups, Mangmis, and Tshogpas. The Gup and Mangmi, elected directly by voters, serve as chairperson and deputy chairperson. Number three, the Thromde Tshogdes in four Thromdes, Thimphu, Gelephu, Phuentsholing, and Samdrup Jongkhar, which is responsible for participative decision-making at the Thromde level. These groups are made up of elected community members who meet to discuss and make decisions about local matters. They consult with citizens and work on improving local infrastructure and services. Local government leaders serve for 5 years from their first sitting. You might be young, but you're an important part of Bhutan's future. You can start by learning about our government and how it works. By understanding how the government works, you can engage in civic duties such as voting or contributing to your community. Youth play a crucial role in strengthening our democracy. Here's how you can make a significant impact. Number one, electoral participation. Voting in elections for local government or national parliament is a direct way to engage. Voting is a key part of being active in democracy. Number two, local government meetings. Young people can attend meetings or zumdis in their villages and communities where local issues are discussed. They can also volunteer or intern with local government bodies. Number three, consider taking a group tour of Parliament or watching the sessions live. This allows you to observe how national decisions are made. Number four, volunteer with civil society organizations, CSOs. There are many CSOs working in Bhutan that focus on various aspects of governance, community development, and youth empowerment. Young people can volunteer with or join these organizations. Number five, dialogue platforms. Young people can attend public discussions organized by educational institutions, civil society organizations, and NGOs. These platforms encourage critical thinking and an understanding of policy issues. Number six, follow news and discuss issues. Stay informed by reading newspapers, listening to the radio, or following online news. Discuss important topics like education, healthcare, or the environment with friends and family. Together, we can make Bhutan a strong and happy country. Thank you for joining us today. And remember, understanding our government is the first step to making a difference. Kuzuzangpo and welcome to the BBS News. I am Yeshi Gyaltsuen. In our top stories, delay in PHPA 2 commissioning to stall country's economic growth for 2024. STEM education to become key curriculum when National Education Policy begins implementation. And health officials at Paro Airport screen over 55,000 inbound passengers for mpox. Now the details. Delays in fully commissioning the Punatsangchhu 2 hydropower project are expected to affect economic growth in 2024. The country's economy is now projected to grow by 5% this year, over 1 percentage point lower than earlier estimates. The Finance Ministry, in its latest macroeconomic situation report, said that the downward revision was mainly due to the PHPA 2 commissioning delay and fewer tourist arrivals than anticipated this year. The Finance Ministry's earlier economic growth projection of 6.1% for 2024 has been lowered due to water seepage issues at the Punatsangchhu 2 hydropower project and reduction in tourist arrival target by 50,000. The agriculture sector has also shown no growth in recent years. Growth in agriculture, livestock and forestry has remained stagnant. This year, the agriculture sector is expected to grow by only 1.5%, with no improvement anticipated for the next year. Although the concessional credit line under the government's economic stimulus program and projects under the 13th Five-Year Plan are expected to drive economic growth in the agriculture sector, the report states that the credit line's impact on the agriculture and livestock sectors has been negligible so far. Growth in the industry sector is expected to remain modest this year. However, after slowing to 6.2% in 2024, the sector is projected to grow more than threefold in 2025, with PHPA-2 likely to be commissioned in June. Within the industry sector, the low growth estimate of 2% in manufacturing this year indicates the need for more focused interventions to enhance domestic production. The Finance Ministry's report stated that the current average economic growth rate of nearly 10% for the industry sector during the 13th Five-Year Plan is insufficient to achieve the required 10.2% needed for a GDP size of 5 billion US dollars during the 13th Plan. Meanwhile, the service sector, which has been a key driver of Bhutan's economic growth, is also facing challenges. Service sector growth is estimated at 5.3% this year, but is expected to slow to 4.4% in 2025. The report attributes this decline to reduced wage growth in public administration after adjusting for inflation. As the service sector's performance heavily relies on tourism, meeting annual tourism targets is crucial. The tourist arrival target for 2025 has been revised to 250,000. Over the next 5 years, average economic growth is projected at 7%, 1 percentage point short of the 13th Five-Year Plan target. Now, these projections are based on anticipated commissioning of the Punatsangchhu 1 and 2 hydropower projects and tourism numbers returning to the pre-pandemic levels. With camera person Tenzin Jamso, this is Sherab Dorji, BBS News. The Royal Audit Authority has referred four fraud and corruption cases concerning the Thimphu Thromde for the 2023-2024 financial year to the Anti-Corruption Commission. These cases include unauthorized granting of ePEMS access to accountants, as well as discrepancies in non-revenue receipts. Additionally, potential misappropriation of funds and deposits of government funds into personal savings accounts, among other issues, were also observed, totaling to over 2.5 million ngultrum. The report revealed that the former Thimphu Thromde's account assistant's access to the electronic public expenditure management system was not revoked during his extraordinary leave, even after a new accountant was appointed. It was noted that the account assistant made transactions and adjustments remotely during the EOL without proper documentation of over 1 million ngultrum. Moreover, the report mentioned that granting access to electronic public expenditure management system during EOL was highly irregular, as it posed a risk of passing unauthorized transactions. The audit also observed that the same accountant during the EOL period deposited an advance of 440,000 ngultrum of government funds into the personal account of an administrative assistant at Yangchenphug Higher Secondary School. The administrative assistant then transferred the equivalent amount back into the personal account of the accountant at Thimphu Thromde. However, sources told BBS that the accountant had died in mid of last year. The Public Finance Act of Bhutan 2007 prohibits depositing government funds into personal savings account. The Royal Audit Authority could not determine the purpose for which the advances were released due to the lack of supporting documents. In another case, the dealing accountant of Thimphu Thromde had not recorded 33 non-revenue receipts totaling 655,000 ngultrum. These lapses occurred due to weaknesses in the internal control system for managing non-revenue receipts, according to the report. Moreover, a physical cash shortage and unaccounted non-revenue receipts amounting to more than a million ngultrum were also recorded in the report. These non-revenue receipts were related to the leasing of temporary space and vegetable sheds and other similar transactions. The authority has directed Thimphu Thromde to investigate the case, recover the missing funds, and deposit them into the audit recoveries account. All the cases have qualified for further investigation by the ACC. ACC investigation has yet to begin. With additional information from Sangay Chozom, this is Sonam Yuden for BBS News. STEM education will become a key curriculum when the implementation of the National Education Policy begins. The curriculum will incorporate cutting-edge concepts such as artificial intelligence and robotics. The cabinet endorsed the policy last week, paving the way for its implementation. It is aligned with His Majesty the King's Royal Kasho on Education Reform issued in 2020. Spanning early childhood care and development to lifelong learning, the National Education Policy encompasses all aspects of education. It aims to prepare the nation's education system to meet the challenges and opportunities of the 21st century by prioritizing inclusivity, quality, and sustainability. The policy highlights the importance of incorporating STEM education at all levels through a comprehensive approach. The policy recommends the integration of emerging technologies such as artificial intelligence, design thinking, robotics, machine learning, computational thinking, augmented reality, and virtual reality into students' daily learning. Additionally, the policy calls for ongoing professional development for teachers to enhance their skills in line with national priorities and the evolving STEM curriculum. Besides, the policy recommends standardizing infrastructure and other educational resources for ECCD, schools, TVET institutes, and higher education institutes, which will be reviewed periodically. A National Education Council will come into existence that will review and update policies concerning education to align with the Royal Kasho, national development priorities, and global best practices. Further, the council will recommend strategies to improve the quality, accessibility, and inclusivity of education at all levels. Regarding examination and assessment systems, the policy recommends evaluating the depth of understanding and proficiency in applying that knowledge within real-world situations rather than assessing mere retention and recall of factual knowledge. The Ministry of Education and Skills Development will outline a comprehensive approach to implement the National Education Policy. The ministry has drafted action plans for the policy, which has yet to be finalized. The policy is expected to be implemented from July next year. Kinzang Lhaden, BBS News. The need for a hospital at Pasakha in Phuentsholing has become crucial due to the growing population in the area. Recognizing the need, Phuentsholing Thromde has begun the design and estimation work for the much needed facility. Pasakha is not only home to the people of Sampheling Gewog, but also serves as an industrial hub hosting hundreds of workers. Despite having a primary healthcare center at Ranggetung, which is nearly 15 kilometers from Pasakha, the facility is rarely used due to its remote location and poor road conditions. As a result, most residents travel nearly 20 kilometers to Phuentsholing General Hospital for medical services. ང་བཅས་རྒེད་འོག་ཁ་ཐུག་གི་འདི་རང་གེ་ཊུང་འབདཝ་ད་ལུ། Traveling to Ranggetung Healthcare Center is challenging. It is difficult to hire a vehicle, and even if we manage to get one, the road condition is poor. So the majority of us go to Phuentsholing Hospital, but it is expensive to travel to Phuentsholing for low-income people. ག་རི་གི་གླ་འཁོར་གྱི་གླ་ཆ་འདི་ཚུ་མངམ་སྦེ། यता पासाखामा मुनि भयो भने चाहिँ हामीलाई If we get a hospital in Pasakha, it will help us a lot. It would take 40 minutes to go to Phuentsholing, and it is very challenging during emergencies. Problem हुन्छ नि फुन्चोलिङ पुग्नु चाहिँ। ང་བཅས་ནཱ་པ་ས་ཁ་བཟུམ་ཅིག་འབད་བ་ཅིན་ད་ཧོསི་པི་ཊལ་ཅིག་གནམ་མེད་ས་མེད་དགོཔ་འདི་ཁག་ཆེ་ཟེར། ནཱ་ལུ་ད་སི་ཊི། It is very important to have a hospital here. In Pasakha, there are two gewogs of Thromde, Industries and Sampheling Gewog with a combined population of about 5,000. These people have to travel to Phuentsholing. So, if there is a hospital here, it will help not only the people of Sampheling Gewog, but everyone. ང་བཅས་སམ་བྷེ་ལིང་རྒེད་འོག་ལུ་ཙམ་ཅིག་མ་གཏོགས་ད་ཁྲོམ་སྡེ་དེ་ལས་ནཱ་པ་ས་ཁ་ཨིན་ཌསི་ཊི་ག་ར་ལུ་ཕན་ཐོགས་ཡི་ཟེར་ཞུ་ནི་ལགས། པ་ས་ཁ་ནང་ང་བཅས་ཀྱིས་སྨན་ཁང་རྐྱབ་དགོ་མི་གི་མི་སེར་གྱིས་ད་ལྟོ་ཚུན་ཚོད་ཁོང་ར་གིས། People have been expecting it for a long time, so we have allocated about 35 million ngultrum in the 13th five-year plan. And in this fiscal year, we are doing the design and estimate. ཨ་ནི་ལགས་ས་ཡ་35་དེ་ཅིག་འདི་ང་བཅས་13 five-year plan ནང་བཞག་སྟེ་ཡོད་ཟེར་ཞུ་ནི་སྦེ། The construction of a hospital in Pasakha is also expected to reduce congestion in Phuentsholing Hospital, especially during the summer. According to the Thromde, the design and estimation works are set to be completed by mid next year, after which construction will begin. For Kinley Dam in Chukha, Tshering Zam, BBS News. The Health Ministry is actively monitoring the mpox situation along the country's borders. The ministry has strengthened surveillance at airports and border areas and assures that health facilities are prepared to detect and manage potential cases. Mpox, formerly known as monkeypox, was declared a public health emergency of international concern by the World Health Organization in August. Nepal reported a new case recently, and the disease has been detected in 127 countries. Mpox is a viral illness caused by the monkeypox virus, with symptoms such as skin rash, fever, headache, muscle aches, back pain, low energy, and swollen lymph nodes. To date, over 55,000 inbound passengers have been screened at the Paro International Airport. Around 70 passengers who have traveled to affected countries have been monitored at the airport's health office. There is no reported case of mpox in the country as of now. Our reporter Singye Dolma caught up with Dickey Yangzom, the Chief Program Officer of the Communicable Disease Division under the Health Ministry, asking about the ministry's preparedness plans in the event of an outbreak. How is mpox a concern for Bhutan's general public, especially for those who traveled to the affected area la? It is a concern for the general public if they have traveled to the places or the countries where there is a significant outbreak in Democratic Republic of Congo, Uganda, Kenya, Rwanda, and a few other countries in African region la, especially if they have come in contact with mpox suspected cases, or if they have come in close contact with someone who might have been infected with mpox, like if they have shared some personal belongings, like clothing, towels, beds, and all that. How is the Ministry of Health implementing procedures to secure Bhutan's border, especially after Nepal, our neighboring country, reported its recent second case of mpox? Last Friday, they have reported an individual with mpox positive case, and during investigation, it was found that an individual had traveled Saudi Arabia. So, which means that the case is basically an imported case, and it's not a community transmission. Having said that, we have lots of Bhutanese traveling to Nepal for various reasons. So it's very important for general public to keep in mind that, you know, that you are always on alert and you always take precautions. And then on August 15th, the Health Emergency Operations Center has been activated, and it has been on alert phase since then. And then we have put in various measures in place to ensure that, you know, our travelers are screened and people who have traveled from the affected countries are screened, and we have heightened our surveillance at the point of entries, like Paro International Airport and even the ground crossings la. So at the airport, we are screening for the people who have signs and symptoms of mpox, and also requesting them to self-report themselves to the health personnel at the airport. And also they are recorded in the system for monitoring for at least 21 days. And even if the signs and symptoms does not show during the arrival, they'll be monitored for 21 days. Say if a traveler is found to have mpox, what specific procedure will be put in place to monitor and contain the situation la? Currently, we are at the green stage la, and green stage basically means we are at alert phase. So we are basically preparing for it. So we have developed various clinical guidelines, mpox clinical management guidelines. We have formed a technical advisory group for mpox, who basically, you know, provide all the technical guidance for mpox infection. We also closely collaborating with Royal Centre for Disease Control, and they have trained our health personnel in collecting samples, sample shipment, collection, and even testing la. So currently we have testing facilities at RCTC, and also we have been able to institute in some bordering districts like Phuentsholing, Gelephu, and even Dewathang la. We have also received 200 RT-PCR test kits specifically for mpox. Additionally, we have also identified isolation rooms la. In case if we, you know, detect any suspected mpox, they'll have to be isolated immediately. And we have identified that as well. And one of the critical thing about mpox is to enhance infection prevention and control, because since it's infectious, so we have enhanced that in all our healthcare facilities ཟེར་ཞུ་ནི་ལགས། In Samdrup Jongkhar's Langchinphu Gewog, areca leaf sheath is being transformed into biodegradable plates and cups. These eco-friendly alternatives are replacing plastic utensils at celebrations. This shift has helped reduce pollution and promote a cleaner and greener community. Without the areca nut plate and cup manufacturing unit, the areca nut leaf sheaths were discarded openly. Now they are collected and processed into biodegradable plates, cups and spoons, helping in reducing waste and keeping the environment clean. प्लेटहरू, बट्टी, फुरुवाहरू यस्तो बनेर। When the sheaths are kept openly in the field, rainwater is stored inside the sheath, making mosquitoes breed. Now sheaths are converted into plates and cups where we can sell bark too for some income. त्यसमा पनि अलिअलि इन्कमिङ पैसाहरू हुन्छ। हेमा बेहोची मा जागाले अनि प्लास्टिक मगदा अनि थाली दिसु बाबे अनि। Before, we used plastic plates and cups during celebrations. Now, areca nut plates and cups are made here. So, for the environment, we decided to use areca nut plates and cups. अनि र युज पेनिस गचिलो डिस्कस भइबस। The Langchinphu Gewog administration invested 1.4 million ngultrum to establish the manufacturing unit in 2019. However, it remained inactive until last year due to the COVID-19 pandemic. Currently, a group of youth run the unit but struggle to meet the growing demand for areca nut plates and cups. དོ་མ་པགས་ཀོ་གི་ཨ་ནི་ཐ་ལི་ཕོརཔ་དེ་ཚུ་བཟོ་སྦེ་ཁེབ་ས་མ་པ་བཟོ་ཚུགས་ནི་མེད་པ་ལགས། དེ་འབདཝ་ད། Making areca nut plates and cups is profitable, but currently we have only one set of machine, so we are unable to fulfill the demand, and we have requested the government to provide us with an additional machine on a cost sharing basis. ད་རུང་སེཊ་གཉིས་དེམ་ཅིག་ང་བཅས་ཀོསཊ་ཤེ་རིང་ནང་ཉོ་ནི་ཨིན་ཟེར། The unit currently produces only 250 plates daily, which is insufficient to meet the demand. Besides the local orders, the unit receives orders from the neighboring Indian state of Arunachal Pradesh. The Langchinphu Gewog administration is collaborating with relevant agencies to provide additional machines on a cost-sharing basis. Despite the limited capacity, the unit is optimistic about its growth and its potential in protecting the environment. For Kinley Wangchuk in Samdrup Jongkhar, Sonam Pem for BBS News. A recap of the headlines. Delay in PHPA 2 commissioning to stall country's economic growth for 2024. STEM education to become key curriculum when National Education Policy begins implementation. And health officials at Paro Airport screen over 55,000 inbound passengers for mpox. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country, with light snowfall over high altitude areas and passes in the next 2 days. The weather on Saturday is expected to remain partly to mostly cloudy, with light rain or snowfall over northern and western parts of the country. Gusty wind is likely over northern regions and some places in the west during the next 3 days. Well, that's all from the newsroom. You can catch all our stories on our website and our social media pages. Thank you for joining us. Take care. Hello, friends! Today, we're going on a journey to discover how our country, Bhutan, is governed. Ready to learn? Let's begin! In Bhutan, the central government is organized into three key branches, each with its distinct responsibilities. First, we have the legislative branch, which includes the parliament, responsible for making laws. Then, there's the executive branch, led by the prime minister, which implements laws and manages the daily affairs of the country. Finally, the judiciary branch, which ensures laws are interpreted and enforced fairly. First, let's look at the legislative branch. The legislative branch of our government is like a big discussion room. It consists of the parliament, which includes our Druk Gyalpo and the two houses, the National Council and the National Assembly. We elect our representatives to the National Council and the National Assembly, which is vested with all legislative powers and therefore is the law-making body of the country. They talk about what new rules should be made to keep our country safe and happy. Now, let's discover the executive branch. The executive power rests with Lhengye Zhungtshog, consisting of ministers and headed by the Prime Minister. The Prime Minister and ministers ensure the smooth functioning of the nation and the implementation of the policies, laws, and development activities. They make sure everything in our country runs smoothly, like making new roads, building schools, and protecting our environment. Finally, the judiciary branch is where judges work. They make sure everyone is treated fairly and that the laws are followed. If there's a problem, like a disagreement, the judges help to solve it. Did you know? We also have local governments in every dzongkhag. The local government, being closest to the people and community, makes them as important as the central government. Local governments facilitate the direct participation of the people in the management and development of their own social, economic, and environmental well-being. In Bhutan, local government refers to the decision-making body at the dzongkhag level, consisting of Dzongkhag Tshogdu, Gewog Tshogdes, and Thromde Tshogdes. Let's explore how these bodies work. Number one, Dzongkhag Tshogdus operates in each of the 20 dzongkhags, which is responsible for consultative decision-making at the dzongkhag level. Members include Gups, Mangmis, and Thromde Ngotsap. Chairperson and deputy chairperson are elected by a secret ballot. Number two, the Gewog Tshogdes in 205 gewogs, which is responsible for participative decision-making at the gewog level. Members are Gups, Mangmis, and Tshogpas. The Gup and Mangmi elected directly by voters serve as chairperson and deputy chairperson. Number three, the Thromde Tshogdes in four Thromdes, Thimphu, Gelephu, Phuentsholing, and Samdrup Jongkhar, which is responsible for participative decision-making at the Thromde level. These groups are made up of elected community members who meet to discuss and make decisions about local matters. They consult with citizens and work on improving local infrastructure and services. Local government leaders serve for 5 years from their first sitting. You might be young, but you're an important part of Bhutan's future. You can start by learning about our government and how it works. By understanding how the government works, you can engage in civic duties such as voting or contributing to your community. Youth play a crucial role in strengthening our democracy. Here's how you can make a significant impact. Number one, electoral participation. Voting in elections for local government or national parliament is a direct way to engage. Voting is a key part of being active in democracy. Number two, local government meetings. Young people can attend meetings or dzongdes in their villages and communities where local issues are discussed. They can also volunteer or intern with local government bodies. Number three, consider taking a group tour of Parliament or watching the sessions live. This allows you to observe how national decisions are made. Number four, volunteer with civil society organizations, CSOs. There are many CSOs working in Bhutan that focus on various aspects of governance, community development, and youth empowerment. Young people can volunteer with or join these organizations. Number five, dialogue platforms. Young people can attend public discussions organized by educational institutions, civil society organizations, and NGOs. These platforms encourage critical thinking and an understanding of policy issues. Number six, follow news and discuss issues. Stay informed by reading newspapers, listening to the radio, or following online news. Discuss important topics like education, healthcare, or the environment with friends and family. Together, we can make Bhutan a strong and happy country. Thank you for joining us today. And remember, understanding our government is the first step to making a difference. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursuits for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. but this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Mani Lal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. यही नै युज गरिरहेको छ, यही चलाइरहेको छ। Mr. Gem Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Ardent Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Gem Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་འདི་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods, we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་བ་དང་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place a filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कसरी चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ। रानी पाउँछ सर। रानी पाउँछ। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामा हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Athang Training Academy, in partnership with Wynn College Australia, announces January 2025 intake for Class 12 graduates from any stream. Students can enroll for the Diploma of Information Technology in Cybersecurity for 1.5 years or the Diploma of Business for the duration of 1 year. Both courses will be conducted right here in Bhutan. They are pleased to offer these diploma courses at an amazing 50% of the fees applicable in Australia, and they also provide flexible installment payment plans. The registration is open until 4th of January 2025. For details, please visit www.athang.com or call 17115890. The Bhutan Broadcasting Service is pleased to announce an open auction of bike and scooter through an open auction on 26th of December 2024 from 10:30 a.m. onwards. Interested bidders are requested to deposit an earnest money deposit and register within 10 a.m. on the day of auction. For inspection and further details, please call 17882700 or 02322600. The Bhutan Power Corporation Limited has successfully completed the construction of 220 kilovolt double circuit line and 220 kilovolt GIS at Nobogang Industrial Park in Samtse. The test charging of the 220 kilovolt system is scheduled with effect from 28th to 31st of December 2024. Therefore, the general public in the vicinity are requested to take necessary precautions and avoid any activity near the transmission line during the period. The inconvenience caused is highly regretted. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02322600 during office hours. The Competition and Consumer Affairs Authority reminds all licensed pilgrimage tour operators in Bhutan that they must comply with package pilgrimage regulation when organizing pilgrimage package tour. Key requirements for tour operators. Operators are required to formalize agreements with pilgrims. The agreement must clearly outline key details including trip duration and destination, transportation mode, accommodation arrangements, guide services, meal plan, insurance coverage, and pricing information. Failure to comply with these regulations will result in penalties as outlined in the Package Pilgrimage Regulation 2017. The CAA encourages all outbound pilgrims to be aware of their rights and responsibilities under the regulation. Pilgrims should carefully review the details of their pilgrimage packages, especially pricing and services, to avoid potential dispute or misunderstanding. If you have any questions or need assistance with consumer issues, please log on to www.ccaa.gov.bt or call their toll-free hotline 1214 or email at consumerservice@moice.gov.bt or visit their office during business hours. Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 30th of December 2024 from 10:30 a.m. onwards. Interested bidders are requested to register and deposit the earnest money deposit before 10 a.m. on the day of the auction. For inspection and further details, please call 17882700 or 02322600. The Bhutan Telecom Limited invites e-tender from the small class contractors for construction of tower foundation with chain link fencing at Diana, construction of tower foundation with barbed fencing at Sethipaka and Toribari at Samtse and Sinchula at Gedu, and monopole foundation at Samtse and Chukha. E-tender must be submitted online on 13 January 2025 before 12 noon, and it will be open on the same day at 2 p.m. in South Western Regional Office, Phuentsholing. For details, please log on to www.tender.bt or email to khem.raj@bt.bt or call 17151425 during office hours. The Bhutan Broadcasting Service would like to invite quotations, request for proposal for supplying, installation, testing and commissioning of the BBS online platform. Tender documents must be submitted within 17th of January 2025 before 10:30 a.m. A complete set of bidding documents can be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02322600 during office hours.